ལགས། ད་འབྲུག་རྒྱང་བསྒྲགས་ལས་འཛིན་དང་ཏེ་འབྲུག་གི་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་ཕུལ་སྲོལ་ཡོད་པའི་གི་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་དོན་ལུ་2023གྱི་རྒྱལ་ཡོངས་ཚོགས་སྡེ་གི་དོན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དང་ཕུལ་བཞིན་དུ་ཡོད། ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྫོང་ཁག་འདི་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཏེ་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་གཡང་རྩེ་བེ་གླིང་སློབ་གྲྭ་ལྟེ་བ་ནང་ལས་སྦེ་ཏེ་ང་བཅས་དངོས་མཐོང་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་དངོས་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་ག་ར་དང་ཏེ་དམིགས་བསལ་ཏེ་ད་རིས་ནཱ་ལུ་སློབ་གྲྭ་གི་སྤྱི་དོན་ཁང་ནང་ལུ་བྱོན་གནང་མི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གི་སྦེ་ཏེ་ཁྲིམས་སྲུང་གི་གཙོ་འཛིན་དང་ཏེ་དེ་བཟུམ་སྦེ་ར་འགོ་འདྲེན་འཐབ་ས་འདི་སློབ་གྲྭ་ནང་ཨིནམ་ལས་བརྟེན་ཏེ་གི་སྦེ་ཏེ་སློབ་གྲྭ་གི་དབུ་འཛིན་དང་སློབ་དཔོན་ཏེ་དེ་ལས་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ངོས་ལེན་འགོ་དཔོན་དང་ཏེ་དེ་ནང་ལུ་འབྲེལ་བ་ཡོད་པའི་གི་མི་ངོམ་ཏེ་དེ་གི་ནང་དོན་ཉིད་ལས་ཏེ་ད་རིས་ཁོང་ར་ཏེ་འདེམས་ངོ་ཚུ་ལུ་བློ་གཏད་དང་ཡིད་ཆེས་འདི་ཚུ་འདྲོངམ་སྦེ་ག་དེ་སྦེ་སྲི་ཞུ་ཕུལ་དེས་ག་ཏེ་རྒྱབ་སྐྱོར་གནང་བར་བྱོན་གནང་མི་ཏེ་བཀྲ་ཤིས་གཡང་རྩེ་གི་མི་སེར་ཡོངས་ལུ་ཡང་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་ད་རིས་ཀྱི་མ་པ་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་ཀྱིས་དུས་གཏན་འཇགས་ར་ཞུ་ཞུ་ས་ཨིནམ་ལས་བརྟེན་ཏེ་གི་སྦེ་ལོགས་སུ་སྦེ་ཞུ་དགོཔ་ཅིག་མེད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ང་ར་ཁ་ཐུག་ལས་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། རིམ་པ་བཞིན་དུ་སྦེ་ཕུལ་སྲོལ་ཡོདཔ་ད་ལུ་ཏེ་ད་རིས་ང་བཅས་ནཱ་བཀྲ་ཤིས་གཡང་རྩེ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་གི་ཏེ་གྱངས་ཁ་འདི་མི་ངོམ་ལྔ་ཡོད་ཟེར་ཞུ་ནི། འདེམས་ངོ་མི་ངོམ་ལྔ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ལམ་ལུགས་དང་འཁྲིལ་ཏེ་དང་པ་ར་ང་གིས་ཁོང་ར་གི་ངོ་སྤྲོད་འདི་འབད་དེ་ཕུལ་གེ་ལགས། ད་ངོ་སྤྲོད་འདི་ད་ཅི་ཏེ་ང་བཅས་ནཱ་འགོ་མ་བཙུགས་པའི་གི་ཧེ་མ་ཁ་ཤས་རྒན་ཤོས་འཐུ་སྟེ་གི་སྦེ་ཁོང་ར་གི་ཨང་གྲངས་འདི་ཚུ་རིམ་པ་བཞིན་དུ་འཐུ་སྟེ་གི་སྦེ་ཡོད། ད་ཨ་ནི་ཨང་གྲངས་འདི་དང་འཁྲིལ་ཏེ་གི་སྦེ་ངོ་སྤྲོད་འདི་ཕུལ་གེ་ཟེར་ཞུ་ནི། དང་པ་ར་ཨང་གྲངས་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཀརྨ་རྒྱལ་མཚན་ལགས། ཀརྨ་རྒྱལ་མཚན་གྱི་ཤེས་ཚད་འདི་ཤེས་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ལོ་ལྔའི་རིང་ལུ་ཚོགས་སྡེ་གི་འཐུས་མི་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནུག་ཟེར་ཞུ་ནི་ཨིན་ལགས། ད་ཨང་གྲངས་གཉིས་པ་འདི་བསོད་ནམས་བསྟན་འཛིན། བསོད་ནམས་བསྟན་འཛིན་གྱི་གློག་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་འབྲུག་བཟོ་གྲྭ་མེ་རླུང་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ནུག་ཟེར་ཞུ་ནི། ཨང་གྲངས་གསུམ་པ་འདི་བསོད་ནམས་ཚེ་རིང་ལགས། བསོད་ནམས་ཚེ་རིང་གི་ཚན་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་ཁ་བཀྲ་ཤིས་དགའ་ཚལ་ལུ་དམིགས་བསལ་ཁྲིམས་སྲུང་སྡེ་ཚན་གྱི་འགོ་བདག་སྦེ་ཏེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི། ཨང་གྲངས་བཞི་པ་འདི་ངག་དབང་བཀྲ་ཤིས་ལགས། ངག་དབང་བཀྲ་ཤིས་ཀྱི་ཤེས་ཚད་འདི་ཏེ་སྤྱིར་བཏང་གི་ཆོས་ཚན་སྤྱིར་བཏང་ནང་ལུ་མཐོ་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ལགས། ཏེ་ཨང་གྲངས་ལྔ་པ་མཇུག་ར་སྐྱིད་པ་དབང་ཕྱུག། སྐྱིད་པ་དབང་ཕྱུག་གི་ཤེས་ཚད་འདི་བཟོ་རིག་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་བཀྲ་ཤིས་སྒང་རྫོང་ཁག་ནང་ལུ་བཟོ་རིག་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་ང་བཅས་ཀྱི་ལམ་ལུགས་དང་སྒྲིག་བཀོད་དང་འཁྲིལ་ཏེ་གི་སྦེ་དང་པ་ར་ངོ་སྤྲོད་འདི་ང་ར་གིས་ཕུལ་དགོཔ་སྦེ་ཡོད་མི་འདི་ཏེ་འདི་ཨིན་ཟེར་ཞུ་ནི་ཨིན་ལགས། ད་གོ་རིམ་དང་པའི་ནང་ལུ་ང་བཅས་ར་འདེམས་ངོ་ལྔ་ཆ་རའི་ཁ་ཐུག་ལས་ཏེ་འདི་ནང་ལུ་ག་ར་ལུ་ང་བཅས་སྐར་མ་ལྔ་ལྔ་ལྔ་གི་རིང་ལུ་ཏེ་དང་པ་ར་སྐར་མ་ལྔ་ཕུལ་ཏེ་གི་སྦེ་འདི་ནང་ལུ་ཁས་བླངས་གསལ་བསྒྲགས་ཀྱི་གོ་སྐབས་ཕུལ་དོ། དེ་ལས་སྐར་མ་དྲུག་གི་རིང་ལུ་ཏེ་ཁོང་ར་འདེམས་ངོ་ནང་དུ་ལུ་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་གྲོས་བསྡུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཏེ་ནཱ་ལས་འགོ་བཙུགས་ཀྱི་ཀརྨ་རྒྱལ་མཚན་གྱི་ཁ་ཐུག་ལས་སྐར་མ་ལྔའི་རིང་ལུ་ཁས་བླངས་གསལ་བསྒྲགས་འདི་ཕུལ་ཏེ་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ་ལགས། ཆོས་རྒྱལ་ཚངས་པ་སྤྱན་རས་གཟིགས་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱེད་པའི་མཆོག་ཟེར་གསུངས་དོ་བཟུམ་སྦེ་ད་རེས་ནཱ་ལུ་བྱོན་གནང་མི་བཙག་འཐུ་གཙོ་འཛིན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཁྲིམས་སྲུང་འགག་སྡེའི་སྡེ་འཛིན་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་རྫོང་ཁག་བཙག་འཐུ་ཡིག་ཚང་ལས་འབྲེལ་ཡོད་བཅའ་མི་འགན་འཛིན་པ་དང་ལས་སྡེ་ཁག་གི་འགོ་དཔོན་ནཱ་ལུ་ལས་སྡེ་ཁག་གི་འགོ་དཔོན་དང་ནཱ་ལུ་འཛོམས་གནང་མི་མི་སེར་ཕོ་མོ་ཡོངས་དང་ལྷག་པར་དུ་བརྙན་མཐོང་གི་ལས་རིམ་གཟིགས་བཞུགས་མི་འབྲུག་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། འདས་པའི་གི་ལོ་ལྔ་གི་རིང་ལུ་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཚུ་གིས་བློ་གཏད་ཧིང་གཏད་ཀྱི་སྒོ་ལས་ཚོགས་རྒྱན་གྱི་རྒྱབ་སྐྱོར་གནང་པ་ལས་བརྟེན་ཏེ་གིས་སྦེ་ང་ར་བཙག་འཐུ་གྲུབ་སྟེ་གིས་འཐུས་ཤོར་མེད་རུང་ཡང་ཚ་ཁ་མ་ཚུད་རུང་ཡང་འཐུས་མ་ཤོརཝ་ཅིག་སྦེ་འབྲུག་གི་སྤྱི་ཚོགས་གསུམ་པ་གི་རྒྱལ་ཡོངས་ཚོགས་སྡེ་གི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ད་རེས་བཀའ་དྲིན་དགའ་ཚོར་བསམ་དོ་ཟེར་ཞུ་ནི་ཨིན་ལགས། རྒྱལ་སྲས་ཆེན་པོ་ཞི་བ་ལྷ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། སྔོན་ཆད་མ་བྱུང་བ་ནི་འདི་བཟོད་མེད། འདི་བརྗོད་མཁས་པའམ་འདི་ལ་ཡོན་ཏན་མེད། དེ་ཕྱིར་གཞན་དོན་བསམ་པ་བདག་ལ་མེད། རང་གི་ཡིད་ལ་སྒོམ་ཞིང་ངེས་པར་བརྩམ་ཟེར་གསུངས་དོ་བཟུམ་སྦེ་ནཱ་ལས་མར་ང་གིས་ཞུ་ནི་ཨིན་མི་ཁས་བླངས་གསལ་བསྒྲགས་འདི་ཚུ་ཧེ་མ་ལས་གོ་ར་མ་མྱོང་བའི་གི་ཧ་ལས་སི་སི་གི་གཏམ་དང་གཏམ་འདི་ཚུ་ཞུ་ནི་མེད་ཟེར་ཞུ་ནི་ལགས། འདི་དང་འདྲཝ་སྦེ་རང་ལུ་ཕན་གེ་མནོ་སྟེ་གིས་སྦེ་མི་སེར་ལུ་མགུ་སྐོར་རྐྱབ་སྟེ་གིས་སྦེ་མགུ་སྐོར་གྱི་ཐོག་ཁ་ལས་སྦེ་ ཞུ་ནི་འདི་ཚུ་ཡང་མེད་ཟེར་ཞུ་ནི་ལགས། ང་ར་གིས་ནཱ་ལས་མར་ཁས་བླངས་གསལ་བསྒྲགས་ཕུལ་ནི་ཡོད་མི་འདི་ཚུ་ཏེ་ད་ང་བཅས་ར་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་11པ་གི་དོན་ཚན་དང་དེ་ལས་ང་བཅས་ར་འབྲུག་གི་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅན་མའི་དོན་ཚན་7པ་དང་10པ་གི་ནང་ཁོངས་ནང་ཚུད་དེ་ཡོད་པའི་གི་དོན་ཚན་ཚུ་ལས་མ་འགལ་བ་སྦེ་ཏེ་ང་ར་གིས་ཁས་བླངས་གསལ་བསྒྲགས་འདི་ཚུ་ནཱ་ལས་མར་ཕུལ་ནི་ཡོད་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་འདི་ཚུ་གི་ནང་ལས་དབྱེ་ཁག་གསུམ་བཅད་དེ་ཡོད་པའི་ནང་ལས་ཀ་ཁ་ག་སྦེ་ཡོད་ཟེར་ཞུ་ནི་ཨིན་ལགས། ཀ་པ་གི་ནང་ལུ་རྒྱལ་ཡོངས་ཚོགས་སྡེ་གི་འགན་ཁུར་ངོ་མ་ཅིག་སྲིད་བྱུས་བསྐྱར་ཞིབ་ཨིན་པ་ལས་བརྟེན་ཏེ་གིས་སྦེ་ང་གིས་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་སྲིད་བྱུས་བསྐྱར་ཞིབ་ཀྱི་འོག་ལུ་དང་པ་ར་བཅའ་ཁྲིམས་ལེགས་བཅོས་ཀྱི་ལམ་ལུགས་གཞི་བཙུགས་འབད་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་བཅའ་ཡིག་བཟོ་ནི་གི་བྱ་སྒོའི་ལམ་ལུགས་ཚུ་གསར་རྩོམ་འབད་ནི། ཁ་པ་གི་ནང་ལུ་ཁྲིམས་བཟོ་འདི་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་བཟོ་གི་ནང་ལུ་ཁས་བླངས་གསལ་བསྒྲགས་དང་པ་འདི་རྩོད་གཞི་བཙུགས་ནི་གི་དུས་ཡུན་ཚད་འཛིན་གྱི་ཁྲིམས་གསརཔ་བརྩམ་ནི། ཨ་ནི་འདི་ཏེ་ད་ལྟོ་འབདཝ་ད་ལུ་ཏེ་ང་བཅས་ར་གིས་ཏེ་རྩོད་གཞི་འདི་ནམ་ར་བཙུགས་རུང་བཙུགས་དགོ་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་རྩོད་གཞི་འདི་མ་བཙུགས་པར་དུས་ཡུན་ལེ་ཤ་འགྱོ་བ་ཅིན་འདི་གིས་སྒྲུབ་བྱེད་དང་དཔང་པོ་འདི་ཚུ་ལས་ཐོ་ཕོག་པ་ལས་བརྟེན་ཏེ་གིས་སྦེ་ལོག་ཤུལ་ལས་ལོག་ཁལ་གྱི་ཤུལ་ལས་སྦེ་ཏེ་རྩོད་གཞི་གི་སྒྲུབ་བྱེད་འཐོན་སྦེ་འབདཝ་ད་ལུ་ཏེ་ཁྲིམས་ཆད་ལུ་ཏེ་ལོག་པ་སྦེ་འཐོནམ་ལས་བརྟེན་ཏེ་གིས་སྦེ་རྩོད་གཞི་བཙུགས་ནི་གི་དུས་ཡུན་གྱི་ཚད་འཛིན་གྱི་ཁྲིམས་ཅིག་གསར་རྩོམ་འབད་དགོཔ་འདུག་ཟེར་ཞུ་ནི་ལགས། དེ་ལས་གཉིས་པ་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་གསར་རྩོམ་འབད་དེ་ཡོད་མི་འདི་ཆ་འཇོག་འབད་ནི་ལགས། གསུམ་པ་ས་གཏེར་དང་གཏེར་རྫས་ཀྱི་ཁྲིམས་འཕྲི་སྣོན། ས་གཏེར་དང་གཏེར་རྫས་ཀྱི་ཁྲིམས་འདི་ཏེ་ད་ང་བཅས་ག་ར་གིས་མཁྱེན་གསལ་ཆེཝ་ཅིག་ཨིན། རྒྱལ་ཡོངས་ཚོགས་འདུ་ལས་བརྒྱུད་དེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་ནང་ལྷོད་དེ་རྒྱལ་ཡོངས་ཚོགས་སྡེ་ལས་སྦེ་ཏེ་ལོག་སྟེ་རྒྱལ་ཡོངས་ཚོགས་འདུ་ལས་ཚོགས་འདུ་ནང་ལུ་ཏེ་ད་སྤྱི་ཚོགས་ལྷན་བཞུགས་ཕུལ་བའི་སྐབས་ལུ་ད་འདི་ཏེ་ད་ཕར་འགྱངས་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་བསྟར་སྤྱོད་འབད་དེ་ཡོད་མི་འདི་ཏེ་1999ལུ་ཡོད་པའི་གི་ཏེ་ས་གཏེར་གྱི་བཅའ་ཁྲིམས་འདི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གིས་སྟབས་མ་བདེཝ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་བཅའ་ཁྲིམས་འདི་འཕྲི་སྣོན་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཞི་པ་གི་ཐད་ཁར་ལྷོདཔ་ད་ལུ་གནས་དབྱུང་གི་བྱ་སྒོའི་བཅའ་ཡིག་གི་ཁྲིམས་གསར་རྩོམ་འབད་ནི། ད་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་32པ་གི་དོན་ཚན་དང་འཁྲིལ་སྦེ་འབདཝ་ད་ལུ་གནས་དབྱུང་གི་བཅའ་ཁྲིམས་ཅིག་ག་དེ་འབད་རུང་ངེས་པར་དུ་དགོཔ་སྦེ་ཡོད་ལགས། དེ་འབད་རུང་ད་གནམ་ལོ་2019ལུ་རྒྱལ་ཡོངས་ཚོགས་སྡེ་གིས་གསར་རྩོམ་འབད་དེ་གིས་རྒྱལ་ཡོངས་ཚོགས་སྡེ་ལུ་ཕུལ་ཏེ་འབད་རུང་ད་ཁྲིམས་འདི་ཆ་འཇོག་གྲུབ་མ་ཚུགས་པར་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁྲིམས་གསར་རྩོམ་འབད་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་གཅིག་ལྔ་པ་གི་ཐད་ཁར་ལྷོདཔ་ད་ལུ་ནགས་ཚལ་གྱི་བཅའ་ཁྲིམས་འཕྲི་སྣོན་འབད་ནི། ད་ལྟོ་ང་བཅས་ལག་ཐོག་ལུ་ཡོད་པའི་གི་ནགས་ཚལ་གྱི་བཅའ་ཁྲིམས་འདི་1995གི་བཅའ་ཁྲིམས་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ལག་ཐོག་ལུ་ཏེ་ད་འབྲུག་གི་ནགས་ཚལ་རང་བཞིན་མཐུན་རྐྱེན་གྱི་བཅའ་ཁྲིམས་སྦེ་ཏེ་འཕྲི་སྣོན་འབད་དེ་ཡོད་མི་འདི་ཏེ་འདི་ལུ་ཆ་འཇོག་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ག་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཁས་བླངས་གཞན་གྱི་གྲས་ཁ་ལས་རྒྱལ་ཡོངས་ཚོགས་འདུ་ལས་ཆ་འཇོག་འབད་དེ་གནང་བའི་གི་ཁྲིམས་ཀྱི་རིགས་འདི་ཚུ་བཅའ་ཁྲིམས་འདིའི་དགོངས་དོན་དང་འཁྲིལ་ཏེ་ཏེ་བརྟག་ཞིབ་དང་ཆ་འཇོག་འཕྲི་སྣོན་ཡང་ན་ཆ་མེད་བཏང་ནི། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་མི་མང་ལུ་གལ་ཆེ་བའི་འཕྲལ་མཁོ་ཅན་གྱི་གནད་དོན་ཚུ་གང་རུང་སྐོར་བློན་པོ་འདི་ཚུ་ལུ་དྲན་སྐུལ་ཕུལ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་དང་ལེན་སྲིད་བྱུས་ཡང་ན་རང་སོའི་ཀུན་སྤྱོད་གང་རུང་གི་ཐོག་ལས་སྦེ་གཞུང་ལུ་དྲན་སྐུལ་ཕུལ་ནི། ཏེ་ད་བཞི་པ་གི་ཐད་ཁར་ལྷོདཔ་ད་ལུ་ཁྲིམས་གྲོས་ཆོད་ཡང་ན་སྲིད་བྱུས་གང་རུང་དགོས་མཁོ་ཡོདཔ་དང་མེད་ཀྱི་བསྐྱར་ཞིབ་ཀྱི་དོན་ལུ་གཞུང་ལུ་དྲི་བ་ཕུལ་ནི་བཅས་བསྡོམས་ཏེ་ད་ང་ར་གིས་ད་རེས་ནཱ་ལུ་ཁས་བླངས་11ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཁས་བླངས་འདི་ཀརྨ་རྒྱལ་མཚན་ཁ་ཐུག་ལས་ཁས་བླངས་འདི་ཕུལ་ཚར་ཏེ་གིས་སྦེ་ཡོད། ད་པ་འདི་ཏེ་འདེམས་ངོ་ནང་ན་ལུ་དྲི་ལན་གྱི་ལས་རིམ་འདི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དྲི་བ་ག་གིས་དྲི་ནི་ཨིན་ན་ཕྱག་ཡར་སེང་སྟེ་བཀའ་དྲིན་བསྐྱང་གནང་ལགས། ལགས། ཏེ་ཨང་གྲངས་གསུམ་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ལགས། མདོ་ས་ཀརྨ་གིས་ད་ལྟོ་གསུངས་ཏེ་རྩོད་གཞི་བཙུགས་ནི་གི་དུས་ཚོད་ཀྱི་ཚད་ཅིག་དགོ་པས། ཏེ་འདི་ད་ལྟོ་ང་གིས་དཔྱད་རིག་ལེགས་ཤོམ་སྦེ་ཡོད་དེ་འབད་བ་ཅིན་པུ་ལིསི་གི་བཅའ་ཁྲིམས་ནང་ལུ་ཀོལཌ་ཀེསི་ཟེར་ཅིག་ཡོད་པས་ལགས། ཀོལཌ་ཀེསི་འདི་ད་ལོ་10་15་ལོ་ག་དེ་ཅིག་ཡར་སོང་རུང་འདི་གི་ཤུལ་ལས་ཨ་ནི་ཀེསི་འདི་གི་སྒྲུབ་བྱེད་འདི་ཐོན་སོང་པ་ཅིན་ལོག་སྟེ་ཀེསི་འདི་ཨོ་པཱན་འབད་ནི་སྦེ་འདི་གི་དོན་ཚན་ཅིག་ཡོད་པས་ལགས། ཏེ་ཨ་ནི་འདི་ཅིག་ག་ཟེར་ཞུ་ནི་སྦེ་ཨིན་ལགས། ལགས། ལན་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། འདི་དོན་ཚན་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ལྟོ་རྩོད་གཞི་བཙུགས་ནི་གི་དུས་ཡུན་ཚད་འཛིན་གྱི་བཅའ་ཁྲིམས་གསརཔ་བརྩམས་མི་འདི་ཏེ་ད་ཨིང་སྐད་ནང་འབད་བ་ཅིན་ལི་མི་ཊེ་ཤཱན་ལོ་ཟེར་སླབ་མས་ལགས། ཨ་ནི་ད་ལན་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ཏེ་ད་ལྟོ་ནཱ་ཏེ་ད་ང་བཅས་ར་འདེམས་ངོ་ ཏེ་ད་གི་དྲི་བ་བཀོད་མི་ནང་འབད་བ་ཅིན་ད་ཧེ་མ་ལས་ཡོད་པའི་གི་རྩིས་གཞི་མས་པ་ལགས། ཡོད་མི་གི་རྩིས་གཞི་འདི་ད་སྒྲུབ་བྱེད་ཐོནམ་ད་ལུ་ལོག་སྟེ་རྩིས་གཞི་བཙུགས་ནི་གི་ཨིན་མས། ཏེ་ད་ལྟོ་ང་གིས་ནཱ་ལས་མར་ཞུ་སྟེ་ཡོད་མི་འདི་ད་རྩིས་གཞི་ཧེ་མ་ལས་ཡོད་པའི་གི་གཞི་རྩའི་འདི་ཚུ་ཞི་བ་གི་རྩིས་གཞི་འདི་ཚུ་འབད་བ་ཅིན་ད་ལི་མི་ཊེ་ཤཱན་ལ་ཐེ་ཚོམ་འདི་གིས་སྦེ་བཀག་ཚུགས་ནི་མས་ཟེར་ཞུ་ནི་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ད་དཔྱེ་འབད་བ་ཅིན་མི་གཉིས་ད་རིས་སྟབས་མ་བདེཝ་ཐོན་སོང་ནུག། ས་ཡི་སྐོར་ལས་འཛོལ་འབད་རུང་ད་ག་ཅི་གི་ཐད་ཁར་ལུ་འབད་རུང་ད་རིས་སྟབས་མ་བདེཝ་ཐོན་སྦེ་ལོ་25་དེ་ཅིག་གི་རྒྱབ་ཁ་ལས་རྩིས་གཞི་འདི་བཙུགས་འདྲཝ་ཅིག་འབད་བ་ཅིན་འདི་གི་ནང་འཁོད་ལུ་རྩིས་གཞི་བཙུགས་སྦེ་འབདཝ་ད་ལུ་སྒྲུབ་བྱེད་འདི་ཚུ་འགྱངས་ཐོར་ཤོར་ནི་གི་ཉེན་ཁ་འདུག། དཔང་པོ་འདི་ཚུ་ལུ་ཐོ་ཕོག་ནི་གི་ཉེན་ཁ་འདུག། དཔང་པོ་འདི་ཚུ་ཚད་དེ་འགྱོ་ནི་གི་ཉེན་ཁ་འདུག་པ་ལགས། འདི་ག་ལས་སྒྲུབ་བྱེད་མི་འོང་ནི་མས། ཨ་ནི་འབད་ནི་འདི་གིས་ཏེ་ལོག་ཤུལ་ལས་ང་བཅས་ར་ཁྲིམས་ཁང་ནང་ལས་ཁྲིམས་གཅོད་བཏོན་སྦེ་འབདཝ་ད་ལུ་ཏེ་ད་ཁྲིམས་གཅོད་འདི་ད་ཅིག་ཕྱི་འགྱུར་སྦེ་འོང་ནི་གི་ཉེན་ཁ་ཡོདཔ་ཟེར་འདི་གིས་སྦེ་ཏེ་གོང་ལས་དྲི་བ་ཕུལ་མི་དང་ཏེ་ནཱ་ལས་དོགས་སེལ་འབད་མི་འདི་གིས་ད་ལན་ཕུལ་དོ་ཕུལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་བཀོད་ནིའི་གོ་སྐབས། ལགས། ངག་དབང་བཀྲ་ཤིས་ལུ་ལགས། ད་ལྟོ་ནཱ་འདེམས་ངོ་མཉམ་རོགས་ཀྱིས་རྩིས་གཞི་གི་ཁྲིམས་ལུགས་ཏེ་དུས་ཚོད་དོན་ལས་གསརཔ་ཅིག་ཏེ་བཞེངས་དགོ་པའི་གི་ལོ་རྒྱུས་སྦེ་གསུངས་དོ་བཟུམ་སྦེ་ཏེ་ང་ར་གིས་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཨིན་པ་ཅིན་ཏེ་ད་ནཱ་གི་འདས་པའི་གི་ལོ་ལྔ་གི་གནས་ཡུན་ནང་ལུ་ད་ཨ་ནི་འདི་ག་དེ་སྦེ་གསར་རྩོམ་མཛད་མ་ཚུགསཔ་ཨིན་ན་ཏེ་ཨ་ནི་གི་ཅིག་གསུང་གནང་། ལགས་སོ་ལགས། དེ་ཡང་ད་དྲི་བ་ལན་ཕུལ་དགོ་མནོ་སི་སི་གི་དྲི་བ་ཅིག་མས་ལགས། ལོ་ལྔ་གི་རིང་ལུ་ད་ནཱ་ལས་མར་བཙག་འཐུ་གྲུབ་འགྱོ་ཞིནམ་ལས་ཏེ་ད་ང་བཅས་ཀྱི་ལཱ་འབད་ཐངས་འདི་ག་དེ་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་ལས་སྣ་འདི་ཚུ་ཏེ་ད་ལོ་ལྔ་གི་རིང་ལུ་འབད་ནི་གི་ལས་སྣ་འདི་ཚུ་ཏེ་ད་ག་ར་སྤྱི་བསྡོམས་རྐྱབ་སྟེ་གིས་ག་དེ་འབད་ནི་ན་ག་དེ་མི་འབད་ན་ཟེར་བའི་ཚུད་པའི་སྐབས་ལུ་ཏེ་ད་ད་ལས་ནཱ་ལས་ང་བཅས་ལྔ་གི་ནང་ལས་གཅིག་བཙག་འཐུ་གྲུབ་སྦེ་འགྱོ་འོང་ལགས། ཏེ་ཕར་ལུ་ཚོགས་སྡེ་ནང་ལྷོད་ཞིནམ་ད་ལུ་ཧེ་མ་ར་དགོས་མཁོ་མེད་པའི་གི་དེ་ལས་དགོས་མཁོ་ཨ་ཙི་ཙི་ཡོད་པའི་གི་དེ་ལས་གནམ་མེད་ས་མེད་དགོས་མཁོ་ཡོད་པའི་གི་སྦེ་བསྟུན་གྲོས་འབད་འབདཝ་ད་ལུ་དེ་ཡང་དགོས་མཁོ་ཡོད་པའི་གི་གྲས་ཁར་ཚུད་དེ་གིས་ཡོད། ཨིན་དེ་འབད་ས་ཅིག་རུང་ཏེ་འདས་པའི་གི་ལོ་གི་ནང་ལུ་ཏེ་ང་བཅས་ར་གི་ཁྲིམས་ཏེ་གཞན་མི་ལེ་ཤ་བརྩམ་དགོཔ་ཐོན་པ་ལས་བརྟེན་ཏེ་གིས་སྦེ་ཏེ་ད་དཔྱེ་འབད་བ་ཅིན་ད་བློན་པོ་དང་འདི་དང་འདྲ་མཉམ་གྱི་ཐོབ་ཐང་གི་བཅའ་ཁྲིམས་འབྲུག་གི་གནས་དབྱུང་གི་བཅའ་ཁྲིམས་དེ་ལས་ཏེ་ད་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་འདི་ཚུ་ཁྲིམས་གསརཔ་ལེ་ཤ་བརྩམ་དགོ་པ་ལས་བརྟེན་ཏེ་གིས་སྦེ་ཏེ་ཁྲིམས་གསརཔ་ཅིག་ཏེ་ད་བསྟར་སྤྱོད་འབད་ནི་གི་རིང་ཁར་ཏེ་ད་སྤྱི་ཚོགས་ལྷན་བཞུགས་ནང་ལྷོད་པའི་རིང་ཁར་ལུ་ར་ཏེ་འཕྲལ་འཕྲལ་སྐབས་ཏེ་ལོ་ཕྱེད་དང་གཉིས་རེ་འགོར་ནི་འདི་གིས་ཏེ་འདི་ནང་ལུ་དུས་ཚོད་ཀྱིས་བཀག་མ་ཚུགས་པར་སྦེ་དེ་སྦེ་ལུས་ཡི་ཟེར་ཞུ་ནི་ལགས། ལགས། ད་རུང་དྲི་བ་དྲི་མི་ཡོདཔ་འདྲཝ་ཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་ནཱ་མཉམ་རུབ་འདེམས་ངོ་གིས་སྦེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་ར་གིས་མ་པ་དྲི་བ་ཟེར་རུང་དོགས་སེལ་ཅིག་ཨིན་ཞུ་ནི་ལགས། ད་མ་གཞི་གི་ནཱ་ལས་མར་རིམ་པ་བཞིན་དུ་སྦེ་གསུངས་ཏེ་ཨ་ནི་གི་ཡོད་པའི་ནང་ལས་ད་ལོ་ལྔ་གི་རིང་ལུ་ཡར་བཞུགས་པའི་གི་ནམ་དུས་ནང་ལུ་ད་དྲན་གསོ་གཞུང་ལུ་དྲན་གསོ་ཕུལ་བའི་གི་གནས་སྟངས་ཅིག་སྦེ་ད་ཅི་གསུངས་ཏེ། ད་ཨ་ནི་གི་ནང་ལུ་ལོ་ལྔ་གི་ཉམས་མྱོང་གི་ནང་ལུ་དེ་གི་ད་ལྟོ་རིམ་པ་བཞིན་དུ་ཐོན་མི་གི་ནང་ལུ་ད་ག་དེ་གཞུང་ལུ་ཏེ་དྲན་གསོ་ཕུལ་ཏེ་གིས་སྦེ་ཏེ་གྲུབ་འབྲས་ཅིག་ཐོན་ཚུགས་ཅི་ག་ཟེར་ཏེ་ང་བཅས་ལུ་ཕན་ཐབས་བྱུང་ནི་མས་ཞུ་ནི་ལགས། ལགས། མཇུག་བསྡུ་སྟེ་གསུང་བཀའ་དྲིན་ཆེ། གཞུང་ལུ་དྲན་སྐུལ་ཕུལ་མི་འདི་ད་ང་བཅས་ར་མི་མང་གི་ག་ར་གིས་ད་རྒྱལ་ཡོངས་ཚོགས་སྡེ་སྤྱི་ཚོགས་ལྷན་བཞུགས་ཚོགསཔ་ད་འདི་ཏེ་ད་སྒྲིག་བཀོད་ཀྱི་ལས་རིམ་འདི་མིན་འདུག། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ཚོགསཔ་ད་ལུ་ཏེ་ཚོགས་སྡེ་ནང་ལུ་ཏེ་བློན་པོ་འདི་ཚུ་ཏེ་ཡར་ལས་མར་བཞུགས་ཏེ་གིས་ཏེ་དུས་ཨ་རྟག་ར་ཏེ་ད་དྲི་བ་བཀོད་ནི་ཡོད་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ང་བཅས་ར་ས་མཚམས་གུ་ལས་འབད་བ་ཅིན་ད་ལྷོ་ཕྱོགས་རྫོང་ལྷོ་ཕྱོགས་ཀྱི་ས་གནས་ཁར་འབད་བ་ཅིན་ད་ང་བཅས་རི་དྭགས་སྲུང་སྐྱོབ་ཀྱི་ཐོག་ལུ་གནོདཔ་བཀལ་བའི་གི་འདི་ཚུ་ཏེ་ང་བཅས་ར་གིས་འདི་དང་བསྟུན་ཏེ་གིས་སྦེ་ཏེ་གློག་ཐག་གི་འོག་ལས་ཕར་ཁྱིམ་རྐྱབ་མ་ཚུགས་པའི་གི་འདི་ཚུ་ཏེ་ང་བཅས་ར་གིས་དྲན་སྐུལ་ཏེ་ད་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། དཔྱེ་འདི་བཟུམ་ཅིག་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་དྲི་ནི་གི་འདི་སྐར་མ་གཅིག་མ་པ་ད་དྲི་བ་དྲིཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལན་འདི་མི་ཐོབ་ནི་མས་ལགས། ད་ཨ་ནི་འབད་ནི་འདི་གིས་ང་ར་གོ་སྐབས་ཅིག་ལེན་འབད་ཞིནམ་ད་ལུ་ད་ནཱ་གནད་དོན་དོན་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ས་གཏེར་གྱི་བཅའ་ཁྲིམས་འདི་1999ཨིན་ཟེར་མས་ལགས། ཏེ་ནཱ་གིས་99ལུ་ཨིན་ཟེར་གསུངས་ཏེ་ཨ་ནི་གཉིས་ཀྱི་དོགས་སེལ་ཅིག་ལགས། ནཱ་གིས་གཞི་ག་ཅི་ལུ་བཞག་གསུངས་ཡི་ག་ལགས། ད་ང་བཅས་ནཱ་འབད་བ་ཅིན་1995ལུ་ཨིན་ཟེར་མས་པ་ལགས། ཡང་ཅིན་འཛོལ་འཛོལ་འོང་ལགས། ལགས། ད་ཨ་ནི་ནགས་ཚལ་གྱི་བཅའ་ཁྲིམས་དང་དེ་ཧ་ལམ་ཅིག་གཅིག་ཁར་གཅིག་ཁར་སྦེ་ར་ཡོད་པ་ལགས་ཁོང་གཉིས། ཨ་ནི་འབད་ནི་འདི་ཡང་ཅིན་ནགས་ཚལ་གྱི་དང་ཁོང་གཉིས་ཨ་ཙི་ཙི་ཕར་དང་ཚུར་འགྱོ་འགྱོ་འོང་ལགས། ལགས། ཨ་ནེམ་ཅིག། ལགས། ད་དུས་ཚོད་འདི་ འདུག། ཨིན་རུང་ཏེ་ད་དྲི་བ་དྲིཝ་འདྲཝ་ཅིག་འབད་བ་ཅིན་འདི་གི་ལན་འདི་ཏེ་ཐོབ་ཚུགསཔ་ཨ་ཙི་ཅིག་ལཱ་ཁག་རྐྱབ་ནི་མས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་གོ་རིམ་འདི་རིམ་པ་བཞིན་དུ་སྦེ་ར་ཕུལ་གེ། ཨང་གྲངས་གཉིས་པ་བསོད་ནམས་བསྟན་འཛིན་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་5འི་གོ་སྐབས་ལགས། ལགས་སོ་ལགས། ད་རེས་ནཱ་བཀྲ་ཤིས་གཡང་རྩེ་རྫོང་ཁག་ལས་བེ་གླིང་སློབ་གྲྭ་ལྟེ་བ་གི་ནང་ལས་ནཱ་ལུ་བྱོན་གནང་མི་ང་བཅས་ར་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱི་དབུ་འཛིན་སྦེ་བྱོན། ད་ང་བཅས་ར་གི་ནཱ་གཡང་རྩེ་གི་རྒེད་འོག་བརྒྱད་ཀྱི་མི་སེར་ཡོངས་ནཱ་བྱོན་སྦེ་ཏེ་ལྷག་པར་དུ་རྫོང་ཁག་20གི་མི་སེར་ཡོངས་དེ་ལས་ལྷགཔ་ང་བཅས་ར་གི་ཕྱི་ཁ་གི་མི་སེར་ཡོངས་གདོང་དེབ་ཀྱི་ཐོག་ལས་སྦེ་གཟིགས་བཞུགས་མི་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་མ་ཞུ་བའི་གི་སྔོན་མ་ད་ང་བཀྲ་ཤིས་གཡང་རྩེ་གི་སྐོར་ལས་ཅིག་ཏེ་སྔོན་མ་ང་བཅས་ཆུང་སུ་ཅིག་འབད་ཤར་སྟོད་རིགས་གསུམ་དགོན་པ་ཟེར། ཤར་སྨད་ཡོངས་ལ་དགོན་པ་ཟེར། བར་བཀྲ་ཤིས་རྟགས་བརྒྱད་ཟེར། ཏེ་འདི་ནང་ལས་འཁྲུངས་པའི་གི་བཀྲ་ཤིས་གཡང་རྩེ་ཟེར། བཀྲ་ཤིས་བཀྲ་ཆགས་པའི་གི་གཡང་ཆགས་པའི་གི་མི་སེར་བསོད་བདེ་བསོད་ནམས་ཡོད་མི་གི་ཡོངས་ཀྱི་སྐུ་མདུན་ལུ་བསོད་ནམས་བསྟན་འཛིན་ང་བཅར་དོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ང་ར་གི་མིང་བསོད་ནམས་བསྟན་འཛིན་ལགས། ཨི་ཤ་ལི་པམ་རྒེད་འོག་ཁམས་དྭངས་རྫོང་ཁག་འདི་ད་ཐད་རི་བ་རི་བཀྲ་ཤིས་གཡང་རྩེ་ལས་ར་ཨིན་ཟེར་ཞུ་དོ་ལགས། རྒྱང་བསྒྲགས་ཀྱི་ཁ་ཐུག་ལས་གསུངས་ཚར་ཡི། ཨིན་དེ་གིས་ར་འབད་རུང་ཁག་ཆེ་བའི་གཏམ་ཡང་བསྐྱར་ཟེར་ཞུ་དོ་བཟུམ་སྦེ་གི་ང་ར་གིས་ལོགས་སུ་སྦེ་ཞུ་བ་ཅིན་ཏེ་མཐོ་རིམ་ཤེས་ཚད་བློ་རིག་ཀམ་པིའུ་ཊར་ནང་ལུ་མཇུག་བསྡུ་ཡི་ཟེར་ཞུ་ནི། ང་ར་གི་ཏེ་ལཱ་གི་ཐད་ཁར་ཉམས་མྱོང་གི་ཐད་ཁར་འབདན་མཇུག་ར་འབྲུག་བཟོ་གྲྭ་མེ་ལོང་གི་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། མ་གཞི་གི་ང་རང་གི་ཁས་བླངས་གསལ་བསྒྲགས་ཟེར་ད་ལོགས་སུ་སྦེ་རྒྱལ་ཡོངས་ཚོགས་སྡེ་འདི་དབུལ་ཕོངས་མཐོ་བའི་གི་གཙུག་སྡེ་ཨ་ནི་གི་འགན་ཁུར་འགན་འཁྲི་འདི་ཚུ་གཙོ་བོ་ར་གཞུང་ལུ་དྲན་གསོ་ཕུལ་ནི་གི་ཁྲིམས་གསརཔ་བཞེངས་ནི་གི་དེ་ལས་བསྐྱར་ཞིབ་འབད་ནི་གི་ལྟ་རྟོག་འབད་ནི་གི་འདི་ཚུ་ཨིན་པས་ཟེར་ཞུ་ནི་ལགས། ད་རྒྱས་ཤིང་རྒྱསཔ་ཕྲ་ཞིང་ཕྲཝ་སྦེ་ར་ཞུ་དགོ་པའི་གི་གནས་སྟངས་འདི་ཏེ་འདི་ནང་ལུ་ད་ལྟོ་ཏེ་ང་བཅས་ར་གི་རྩོད་བསྡུར་འབད་བའི་གི་ནམ་འདི་ནང་ལུ་འདི་ང་གིས་འདི་གནམ་མེད་ས་མེད་ཅིག་མི་མཇལ། ཕྱག་ལཱ་མཛད་དགོ་པའི་གི་ངོ་མ་འདི་ནང་ལུ་མཇལཝ་མས་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་འགོ་དང་པ་ང་ར་གི་ཁས་བླངས་གསལ་བསྒྲགས་རྩ་ཁྲིམས་ཆེན་ང་བཅས་ར་གི་ཁྲིམས་ཀྱི་མ་ངོ་མ་ཅིག་རྩ་ཁྲིམས་ཆེན་མོ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་དང་བསྟུན་པའི་གི་སྦེ་མི་སེར་ཡོངས་ལུ་གཙོ་བོ་ར་ཁྲིམས་ག་བཟུམ་བཞེངས་ཏེ་གིས་ར་འབད་རུང་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི་ལགས། ཏེ་མི་སེར་ལུ་གཙོ་ངོ་མ་ཅིག་མི་སེར་ལུ་ཕན་ཐོགས་མ་ཚུགས་པ་ཅིན་གཞུང་རྩ་བ་གསུམ་ལུ་ང་བཅས་ར་གི་སྤྱི་ཚོགས་ཀྱི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ག་དེ་སྦེ་འགྲུབ་ཚུགས་ནི་ཨིན་ན་ཟེར་ད་ཨ་ནི་ཡང་ཐེ་ཚོམ་བཟུང་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་འདི་ད་ལོགས་སུ་སྦེ་ད་སྤྱིར་བཏང་སྦེ་ཞུ་ནི་ཟེར་ཞུ་གི་ཁས་བླངས་གསལ་བསྒྲགས་འདི་ལགས། གཉིས་པ་འདི་ང་བཅས་ད་གཡུས་ཁ་ལས་ཕར་སྡོད་དེ་མི་སེར་དང་གཅིག་ཁར་འབྲེལ་གཏོགས་འབད་བའི་གི་སྐབས་ལུ་ཏེ་མི་སེར་ཡོངས་ཀྱིས་ཁྲེ་ཁྲེ་ཏེ་ཁྲིམས་ཀྱི་ནང་ལུ་ང་བཅས་ར་མི་དགྲ་བཞིན་སྦེ་ཨེ་རིག་སྦེ་འགྱོ་བའི་གི་ཚོར་སྣང་ཡང་འདུག་ཟེར་བའི་གི་དེ་བཟུམ་ཡང་ཁྲེ་ཁྲེ་ང་བཅས་བསྟུན་གྲོས་འབད་བའི་སྐབས་ལུ་ཐོན་ནི་འདུག་ལགས། ཏེ་ཨ་ནི་སྐབས་ལུ་ཡང་ང་གིས་ཧིང་སངས་ས་སྦེ་ར་ང་ར་གིས་ཤེས་མི་ཅིག་ཏེ་མི་སེར་ཡོངས་ལུ་ཞུ་དོ་ལགས། ཏེ་གཙོ་བོ་ར་ཁྲིམས་འདི་ཨིན་ཟེར། ཨ་ནི་འབདཝ་ད་ལུ་ལག་ལེན་འཐབ་ཐངས་ཀྱི་ཁྱད་པར་ཅིག་ཏེ་ག་དེ་སྦེ་འགྱོ་དོ་ཨིན་ན་ཟེར། ཨ་ནི་ལུ་ང་ར་གིས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་འདྲ་མཉམ་གྱི་ཐོག་ལས་སྦེ་ཏེ་ཕྱག་ཞུ་ནི་གི་ཏེ་ང་ར་ལས་སུ་ཏེ་ཕྱག་ཞུ་ནི་གི་ག་ར་ལུ་མི་སེར་ཡོངས་ལུ་ཞུ་དོ་ཟེར་ཞུ་ནི་ལགས། གསུམ་པ་འདི་མ་གཞི་གི་ད་ལྟོ་སྤྱིར་བཏང་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་ནང་ལུ་ཞུ་དོ། ད་ལྟོ་ད་འཕྲལ་ར་ང་བཅས་བཀྲ་ཤིས་གཡང་རྩེ་ལུ་ད་ལྟ་རྟོག་འབད་བའི་གི་ད་དྲན་གསོ་ཕུལ་དགོ་པའི་གནས་སྟངས་ངོ་མ་ཅིག་ད་ང་བཅས་ནཱ་ཀོ་ལོང་ཆུ་གློག་མེ་ལས་འགུལ་ནཱ་ལྷོད་དེ་གི་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་མི་སེར་ཨ་ཙི་ཅིག་མགུ་འཐོམ་འཐོམ་ཡར་སོ་ནུག་ཟེར་ཞུ་ནི། གཙོ་བོ་མ་གཞི་གི་རྒྱུ་ནང་ཁྲོལ་ག་ར་ཏེ་ལེགས་ཤོམ་སྦེ་སེལ་ཏེ་གིས་འབད་རུང་མཛད་ཚར་ནུག། ཨིན་དེ་གིས་ར་འབད་རུང་རྒྱལ་ཡོངས་ཚོགས་སྡེ་དབུལ་ཕོངས་མཐོ་བའི་གི་གཙུག་སྡེ་རྫོང་ཁག་གཅིག་གི་མི་སེར་གྱི་སྐུ་ཚབ་འབད་བའི་གི་སྐབས་ལུ་འདི་ནང་ལུ་ལྟ་རྟོག་འབད་ནི་དང་དྲན་གསོ་ཕུལ་ནི་གི་འགན་ཁུར་ཅིག་འདི་ནང་ལུ་ཕོགཔ་མས། ང་ར་གི་ཧོངས་ལས་ཅི་ལྕོགས་གང་ཤེས་ཀྱི་ཐོག་ལས་སྦེ་ཏེ་ཨ་ནི་ཅིག་ཕྱག་ཞུ་ནི་གི་ནང་ལུ་འགྱོ། མ་གཞི་གི་གཞུང་ག་དབུ་བརྙེས་ཏེ་གིས་ར་འབད་རུང་ད་ལྟོ་གཞུང་མཛད་མི་འདི་ཚུ་གིས་ཡང་ཧིང་སངས་ས་ལེགས་ཤོམ་སྦེ་ར་མཛད་དེ་གིས་འདུག། འདི་ནང་ལུ་ང་ར་གིས་ཨ་ནི་ཅིག་ཏེ་རྒྱབ་སྐྱོར། བཞི་པ་འདི་ཏེ་ང་ར་ནཱ་ལུ་མི་སེར་ཡོངས་ཀྱིས་གཅིག་དང་གཅིག་མི་སེར་གྱི་སྐུ་ཚབ་ཟེར་བའི་སྐབས་ལུ་ད་ཁྲིམས་ལུ་རྐྱངམ་གཅིག་སྦེ་མེན་པར་ཏེ་མི་སེར་ལུ་དཀའ་སྡུག་ག་དེ་སྦེ་ཡོདཔ་ཨིན་ན་འདི་གི་ལག་ལེན་འདི་ཚུ་ག་དེ་སྦེ་འཐབ་དོ་ག་གོ་བ་སྤྲོད་དེ་གིས་སྦེ་ཏེ་མི་སེར་གྱི་སྐུ་ཚབ་ཟེརཝ་ད་ཚོགས་ཁང་ནང་ལུ་མི་སེར་ག་ར་མ་ཤོངམ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་གིས་ཅིག་བཏང་མི་ཨིན་ཟེར་ཞུ་ནི། མི་སེར་དང་གཅིག་ཁར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་ཁག་ཆེ། འདི་ནང་ལུ་ང་ར་གིས་ཧིང་སངས་ས་སྦེ་ར་ལེགས་ཤོམ་སྦེ་ཏེ་ཁོང་དང་གཅིག་ཁར་འབྲེལ་གཏོགས་འབད་དེ་གིས་ཏེ་ད་ཅི་གི་གོང་ལུ་ཞུ་དོ་བཟུམ་སྦེ་གི་ཧམ་པ་བཞི་འདི་ལྟ་རྟོག་འབད་ནི་གི་དྲན་གསོ་ཕུལ་ནི་གི་བསྐྱར་ཞིབ་འབད་ནི་གི་ ཁྲིམས་གསརཔ་ཞུ་ནི་ཡོད་པ་ཅིན་མི་སེར་དང་གཅིག་ཁར་གྲོས་ཚོགས་འབད་དེ་གིས་སྦེ་ཏེ་ཡར་ཚོགས་ཁང་ནང་ལུ་ཞུ་ནི་ཡོདཔ་ཅིག་སྦེ་ཐད་རི་བ་རི་ར་ང་ར་གི་ཧོངས་ལས་ཞུ་དོ་ཟེར་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། མཇུག་བསྡུ་ཨིན་མས་ལགས། ད་དྲི་ལན་གྱི་རིམ་པ་ནང་ལུ་སྐར་མ་6་གི་གོ་སྐབས་འདི་འདེམས་ངོ་གནང་དོ་ལགས། ངག་དབང་བཀྲ་ཤིས་ལུ་ལགས། འདེམས་ངོ་མཉམ་རོགས་ཀྱིས་ཐད་ཀར་མི་སེར་གྱི་དཀའ་སྡུག་འདི་ཚུ་ཧ་གོ་སྟེ་ཏེ་ཕྱག་ཞུ་ནི་གི་ལོ་རྒྱུས་ཅིག་སྦེ་གསུངས་གནང་སྟེ། ད་ཨ་ནི་འབདཝ་ད་དཀའ་སྡུག་ག་ཅི་བཟུམ་ཅིག་ལུ་གཞི་བཞག་སྟེ་ཞུ་ཡི་ན། ད་ཨ་ནི་ཅིག་གསུངས་གནང་བ་ཅིན་ཟེར་ལགས། ལགས་བཀའ་དྲིན་ཆེ་ལགས། མ་གཞི་གི་མི་སེར་ལུ་ད་མི་ལུས་རིན་པོ་ཆེ་ཐོབ་ཞིནམ་ལས་དཀའ་སྡུག་མེད་པ་འདི་ག་ཡང་མེད་ཟེར་ཞུ་ནི། ད་ག་ར་དཀའ་སྡུག་ར་ཨིན། ཨིན་དེ་གིས་འབད་རུང་འདི་ཡོད་པའི་གི་ནང་ལས་ང་བཅས་ར་གིས་ད་དང་ཞག་ཅིག་ཁར་ལུ་གོམ་བགྲོད་ལྟ་སྐོར་འགྱོ་བའི་གི་ནམ་དུས་ནང་ལུ་ཡང་ཁོང་ར་གིས་མི་སེར་དང་གཅིག་ཁར་གྲོས་ཚོགས་འབདཝ་ད་ལུ་ཁོང་གིས་གསུང་ནི་འདུག་ལགས། ད་འཕྲལ་འཕྲལ་ང་བཅས་གནང་བ་ཐོབ་ནི་གི་ཡང་ལཱ་ཁག་རྐྱབ་མས་ཟེར། ཐིམ་ཕུག་ལུ་ལྷོདཔ་ད་ལུ་སྒུག་ཐོབ་མས་ཟེར། ད་ཨ་ནི་གི་སྐབས་ལུ་ད་ག་ལུ་ཞུ་ནི་མི་ཤེས་པས་ཟེར། སྤྱིར་བཏང་ད་མར་ས་ཁ་ལས་ཡར་ཐུག་དགོ་པ་ཅིན་དཀའ་སྡུག་ངོ་མ་ཅིག་འདི་ཨིན་པས་ཟེར་ཞུ་ནི་ལགས། འདི་ནང་གི་སྐུ་ཚབ་ཟེར་བའི་སྐབས་ལུ་ག་ར་ཕྱག་ཞུ་དགོ་ཟེར་ཞུ་ནི། ད་ང་བཅས་ཀྱི་ཁྱིམ་ཚང་ནང་གི་དཔྱེ་བཟུམ་སྦེ་འབད་བ་ཅིན་ཁྱིམ་ནང་གི་བཟའ་ཚང་སྐྱོང་ནི་གི་དོན་ལུ་ཨ་པ་བཟུམ་ཅིག་ར་ཨིན་ལགས། མི་སེར་ཡོངས་ཀྱི་རྫོང་ཁག་ཅིག་ལུ་མི་སེར་གྱི་སྐུ་ཚབ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་ར་གི་བསམ་འཆར་ཞུ་ཡི་ཟེར་ཞུ་ནི་ལགས། འདི་ནང་ལུ་ད་གལ་སྲིད་ནཱ་ག་ར་གི་ཧོངས་ལས་སྦེ་ཏེ་དེ་བཟུམ་གྱི་གནས་སྟངས་ཏེ་བཀྲ་ཤིས་གཡང་རྩེ་རྫོང་ཁག་མི་སེར་ཡོངས་ཀྱིས་སྦེ་འདི་ནང་ལུ་གོ་སྐབས་ཅིག་གནང་པ་ཅིན་ང་ར་གི་ཧོངས་ལས་ཏེ་བསམ་པ་འདི་བསྐྱེད་དེ་གིས་སྦེ་ཕྱག་ཞུཝ་ཨིན་ཟེར་ཞུ་ནི་ལགས། ལགས། དྲི་བ་སོ་སོ། ལགས། བསོད་ནམས་ཚེ་རིང་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ནཱ་མདོ་ས་བསོད་ནམས་བསྟན་འཛིན་གྱིས་ད་ཅི་ཞུ་གནང་སྟེ་ང་བཅས་ཁྲིམས་བསྟར་ཅིག་འབདཝ་ད་ལུ་ཏེ་འདྲ་མཉམ་སྦེ་མི་འགྱོ་བས་ཟེར་ཏེ་འདི་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མ་གཞི་གི་ང་ར་གིས་ད་ལྟོ་ནཱ་ལས་མར་ཞུ་མི་ག་ར་མི་སེར་དང་གཅིག་ཁར་དང་ཞག་སྐབས་ཅིག་གྲོས་ཚོགས་འབད་བའི་གི་ག་ར་གནས་ཚུལ་བཟུམ་ཅིག་སྦེ་ཞུ་དོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདྲ་མཉམ་ཁོང་ར་གི་བསམ་འཆར་ཨིན་པས། བསམ་འཆར་ལེགས་རུང་འདྲ་བཙོག་རུང་འདྲ་བསྡུ་ལེན་འབད་དགོ་ཟེར་ཞུ་ནི། ཨ་ནི་བསྡུ་ལེན་འབད་མི་འདི་ནཱ་ལུ་ཞུ་དོ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་ཡང་ད་ཁོང་གིས་བཀོད་མི་འདི་ཨིན་པས་ཟེར་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཅི་ཞུ་དོ་བཟུམ་སྦེ་ལགས། ད་ཁོང་ར་གི་བསམ་འཆར་ཨིན་པས་ལགས། ད་ང་བཅས་ལུ་ད་ཅི་ཞུ་དོ་བཟུམ་སྦེ་གནང་བ་རེ་ཞུ་བ་དུས་ཚོད་འགོརཝ་མས། ད་ཨ་ནི་ལུ་ཁྲིམས་སོ་སོ་སྦེ་ཡོདཔ་ཨིན་ན་ཟེར། ད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ལུ་ཁྲིམས་ཕོག་པ་ཅིན་འདི་འཕྲལ་ལས་ར་ཕོགཔ་མས། གནང་བ་བཀོད་མི་ག་ཡང་མེད་རུང་ང་བཅས་ལུ་ཨ་ནི་བཟུམ་ཅིག་ད་འཕྲལ་འཕྲལ་བརྡབ་གསིག་འགྱོ་དོ་བཟུམ་སྦེ་འགྱོཝ་མས་ཟེར་བའི་གི་ཁོང་ར་གི་ཏེ་རང་བཞིན་ལས་ཐོན་མི་གི་ལོ་རྒྱུས་འདི་ཚུ་ཨིན་པས་ཞུ་ནི། ཨ་ནི་གི་བཅོ་ཁ་རྐྱབ་དགོ་པའི་གི་ཁོང་ར་གིས་གོང་ལུ་ཞུ་དོ་བཟུམ་སྦེ་གི་བདག་བསྐྱེད་ཕུལ་དགོ་པའི་གི་ཁོང་ལུ་ཧིང་སངས་ས་སྦེ་ང་བཅས་ར་གིས་སླབ་དགོ་པའི་གི་གནས་སྟངས་འདི་ད་ང་བཅས་འགོ་ཁྲིདཔ་འདི་ཚུ་ལུ་ག་འབད་དེ་གིས་འབད་རུང་འདི་ནང་ལུ་ཕོགཔ་ལས་བཟུམ་ཅིག་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་སོ། ད་ལྟོ་གོ་སྐབས་ཡོད། ལགས་སོ། ཀརྨ་རྒྱལ་མཚན་ལགས། ད་ལྟོ་འདེམས་ངོ་ཆ་རོགས་ཀྱི་ནང་ལས་ད་ང་བཅས་ར་བཀྲ་ཤིས་གཡང་རྩེ་ལུ་འོང་ནི་ཨིན་མི་གི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་སྐོར་ལས་ཏེ་ནཱ་ལུ་ཏེ་ད་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་འདི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་སྐོར་ལས་ཏེ་ནཱ་ལུ་གསུངས་གནང་དེས་ལགས། ཏེ་ད་ཚོགས་སྡེ་གི་ཁ་ཐུག་ལས་འབད་དེ་གིས་འབདཝ་ད་ལུ་ད་དེ་ནང་ལུ་འབྲེལ་གཏོགས་ཀྱི་ད་རིམ་ལུགས་འདི་ག་དེ་སྦེ་མཛད་ནི་ཨིན་ན་གི་སྐོར་ལས་ཏེ་གསུངས་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་མ་གཞི་གི་ལམ་ལུགས་ཁྲིམས་ལུགས་འདི་ཚུ་འདི་དབུ་དཔུང་མཐོ་བའི་གི་གཙུག་སྡེ་ཅིག་རྒྱལ་ཡོངས་ཚོགས་སྡེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་ཏེ་རྫོང་ཁག་གཅིག་གི་མི་སེར་གྱི་སྐུ་ཚབ་ཟེརཝ་ད་ལུ་འདི་ནང་ལུ་འོས་འབབ་ཡོད་ར་ཡོད་ཟེར་ཞུ་ནི། ད་འཁོར་ལོ་ཆུ་གློག་མེ་ལས་འགུལ་ཟེར་མི་འདི་ང་བཅས་ར་གི་ལུང་པ་གི་ནང་ལུ་ཨིན་ལགས། འོས་ཤར་ནི་གི་ཁྱད་པར་ཅིག་ར་ཨིན་ཟེར་ཞུ་ནི་ཨིན་ལགས། འོས་ཤར་བའི་གི་ནམ་དུས་ནང་ལུ་ཨེག་དེ་གིས་ལུས་སོང་པ་ཅིན་ཟེར་མནོ་སྟེ་གིས་སྦེ་ང་ར་གི་ཚ་གྱང་འབག་འཁོར་ལོ་ཆུ་གློག་མེ་ལས་འགུལ་དང་གཅིག་ཁར་འཁོར་ལོ་ཆུ་གློག་མེ་ལས་འགུལ་ང་གིས་སྦེ་གཞི་བཙུགས་འབད་ནི་ཨིན་ཟེར་ཞུ་རྒྱུ་རྩ་དང་སྤུ་ལས་ར་མེད། སྔོན་མ་ལས་ཡོད་མི་འདི་ཏེ་མགྱོགས་སུ་ཅིག་སྦེ་འབད་ཚུགས་པའི་གི་འདི་ཏེ་ཁྲིམས་ལུགས་དང་འཁྲིལ་ཏེ་ར་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ། དྲི་བ་དྲི་ནི་གོ་སྐབས་མེད་ག་མེད་ག་ལགས། སྐར་མ་1་དེ་ཅིག་འདུག་ལགས། ད་ནཱ་བུ་གིས་མེདཔ་འདྲཝ་ཅིག་འབད་བ་ཅིན་དྲི་བ་དྲི་ནི་འགན་ཁུར་འདི་ང་ར་ལུ་ཨིན། ད་ད་ལྟོ་འཁོར་ལོ་ཆུ་གློག་མེ་ལས་འགུལ་གྱི་སྐོར་ལུ་གསུངས་འབདཝ་ད་ཨ་ནི་དང་འཕྲོ་མཐུད་དེ་ར་ཞུ་གེ་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཡོདཔ་ཅིག་འདི་འགོ་བཙུགས་ས་དེ་གིས་སྦེ་མཇུག་བ་མཇུག་བསྡུ་ནི་གི་གནས་སྟངས་སོང་མས་ལགས། མཇུག་བ་མཇུག་བསྡུ་ནི་གི་དོན་ལུ་འཆར་དངུལ་དང་འདི་ཚུ་གི་གནས་སྟངས་གུ་ར་འགྱོ་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་མཇུག་བ་མཇུག་བསྡུ་ཐབས་འདི་སྲིད་བྱུས་དང་ལམ་ལུགས་ཀྱི་ཐོག་ལས་མཇུག་བ་མཇུག་བསྡུ་ཚུགས་པའི་འོས་འབབ་ཅིག་གཟིགས་མས་ག་ལགས། ཤེས་ལགས། མ་གཞི་གི་སྔོན་མ་ང་བཅས་ར་གི་མཉམ་རུབ་ཀྱི་ཐོག་ལས་སྦེ་ཨིན་པས་ཟེར་ཞུ་ནི་ལས་འགུལ་འདི། ཏེ་ཨ་ནི་མ་འབད་བའི་སྔོན་མ་2014་ལུ་ཏེ་ཁོང་ར་གི་ གཞུང་དང་གཞུང་གཉིས་ཀྱི་བར་ན་ལུ་ཏེ་གན་ཡིག་ཅིག་བཏབ་སྟེ་གི་སྦེ་འདུག་ཟེར་ཞུ་ནི། འདི་ཡང་རྒྱ་གར་གྱི་དྲུང་ཆེན་དང་འབྲུག་གི་དྲུང་ཆེན་ཏེ་ངན་ལྷན་ཁག་གི་དྲུང་ཆེན་གཉིས་ཀྱི་བར་ན་ལུ་ཏེ་འདི་སྒང་ལུ་གན་ཡིག་ཏེ་བཏབ་སྟེ་གི་འདུག་ཟེར་ཞུ་ནི། འདི་གི་ཤུལ་ལས་ཏེ་ང་བཅས་ར་གི་འབྲུག་ངོར་རྒྱང་གློག་མེ་ཚད་ཇེ་བི་ཨེན་ཟེར་མི་ཅིག་གིས་ཏེ་ཁོང་ར་གཉིས་ཀྱིས་2015ལས་ར་འགོ་བཙུགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཨ་ནི་འདི་ག་དེ་སྦེ་ལུས་སོཔ་ཨིན་ན་ང་ར་ཡང་ཏེ་འདི་ནང་ལུ་གང་ཟག་ཅིག་འཐོན་ཏེ་གི་སྦེ་ར་ཏེ་ག་ཏེ་ཡར་སོཔ་ཨིན་ན་མི་སེར་མགུ་འཐོམས་ཏེ་གི་འདུག་ཟེར། ཏེ་ང་ར་ཡང་འདི་འཐོན་ནི་གི་དོན་ལུ་ར་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་ར་གིས་ཡང་འདི་ཏེ་ག་དེ་སྦེ་ཡར་སོཔ་ཨིན་ན་མི་སེར་མགུ་འཐོམས་ནུག་ཟེར་ད་ཨ་ནི་ནང་ན་བཙུགས་ཏེ་གི་སྦེ་ཏེ་ག་དེ་དྲག་དྲག་མགྱོགས་སུ་ཅིག་བཟོ་ནི་གི་དོན་ལུ་སྦེ་ཞུ་ཞུཝ་ཨིན་ཟེར་ཞུ་ནི། མ་པ་དཀའ་ངལ་འདི་ནཱ་གིས་ཧ་གོ་སྟེ་གི་སྦེ་ཡོད་ག་ལགས། ག་ཅི་སྦེ་ལུས་སོཔ་ཨིན་ན་གི། ལགས་སོ། དཀའ་ངལ་འདི་ད་ཨ་ནི་འབདཝ་ལས་བརྟེན་ཏེ་ནཱ་དཔྱེ་བཟུམ་སྦེ་ཞུ་བ་ཅིན་ནཱ་བཀྲ་ཤིས་གཡང་རྩེ་རྫོང་ཁྲོམ་འདི་ད་མདོག་གསུམ་ཁྲོམ་འདི་ད་སྟོངམ་སྦེ་ར་ཐལ་ཏེ་ཡོད་ཟེར་ཞུ་ནི་ལགས། ཏེ་ག་ར་ད་ནམ་ཐོན་འོང་ག་མནོ་སྟེ་དུས་ཚོད་ཀྱི་ཆརཔ་འདི་ནམ་འབབ་འོང་ག་མནོ་སྟེ་གི་ར་འདུག་ཟེར་ཞུ་ནི་ལགས། སྐབས་སུ་བབས་པའི་འདི་ལུ་དུས་ཚོད་ཀྱི་ཆརཔ་ཨ་ཙི་ཅིག་རེག་མ་བཏུབ་ལས་བརྟེན་ཏེ་གི་སྦེ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་དཀའ་སྡུག་སྦོམ་སྦེ་ར་ཕོག་སྟེ་ཡོད། འདི་ལུ་ང་ར་གི་ཧོངས་ལས་ཅི་ལྕོགས་གང་ལྕོགས་སྦེ་ར་མགྱོགས་སུ་ཅིག་སྦེ་ཏེ་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། ད་ང་དྲི་བ་དྲིཝ་འདྲཝ་ཅིག་འབད་བ་ཅིན་ཏེ་ངེའི་ལན་འདི་ཐོབ་ཚུགསཔ་འདྲཝ་ཅིག་མེན་པས་ལགས། དུས་ཚོད་འདི་ཨ་ནི་སྦེ་མཇུག་བསྡུཝ་མས། སྐད་ཆ་དག་པ་ཅིག་ར་ཨིན་པས་ལགས། ལགས། ད་ང་བཅས་ཁས་བླངས་ཕུལ་ནི་གི་གོ་སྐབས་འདི་འདེམས་ངོ་བསོད་ནམས་ཚེ་རིང་ལུ་ཕུལ་གེ་ལགས། སྐར་མ་5འི་རིང་ལུ། ལགས་ལགས། དང་པ་ར་བཙག་འཐུ་འགོ་འདྲེན་སྤྱི་ཁྱབ་བཀྲ་ཤིས་གཡང་རྩེ་གི་དབུ་གཙོས་པའི་ནཱ་བྱོན་མི་སྐུ་མགྲོན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་ལས་འབྲུག་གི་མི་སེར་ཡོངས་དང་རྒྱང་མཐོང་གཟིགས་མི་མི་སེར་རྒན་གཞོན་བར་གསུམ་ཡོངས་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ངེ་གི་མིང་བསོད་ནམས་ཚེ་རིང་གཡུས་སྒང་ཁ་ལས་ཨིན་ལགས། ང་གིས་སློབ་གྲྭ་སའི་ནིག་སི་ཀུལ་གོ་ར་ཁར་ལུ་ལྷབ་སྟེ་ནེ་ཤ་ནཱལ་ཌི་ཕེནསི་ཨེ་ཀེ་ཌེ་མི་པུ་ནེ་ལས་ BSc, Bachelor of Science ནང་ལུ་མཐར་འཁྱོལ་འབད་དེ་དབྱིན་ལོ་1987ལུ་བསྟན་སྲུང་དམག་སྡེ་ནང་ལུ་འགོ་དཔོན་སྦེ་འཛུལ་ཞུགས་འབད་ཡི། གནམ་ལོ་90ལུ་ཁྲིམས་སྲུང་འགག་སྡེ་ནང་ལུ་གནས་སོར་སྦེ་འོང་སྟེ་91ལུ་གོམ་ཊི་པག་ལི་པུ་ལིསི་སི་ཊེ་ཤཱན་ལུ་དབུ་ཚུགས་སྦེ་སྡོདཔ་ད་རྒྱལ་ཁབ་ནང་ལུ་ངོ་ལོག་པའི་འགྲེམས་སྟོན་གྱི་བརྒྱུད་རང་གི་སྲོག་ལུ་ཉེན་ཁ་ཐུག་རུང་ཕྱག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་འབྲུག་མངའ་བདག་རྒྱལ་པོའི་ཞབས་ལས་དྲག་པོའི་ཐུགས་སྲས་ཀྱི་རྟགས་མ་ཞུ་ཡི་ཟེར་ཞུ་ནི། ལོ་28ཨོ་སི་དང་ཨེསི་པི་སྦེ་ཕྱག་ཞུ་བའི་མཇུག་ར་ཆུ་ཁ་བཀྲ་ཤིས་དགའ་ཚལ་དམིགས་བསལ་ཁྲིམས་སྲུང་སྡེ་ཚན་གྱི་འགོ་བདག་སྦེ་སྡོད་དེ་2015ལུ་གོ་གནས་དམག་རྩིས་འོགམ་སྦེ་དགོངས་ཞུ་འབད་ཡི་ཟེར། ད་རེས་ཚོགས་སྡེ་བཙག་འཐུ་ནང་ལུ་བཅའ་མར་གཏོགས་དགོ་པའི་གནད་དོན་འདི་ང་བཅས་རའི་རྒྱལ་ཁབ་ཀྱི་སྟབས་མ་བདེཝ་དང་མི་སེར་གྱི་སྟབས་མ་བདེཝ་འདི་ཁྲིམས་ཀྱི་བསྒྱུར་བཅོས་དང་འཕྲི་སྣོན་ཁྲིམས་གསརཔ་བཟོ་གི་ལས་བརྟེན་ཏེ་སེལ་ཚུགས་ཟེར་མནོ་སྟེ་ཐོན་མི་ཟེར་ཞུ་ནི། རྒྱལ་ཁབ་རྟ་ཁ་སྲབ་ཀྱིས་བསྒྱུར། རྒྱལ་ཁབ་ཁྲིམས་ཀྱིས་བསྒྱུར་ཟེར་ཞུ་ནི། ངེ་གི་ཁས་བླངས་གསལ་བསྒྲགས་འདི་དོན་ཚན་ལྔ་ལུ་དབྱེ་སྟེ་ཞུ་ནི། དང་པ་ཐད་ཀར་དུ་བཀྲ་ཤིས་གཡང་རྩེ་གི་མི་སེར་ལུ་ངེ་གི་ཞབས་ཏོག། གཉིས་པ་ཉེས་འགེལ་དྲང་ཁྲིམས་ལམ་ལུགས་ཀྱི་བསྒྱུར་བཅོས་ Criminal Justice System གི་བསྒྱུར་བཅོས། དེ་ལས་ཁྲིམས་གསརཔ་བཟོ་ནི། ཁྲིམས་གསརཔ་བཟོ་མི་ནང་ལས་གནས་ཚུལ་ཐོབ་དབང་གི་བཅའ་ཁྲིམས་ Right to Information Act། གཉིས་པ་ Civil Liability Act རྒུད་འཐུས་ཀྱི་བཅའ་ཁྲིམས། ཨ་ནི་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། ཁས་བླངས་གསུམ་པ་སོ་ནམ་གོང་འཕེལ་དང་རི་དྭགས་སེམས་ཅན་གྱི་སྟབས་མ་བདེཝ་འདི་སེལ་ཐབས། བཞི་པ་དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་སྲུང་སྐྱོབ་ཀྱི་འདི་ཁས་བླངས་ཡོད་ཟེར་ཞུ་ནི། ལྔ་པ་གཞུང་སྐྱོང་ལེགས་བསྒྱུར། ད་ཐད་ཀར་དུ་བཀྲ་ཤིས་གཡང་རྩེ་གི་མི་སེར་ལུ་ད་ང་ནཱ་ལས་གཡང་རྩེ་གི་ཚོགས་སྡེ་འཐུས་མི་སྦེ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ང་བཅས་ར་གོམ་བགྲོད་ལྟ་སྐོར་ནང་ལུ་འགྱོ་འབདཝ་ད་ལུ་ད་ས་གོ་ཐེམ་ཐ་ཁ་ལས་ལེ་ཤ་ཅིག་ཁ་ལས་ཕར་ག་རི་ལམ་མེད་པར་ལམ་འགྱོ་སྟེ་འགྱོ་དགོ་པས། ཨ་ནི་བཟུམ་ས་ཁ་ལས་ཕར་ཏེ་ལམ་ཅིག་བཏོན་ཚུགས་པ་ཅིན་ཟེར་མནོ་སྟེ་འདི་རེ་བ་དང་ཁས་བླངས་ཡོད་ཟེར་ཞུ་ནི། ཏེ་ད་རུང་ལ་ལུ་ཁ་ལས་ཕར་ལམ་ཡོད་དེ་ར་འབད་རུང་ལམ་གྱེན་གཟར་དྲགས་ལམ་ཆུང་ཀུ་ཟམ་རྐྱབ་མི་ཚུ་ཡང་ལམ་ཟམ་གཡོག་མ་བཀོལ་ལས་ཆག་སྟེ་མར་ཆུ་ནང་ཨ་ནི་ཚུ་བསྐྱར་ཞིབ་འབད་དེ་གིས་ཏེ་འབད་ནི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་དོན་ཚན་དུས་ཅི་ང་བཅས་བཀྲ་ཤིས་གཡང་རྩེ་གི་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་ས་གནས་གནས་རྩ་ཆེ་ཏོག་ཏོ་ལེ་ཤ་འདུག་ལགས། འདི་དང་གཅིག་ཁར་ལུ་ང་བཅས་ར་ནཱ་ཁྲུང་ཁྲུང་དཀར་མོ་གི་གནམ་དགུན་ལུ་འཆམ་ས་གླིང་ག་ཅིག་ཨིན་པས། ད་རེས་རྒྱལ་ཁབ་མཐའ་དབུས་མེད་པ་ལས་ མི་ཚུ་གནས་སྐོར་དང་ལྟ་བཤལ་ལུ་བྱོནམ་ཨིན་པས། དེ་ལས་བརྟེན་ཏེ་ང་བཅས་ར་ནཱ་བཀྲ་ཤིས་གཡང་རྩེ་མི་ཟེར་ཞུ་ནི་ལགས། དང་ཞག་གཅིག་ཁར་ལུ་ག་ཅི་ལོ་གནམ་གང་སྐོར་ར་ལུ་ཕར་རྟ་དབང་ལས་མི་400དེ་ཅིག་འོང་ཡི་ཟེར་དེ་སྦེ་ལོ་རྒྱུས་འདུག། ཏེ་མི་རེ་རེ་གི་ནང་ལུ་ཉིནམ་གཅིག་ལུ་སྟོང་ཕྲག་ལྔ་ལྔ་དེ་ཟད་འགྲོ་བཏང་སྟེ་ར་ཏེ་ཉིནམ་ལྔ་འབདཝ་ད་ལུ་ཁོང་གིས་འབུམ་20དེ་ཅིག་ནང་ལུ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ཁོང་གིས་ཏི་རུ་དེ་སྦེ་བཞགཔ་མས། ཏེ་ཨ་ནི་ལྟ་བཤལ་གྱི་གོང་འཕེལ་བཏང་ད་པ་ཅིན་ཏེ་མི་སེར་ལུ་ཐད་ཀར་དུ་ཏེ་འོང་འབབ་བཟོ་ནི་གོ་སྐབས་འདུག་ཟེར་ཞུ་ནི་ལགས། ད་ཉེས་འགེལ་དྲང་ཁྲིམས་ལམ་ལུགས་རྒྱལ་ཁབ་ཀྱི་ཁྲིམས་ཀྱི་རིང་ལུགས་དང་མི་སྡེ་ནང་ལུ་ཞི་བདེ་དགོ་པ་ཅིན་ཉེས་འགེལ་དྲང་ཁྲིམས་ལམ་ལུགས་འདི་ཁག་ཆེ་ཟེར་ཞུ་ནི། ཉེས་འགེལ་དྲང་ཁྲིམས་ལམ་ལུགས་ཀྲི་མི་ནལ་ཇསི་ཊིས་སིསི་ཊེམ་ཟེར་མི་འདི་འདི་གི་ཆ་ཤས་གསུམ་ཡོད་པས་ལགས། ཁྲིམས་སྲུང་འགག་པའི་གནས་ཚུལ་ལས་བརྟེན་ཏེ་རྡོག་རྫིས་ཅན་ཉེས་འཛུགས་ཅན་ཉམས་རྒུད་པ་དེ་དང་འབྲེལ་བའི་མི་ཚུ་ལུ་སྟབས་མ་བདེཝ་ཐོན་བཞིན་དུ་ཡོད། ཏེ་ཧེ་མ་འདི་གི་ལམ་ལུགས་ནང་ལུ་ང་གིས་ཐད་ཀར་དུ་ལཱ་འབད་འབདཝ་གི་ཉམས་མྱོང་ཡོདཔ་ལས་བརྟེན་ཏེ་ཁྲིམས་སྲུང་འགག་སྡེ་གི་བཅའ་ཁྲིམས་གཞི་རྩིས་དང་ཉེས་རྩིས་ཀྱི་བྱ་བའི་གནས་ཚུལ་གྱི་ཁྲིམས་དེབ་བཙོན་ཁང་གི་བཅའ་ཁྲིམས་འདི་ཚུ་དུམ་གྲ་རེ་བཅོ་ཁ་རྐྱབ་བསྒྱུར་བཅོས་འབད་དགོ་རུང་འཕྲི་སྣོན་རྐྱབ་དགོ་རུང་རྐྱབ་སྟེ་གིས་ཧེང་སྐལ་ར་ང་བཅས་འབྲུག་པའི་མི་སེར་ལུ་དྲང་ཁྲིམས་ཐོབ་བཟོ་ནི་གི་འདི་ཁས་བླངས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དུས་ཚོད་ཨ་ནེམ་ཅིག་སྦེ་རྫོགསཔ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་དྲི་ལན་གྱི་དོན་ལུ་སྐར་མ་6གི་གོ་སྐབས་འདི་ལགས། ལགས་སྐར་མ་རྒྱལ་སྲས་ལུ་ལགས། དྲི་བ་འདི་ད་ང་ར་གི་འབྲུག་གི་ཉེས་འགེལ་ཁྲིམས་དེབ་དེ་ད་འདི་དང་གཅིག་ཁར་ལུ་ཏེ་གཞི་རྩིས་དང་ཁྲིམས་དེབ་གཉིས་གུ་ཨིན་ཞུ་ནི་ལགས། ད་འབྲུག་གི་ཉེས་འགེལ་ཁྲིམས་དེབ་བཟུམ་ཅིག་འབད་བ་ཅིན་ཏེ་གནམ་ལོ་2004ལུ་དེ་ལས་ཏེ་2014ལུ་ཚར་གཅིག་ཏེ་ད་འཕྲི་སྣོན་དེ་ལས་2021ལུ་འཕྲི་སྣོན་འབད་དེ་འདུག། ཏེ་དེ་ནང་ལུ་ཡང་འགབ་མ་ཚུགས་པའི་གི་དོན་ཚན་རེ་ཏེ་ད་ནཱ་ལུ་ཡོད་པ་ཅིན་གསུང་གནང་བ་ཅིན་ལགས། ད་ནཱ་གིས་འཕྲི་སྣོན་མཛད་ནི་གི་ཏེ་ནཱ་ལུ་གསུང་གནང་དེས་པ་ལགས། ལགས། བཀའ་དྲིན་ཆེ་ལགས། ད་འདི་གི་འདི་གུ་འཕྲི་སྣོན་དང་བསྒྱུར་བཅོས་ག་དེ་ཅིག་འབད་དེ་ར་འབད་རུང་གཅིག་བསྒྱུར་བཅོས་རྩ་ལས་འགྱོ་མ་བཏུབ་ལགས། དོན་ཚན་གཅིག་རྩ་ལས་བསྒྱུར་བཅོས་འགྱོ་མ་བཏུབ། འདི་ག་ཅི་སྨོ་ཟེར་བ་ཅིན་ད་དཔེ་སྦེ་ཞུ་བ་ཅིན་ང་བཅས་ཀྱི་པུ་ལིསི་གི་མི་ཁྲིམས་སྲུང་གི་མི་གཅིག་ལུ་དོགས་པ་ཡོད་དེ་གིས་ད་ཁོ་ལུ་རི་མཱནཌ་ནང་བཞག་ནི་གི་དོ་དམ་འོག་ལུ་བཞག་ནི་གི་གནང་བ་འདི་ཁྲིམས་ཁང་ལས་ལེན་དགོ། ཨ་ནི་ཁྲིམས་ཁང་ལས་ལེན་དགོ་པས་པ། ཁྲིམས་ཁང་གི་ནང་པུ་ལིསི་གི་སྙན་ཞུ་ལུ་འཁྲིལ་ཏེ་གིས་ཁོང་གིས་གནང་བ་གནང་དཔ་མས། ཅིག་ཧབ་ཏ་གཉིས་དེ་ཅིག་བཞག་སྟེ་གིས་ཞིབ་དཔྱད་འབད་དེ་གིས་སྙན་ཞུ་ཡར་ཁྲིམས་ཁང་ནང་ལུ་བཏངམ་ད་ལུ་ཉིནམ་15གི་རྒྱབ་ལས་ཁོ་ལུ་ཉེས་པ་མིན་འདུག་ཟེར་བཏང་དཔ་མས། ཏེ་བཏང་དཔ་འདི་བཏང་མི་འདི་ལེགས་ཤོམ་ཨིན་པས། དེ་འབདཝ་ད་ལུ་ད་ཁོ་ཉིནམ་15ཕར་སྡོད་མི་འདི་ཁོ་ཉེས་འཛུགས་ཁོ་ལུ་ཉེས་པ་མིན་འདུག་པ། ད་ཁོ་ལུ་ད་ཁོ་ཕར་སྡོད་སྡོད་པའི་རིང་གུ་ལུ་ཁོ་ལུ་སྟབས་མ་བདེཝ་ཐོན། ཁོ་ར་གི་གླ་ཆ་དེ་ཚུ་ཆད། ཨམ་ཕམ་བུ་ཚ་ཚུ་ལུ་ཏེ་སེམས་ལུ་ཚ་གྱང་ཕོག་མི་འདི་ད་རྒྱུ་མཐུན་ཚུ་ག་ནི་ཡང་མིན་ནུག། ད་དེ་བཟུམ་གྱི་ལམ་ལུགས་འདི་ད་རེས་ནངས་པ་ཐོན་ཐོན་འདི་ག་ཅི་ལོ་ཐོན་ཐོན་ས་ཡོད། ཏེ་འདི་བསྒྱུར་བཅོས་ག་དེ་ར་འབད་རུང་ཨ་ནི་བཟུམ་གནས་སྟངས་འདི་བསྒྱུར་བཅོས་འགྱོ་མ་བཏུབ་པས་ལགས། ལགས་ལགས། གསུངས་གསུངས་གསུངས། གནད་དོན་འདི་ད་ང་བཅས་ར་ཏེ་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་ནང་ལུ་འགབ་ཚུགས་ཟེར་ཞུ་ནི་ལགས། ཏེ་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་འདི་ར་དེའི་དོན་ལུ་མེན་པ་ལགས། ཁྲིམས་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འཛོལ་བ་མེད་པ་ལུ་ཏེ་དེ་བཟུམ་སྦེ་ཕོགཔ་སྦེ་འབདཝ་ད་ལུ་ཏེ་ད་ཐོབ་ཐང་ཅིག་དེ་ལུ་གྱོང་གུད་ཅིག་ཏེ་ཐོབ་ནི་གི་རིམ་པ་འདི་ད་གཞན་མི་རྒྱལ་ཁབ་ག་ཏེ་ཡང་ཏེ་ད་སི་བིལ་ལའི་བི་ལི་ཊི་ཨེཀཊ་སླབ་མས། ལ་ལུ་ཅིག་ལུ་ཊོཊ་སླབ་མས། ཨ་ནི་ནང་ལུ་ཚུད་དེ་འདུག་ཞུ་ནི་ལགས། ཏེ་ང་བཅས་ནཱ་ལུ་ད་ཅི་གོང་ལས་ཏེ་ནཱ་གིས་ད་སི་བིལ་ལའི་བི་ལི་ཊི་ཨེཀཊ་འདི་བརྩམ་ནི་གི་སྦེ་ཏེ་ད་ནཱ་ལུ་གསུང་གནང་སྟེ་ཏེ་འདི་ནང་ལུ་མི་འགབ་ག་ཟེར་ཏེ་དྲི་བ་ཡང་བསྐྱར་ཨིན་ལགས། བཀའ་དྲིན་ཆེ། ད་ཅི་ཞུ་མི་འདི་གཞི་རྩིས་དང་ཉེས་རྩིས་ཀྱི་བྱ་བའི་གནས་ཚུལ་གྱི་ཁྲིམས་དེབ་ཀྱི་སྐོར་ལས་ཞུ་ཡི་པ། འདི་གི་དྲི་བ་དེ་སྦེ་གསུངས་ཏེ་ཟེར་ང་དེ་སྦེ་གོ་ཡི། ད་ལྟོ་གསུངས་མི་འདི་ཉེས་ཁྲིམས་ཟེར་མི་འདི་སི་བིལ་ལའི་བི་ལི་ཊི་ཨེཀཊ་ཊོཊ་ལོ་ཟེར་མི་འདི་མེན་ལགས། རྒྱུ་མཐུན་གྱི་བཅའ་ཁྲིམས་ཨ་ནི་འདི་སོ་སོ་ཨིན་ལགས། ད་འདི་རྒྱུ་མཐུན་གྱི་བཅའ་ཁྲིམས་འདི་ཏེ་ད་ཨ་ནི་བཟོ་ནི་སྦེ་ངེ་གི་ད་ཅི་ཁས་བླངས་སྦེ་ད་ཅི་ཞུ་ཡི། རྒྱུ་མཐུན་གྱི་བཅའ་ཁྲིམས་བཟོ་བའི་སྐབས་འདི་ལུ་འདི་ཆ་འཇོག་གྲུབ་ཡར་སོང་བའི་རྗེས་སུ་ལུ་འབད་བ་ཅིན་ཏེ་ད་ཅི་ང་གིས་ཞུ་མི་འདི་ཏེ་འདི་སྟབས་མ་བདེཝ་འདི་སེལ་འོང་ཟེར་ཞུ་ཡི་ལགས། ཏེ་ད་རེས་ད་ཅི་ད་རེས་ག་ཅི་ལོ་ ཨ་ནི་ཞི་བའི་རྒྱུན་མཐུད་ཀྱི་བཅའ་ཁྲིམས་འདི་ང་བཅས་ང་གིས་འབད་ས་མ་ཤེས་པའི་ནང་ལུ་དགོ་པས་ཟེར་མནོ་སྟེ་གིས་ནཱ་ལུ་ང་ཁས་བླངས་ནང་ལུ་ཚུད་དེ་སྦེ་ཡར་ལུ་ཁོང་གིས་ཡར་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གིས་མར་ཚོགས་འདུ་ནང་ལུ་གསུང་གྲོས་གནང་། ཚོགས་སྡེ་ནང་ལུ་ཕུལ་ཏེ་ཡོད་ནི་གི་ཏེ་གནས་སྐབས་ཀྱི་ལྷོད་སོ་ནུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་དྲི་བ་ལགས། ངག་དབང་བཀྲ་ཤིས་ལུ་ལགས། ལགས། ད་མཉམ་རུབ་རྒྱུན་ཤུལ་ལུ་ད་ད་ཅི་ཁས་བླངས་གསལ་བསྒྲགས་ནང་ལུ་ག་ཅི་གསུངས་ཏེ་གོ་ཟེར་བ་ཅིན་ཏེ་ད་ང་བཅས་ལམ་དང་ཟམ་གྱི་སྐོར་ལས་ཏེ་ཨ་ནི་ཁས་བླངས་ཀྱི་གསུང་གནང་སྟེ་ཏེ་ད་འགན་ཁུར་དང་འགན་འཁྲི་འཁྲིཝ་ད་ལུ་ད་ག་དེ་སྦེ་འོས་འབབ་ཅིག་ཡོད་ག་ཏེ་ཐབས་ལམ་ཅིག་ག་དེ་སྦེ་བཏོན་ནི་སྦེ་ཐུགས་བཞེད་གནང་ཡི་ག་ཅིག་གསུང་གནང་བ་ཅིན་ཟེར་ལགས། ལགས་བཀའ་དྲིན་ཆེ། ལམ་འདི་ལམ་གྱི་བཅའ་ཁྲིམས་ཀྱིས་བཀབ་མས་པ་ལགས། ཏེ་ས་གོ་ལ་ལུ་ལས་ཕར་ལམ་འདུག་ལ་ལུ་ལས་ཕར་མིན་འདུག། ཏེ་ཨ་ནི་ལམ་གྱི་བཅའ་ཁྲིམས་འདི་ནི་ལོ་ལམ་གྱི་བཅའ་ཁྲིམས་ད་དཔེ་སྦེ་ཞུ་བ་ཅིན་རྒྱལ་སྤྱི་གི་ས་མཚམས་རྒྱལ་སྤྱི་ས་མཚམས་སྦོ་ལོགས་ཁར་ཨིན་ཟེར་ལ་ལུ་ཁ་ལས་ཕར་ལམ་ཡོད་ར་མིན་འདུག། ད་བུམ་ཐང་ལས་ཡར་ལས་ལྟར་ཕར་ལས་འབད་བ་ཅིན་ཉིནམ་གསུམ་གསུམ་བཞི་དེ་རེ་ལམ་འགྱོ་འགྱོ་དགོ་པས། དེ་ཡང་རྒྱལ་ཁྲིམས་ས་མཚམས་ཀྱི་སྦོ་ལོགས་ཁར་ཨ་ནི་སྦེ་བརྩིཝ་ཨིན་པས། བྱང་ཕུ་རྩེ་འབད་བ་ཅིན་ཨ་ད་ག་ཏེ་ཕྱེད་ཀྱི་ལམ་མས། དེ་ཡང་རྒྱལ་སྤྱི་གི་ས་མཚམས་རང་སོར་བརྩིཝ་ཨིན་པས། ཨ་ཕི་ནང་ལུ་ལམ་གྱི་བཅའ་ཁྲིམས་ནང་ལས་དོན་ཚན་ག་ཅི་ཚུད་དེ་མིན་འདུག་གོ་ཟེར་བ་ཅིན་རྒྱལ་སྤྱི་ས་མཚམས་ནང་ལས་ས་ཐག་རིང་ཚད་ག་དེམ་ཅིག་ལུ་ཉེན་ཁ་ཡོདཔ་སྦེ་བརྩི་ནི་ཨིན་ན། ག་ཏེ་ཚུན་ཚོད་ལམ་སྟོན་མ་ཆོགཔ་སྦེ་བཞག་ནི་ཨིན་ན། ཨ་ནི་ཚུ་འཕྲི་སྣོན་རྐྱབ་དགོཔ་འདུག་ཟེར་ཞུ་ནི་ལགས། ཏེ་འདི་འབད་ད་ལགས་བཀའ་དྲིན་ཆེ། གོ་སྐབས་ཡོད་ལགས། སྐར་མ་གཅིག་ཡོད་ལགས། ཞུ་མ་ཚར་བ་ཅིན་དེ་ལས་བསམ་རྫོགས་མ་རྫོགས་ཀྱི་ལགས། ལགས། སྐྱིད་པ་དབང་ཕྱུག་ཁ་ཐུག་ལས་ལགས། ཐད་ཀར་དུ་གསུང་གནང་ལགས། ལགས་སོ་ལགས། ད་འདེམས་ངོ་མཉམ་རུབ་ཀྱིས་ད་གཞུང་སྐྱོང་ལེགས་བསྒྱུར་གྱི་དོན་ལས་ཏེ་བཅའ་ཁྲིམས་ཏེ་སྒྲིག་གཞི་གསརཔ་བཟོ་ནི་གི་དེ་སྦེ་གསུངས་ཏེ་དེ་གི་ཁ་གསལ་སྦེ་གསུང་གནང་བ་ཅིན། ལགས་སོ་བཀའ་དྲིན་ཆེ་ལགས། གཞུང་སྐྱོང་ལེགས་བསྒྱུར་དེ་ད་རེས་ཚུན་ཚོད་ང་བཅས་རའི་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་འགོ་བཙུགས་ཏེ་གི་འཆར་གཞི་12་མས། ལོ་60་ཡར་སོང་ནུག། ང་ར་ལོ་60་ང་བཅས་ལོ་ནེ་ལས་མས། ཨིན་ནི་ར་འབད་རུང་ལོ་གྲུབ་འབྲས་འདི་བློ་འདོད་ལྟར་དུ་བྱུང་མ་ཚུགས་མི་འདི་གཞུང་སྐྱོང་གི་ནོར་བ་དེ་འཁྲིལ་བ་ལས་བརྟེན་ཨིན་ཟེར་ང་འབད་བ་ཅིན་དེ་སྦེ་ཞུ་ནི། འདི་ག་དེ་སྦེ་སྨོ་ཟེར་བ་ཅིན་ད་རེས་ལས་ཁུངས་ཁག་དང་ལྷན་ཁག་ཚུ་གི་བར་ན་མཉམ་འབྲེལ་མིན་འདུག་ལགས། འདི་ལུ་སའི་ལོ་ཨེཌ་མི་ནིས་ཊེ་ཤཱན་ཟེརཝ་མས། རང་རྐྱང་གི་དབང་ཚད་འདི་ལག་ལེན་འཐབ་སྟེ་གི་རང་རྐྱང་གི་དབང་ཚད་ལག་ལེན་འཐབ་སྟེ་གི་མཉམ་འབྲེལ་མེད་པར་ཟད་འགྲོ་ཆུད་ཟོས་དང་མི་ཚུ་ལུ་བརྡབ་གསིག་རྐྱབ་མས། ང་དཔེ་སྦེ་ཞུ་བ་ཅིན་ད་རེས་ནཱ་ལུ་ལགས། བསྡུ་ནི་གི་གོ་སྐབས་ཅིག་ར་ཨིན་ལགས། ལགས་སོ་བཀའ་དྲིན་ཆེ། ད་དོན་ཚན་མཇུག་བསྡུ་ནི་གི་འདི་ང་བཅས་དུས་ཚོད་ཚང་སོངམ་ལས་བརྟེན་ཏེ་གི་སྦེ་གོ་སྐབས་མེད། ད་ཅི་ཐུགས་ཀྱི་དྲན་གསོ་སྦེ་མ་པ་ཁ་ཙ་ཡང་ཞུ་ཡི་ལགས། དྲི་བ་གི་ལན་མ་ཕོགཔ་འདྲཝ་ཅིག་འབད་བ་ཅིན་དྲི་བ་གི་ལན་མ་ཕོག་ཟེར་མི་འདི་ར་གསུང་གནང་ལགས། ད་ཡོདཔ་ཅིག་ང་བལྟ་བ་ཅིན་དྲི་བ་ཡོདཔ་ཅིག་ཧ་མ་གོ་སྟེ་འབད་ས་ཅིག་ར་ཤར་ཤར་སྦེ་ར་ཏེ་དེ་མ་ཕོག་ཟེར་བའི་གི་ལན་ནི་མ་གསུངམ་བཟུམ་སྦེ་ར་ཚོརཝ་མས། མ་ཕོགཔ་འདྲཝ་ཅིག་འབད་བ་ཅིན་མ་ཕོག་ཟེར་ར་གསུང་བཀའ་དྲིན་བསྐྱང་གནང་ལགས། ད་གོ་སྐབས་འདི་ཨང་གྲངས་བཞི་པ་ངག་དབང་བཀྲ་ཤིས་ལུ་གོ་སྐབས་ཕུལ་གེ་ལགས། སྐར་མ་5འི་རིང་ལུ་ཁས་བླངས་གསལ་བསྒྲགས་ལགས། ལགས། ད་རིས་ག་ནི་བ་མངོན་པར་མཐོ་བའི་ང་བཅས་ར་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཏེ་བཀྲ་ཤིས་གཡང་རྩེ་རྫོང་ཁག་གི་ཧོངས་ལས་ང་བཅས་དང་འདོད་ཅན་གྱི་འདེམས་ངོ་ཚུ་གི་བར་ན་ཏེ་མི་མང་རྩེད་འགྲན་གྱི་ལས་རིམ་ནང་ལུ་ཏེ་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་ཁྲིམས་སྲུང་གི་འགོ་འཛིན་འགོ་དཔོན་ཡོངས་དང་ཏེ་དངོས་སུ་སྦེ་ཏེ་ད་རིས་བྱོན་གནང་མི་ཏེ་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ར་བཀྲ་ཤིས་གཡང་རྩེ་གི་རྒེད་འོག་བརྒྱད་ཀྱི་ས་གནས་ཀྱི་མི་སེར་ཚོང་པ་དེ་ལས་སྒེར་སྡེ་ནང་ལུ་ཕྱག་ལཱ་གནང་མི་ཞི་གཡོགཔ་དང་ཏེ་ག་ར་ལུ་ཏེ་ངེའི་ཁ་ཐུག་ལས་ཡང་བསྐྱར་གྱི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་གིས་མ་ཚད་ཏེ་ད་ང་བཅས་ར་འབྲུག་རྒྱལ་ཁབ་སྤྱི་ནང་གི་མི་སེར་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་ཕྱིའི་རྒྱལ་ཁབ་ལས་ཏེ་རྒྱང་མཐོང་དངོས་མཐོང་གི་ཐོག་ལས་ད་ཏེ་གདོང་དེབ་ཡུ་ཊུབ་ཀྱི་ཐོག་ལས་གཟིགས་གནང་མི་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་དང་ཡང་བསྐྱར་གྱི་བྱོན་པ་ལེགས་སོ་ཕུལ་དོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་མ་གཞི་མ་པ་ནཱ་རུ་འགོ་འདྲེན་གྱི་ཁ་ཐུག་ལས་གསུང་གནང་སྟེ་ཨིན། དེ་ར་འབད་རུང་ཡང་ད་ ཁག་ཆེ་བའི་གཏམ་ཡང་བསྐྱར་ཟེར་དོ་བཟུམ་སྦེ་ད་རུང་ཚར་གཅིག་ལོག་ཞུ་དགོཔ་ཅིག་འབད་བ་ཅིན་ཏེ་ངེ་གི་མིང་འདི་ངག་དབང་བཀྲ་ཤིས་ཟེར་སླབ་ཨིན་ལགས། ང་ར་གི་རྒེད་འོག་འདི་འབད་བ་ཅིན་ཏེ་སྟོང་སྨད་ལྕང་གསེབ་རྒེད་འོག་ནང་ལས་དུས་ཅི་གི་གནམ་ལོ་2023གྱི་ཏེ་བཙག་འཐུ་གི་དོན་ལས་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་ང་ར་ལཱ་གི་ཉམས་མྱོང་གི་སྐོར་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ད་ཨ་ནི་ཁས་བླངས་གསལ་བསྒྲགས་གུ་ཏེ་ཐད་ཀར་དུ་མ་འགྱོ་བའི་གི་ཧེ་མ་དོགས་སེལ་ཟེར་རུང་ཏེ་ཆུང་ཀུ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ར་སྤྱིར་བཏང་མི་སེར་གྱི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་དང་པ་ར་ཏེ་ད་ཁྲིམས་འདི་མི་སེར་སྤྱིར་བཏང་གིས་ག་དེ་སྦེ་ཧ་གོཝ་སྨོ་ཟེར་བ་ཅིན་ཏེ་ད་ཕྲང་ཕྲང་ས་ཏེ་ང་བཅས་ར་ཁྲིམས་ཁང་ནང་གི་ཏེ་དྲང་ཁྲིམས་ཀྱི་སྐོར་ལས་རྐྱངམ་ཅིག་མ་གཏོགས་ཏེ་ང་བཅས་བཅའ་ཡིག་དང་ཏེ་བཅའ་ཁྲིམས་འདི་ཚུ་གི་ཏེ་ཁེ་དབང་གི་སྐོར་ལས་མང་ཤོས་ཅིག་གིས་མི་མཁྱེན་པས་ཟེར་ཞུ་ནི་ཨིན་ལགས། ཨ་ནི་གི་དོགས་སེལ་ཆུང་ཀུ་ཅིག་ཞུ་ཞུཝ་ཨིན། ད་ང་ར་གི་ཁས་བླངས་དག་པ་ཅིག་ཡོད་མི་འདི་ཏེ་གནམ་མེད་ས་མེད་རྒྱ་ཆེཝ་སྤང་ཐོབ་པའི་ག་ནི་ཡང་མེད་ལགས། ཨིན་དེ་ར་འབད་རུང་ཡང་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་གི་ལས་མ་འགལཝ་སྦེ་ཏེ་ང་གིས་དག་པ་ཅིག་གསལ་ཏེ་ཞུ་གེ་ཟེར་ཞུ་ནི་ཨིན་ལགས། ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་གཙོ་རིམ་ཅན་སྦེ་ཏེ་ལག་ལེན་འཐབ་སྟེ་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་ལུ་ཏེ་རྒྱལ་ཡོངས་ཚོགས་སྡེ་ལུ་ཕོག་པའི་འགན་ཁུར་དང་འགན་འཁྲི་ཚུ་ཧྲིལ་བུམ་འབག་སྟེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་འདི་ཡང་རྒྱལ་ཁབ་རང་བཙན་དང་བདེ་སྲུང་ཟེར་མི་འདི་ཏེ་ང་བཅས་རའི་རྒྱལ་ཁབ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་གྱིས་གཙོས་པའི་གྲུབ་གཉིས་ལྡན་གྱི་བླམ་ཚུ་གི་ཞབས་ཀྱིས་བཅགས་ཏེ་སྦས་གནས་ལུ་བྱིན་གྱིས་བརླབས་པའི་ཁར་ལྷག་པར་དུ་དཀོན་མཆོག་གསུམ་གྱི་ཐུགས་རྗེ་དང་ཏེ་ང་བཅས་རའི་འབྲུག་གི་ཆོས་སྐྱོང་སྲུང་མའི་མཐུ་སྟོབས་ལས་བརྟེན་ཏེ་ཏེ་དབང་ཕྱུག་བརྒྱུད་འཛིན་གྱི་རིང་ལུགས་འབྲུག་རྒྱལ་ཁབ་ནང་དབུ་བརྙེས་ཞིནམ་ལས་ཚུར་ཏེ་རྒྱལ་ཁབ་ཀྱི་རང་བཙན་དང་མི་སེར་གྱི་ཞི་བདེ་སྒྲིང་སྒྲིང་ཐལ་ཏེ་ཡོད་མི་འདི་ལུ་ཏེ་ང་རའི་ཁ་ཐུག་ལས་རྒྱལ་ཡོངས་ཚོགས་སྡེའི་ཕྱག་འགན་དང་ཏེ་ཧྲིལ་བུ་འབག་སྟེ་ཏེ་གསར་རྩོམ་དང་ཏེ་བསྐྱར་ཞིབ་ཀྱི་འགན་ཁུར་ཚུ་འབག་པའི་སྐབས་ལུ་ཏེ་ཨ་ནི་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ཚུ་ལས་ལྷག་པར་དུ་ཏེ་གཞི་རྟེན་ཚུ་ཏེ་གསར་རྩོམ་བསྐྱར་ཞིབ་འབདཝ་ད་ཏེ་ག་དེ་དྲག་དྲག་ང་ར་ཁ་ཐུག་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ཁས་བླངས་གཉིས་པ་འདི་འབད་བ་ཅིན་ཏེ་བཀྲ་ཤིས་གཡང་རྩེ་གི་མི་སྡེ་མི་སེར་ཡོངས་དང་འཕྲལ་འཕྲལ་ར་སྲིད་བྱུས་ཀྱི་ཐབས་ལམ་བཏོན་དགོཔ་ཡོད་མི་ཚུ་གོང་འཕེལ་གྱི་འཆར་གཞི་བརྩམ་དགོཔ་ཡོད་མི་འདི་ཚུ་ཏེ་རྒྱལ་ཡོངས་ཚོགས་སྡེའི་སྲིད་བྱུས་བསྐྱར་ཞིབ་ཀྱི་དོན་ཚན་དང་འཁྲིལ་ཏེ་ཏེ་གསུང་གྲོས་གནང་ནི་ནང་ལུ་གཙོ་རིམ་ཅན་གྱི་གྲོས་གཞི་ཚུ་ཕུལ་ཏེ་ས་གནས་གཞུང་དང་ཏེ་གཞུང་ལྟེ་བའི་གི་བར་ན་ཟམ་བཟུམ་ཅིག་སྦེ་ཏེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ཁས་བླངས་གསུམ་པ་འདི་འབད་བ་ཅིན་ལོ་ལྔའི་འཆར་གཞི་ཚུ་ནང་ཚུད་དེ་ཡོད་པའི་གི་ཏེ་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་གི་ལས་སྣ་ཚུ་དུས་ཚོད་དང་བསྟུན་ཏེ་ཏེ་སྒྲུབ་ཚུགས་ནི་གི་དོན་ལུ་གྲོས་བསྟུན་ཐོག་ལས་ཏེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ཁས་བླངས་བཞི་པ་འདི་འབད་བ་ཅིན་སྤྱིར་བཏང་རྒྱལ་ཡོངས་ཚོགས་སྡེའི་འགན་ཁུར་དང་འགན་འཁྲི་འདི་གི་དམིགས་ཡུལ་ཐོག་ལུ་ཏེ་ང་བཅས་བཀྲ་ཤིས་གཡང་རྩེ་གི་མི་སྡེ་དཀའ་ངལ་སེལ་ནི་དང་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཡང་དག་པའི་ལྟ་བ་འདི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཨ་ནེམ་ཅིག་སྦེ་དུས་ཚོད་ཚང་མི་སྦེ་དྲི་བ་གི་གོ་སྐབས་ཕུལ་གེ་ལགས། ལགས། བསོད་ནམས་སེང་། བསྟན་འཛིན། བསོད་ནམས་བསྟན་འཛིན། བསོད་ནམས་བསྟན་འཛིན་ལགས། ལགས། ང་ར་གི་མཉམ་རུབ་ཀྱིས་ད་ལྟོ་ཧིང་སངས་ས་སྦེ་ར་གསུང་གནང་ཡི། བཀའ་དྲིན་ཆེ་ཞུ་ནི། ད་ང་ར་གི་དྲི་བ་ཟེར་རུང་དོགས་སེལ་ཨིན་ཞུ་ནི་ལགས། ད་ས་གནས་གཞུང་དང་མི་སེར་འདི་ཚུ་གིས་ག་ཅི་ར་དཀའ་ངལ་ཡོད་རུང་ཡར་བཀལ་ནི་ཟེར་བའི་གི་ཚིག་ཅིག་ཨིན་པས་ཞུ་ནི་ནཱ་ལས། ཨ་ནི་འདི་མ་གཞི་གི་རྒྱལ་ཡོངས་ཚོགས་སྡེ་གི་ནང་ལུ་རྒྱལ་ཡོངས་ཀྱི་གནས་ཚད་སྤྱི་ཚོགས་ནང་ཞུ་ནི་མ་གཏོགས་ཏེ་བཀྲ་ཤིས་གཡང་རྩེ་གི་འདི་རྒྱལ་ཡོངས་ཀྱི་ནང་སྤྱི་ཚོགས་ཀྱི་ནང་ཞུ་མི་ཆོག་པས་ཞུ་ནི། ཨ་ནི་ལོགས་སུ་སྦེ་ཚོགས་ཆུང་གི་ཐོག་ལས་སྦེ་འབདཝ་མས། ཨ་ནི་འདི་གུ་ད་ག་དེ་སྦེ་ཅིག་ནཱ་ལས་ཐབས་ཤེས་ཅིག་བཏོན་དོ་ག་འདི་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཞུ་ནི། ལགས་བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས། ད་ང་གིས་བཀྲ་ཤིས་གཡང་རྩེ་གི་མི་སྡེ་མི་སེར་གྱི་དཀའ་ངལ་འདི་ཚུ་ཏེ་ད་ང་ར་གི་གཞུང་ལྟེ་བ་གི་བར་ན་ལུ་ཏེ་ཟམ་བཟུམ་ཅིག་སྦེ་ཕྱག་ཞུ་གེ་ཟེར་མི་འདི་གུ་ཨིན་ན་ལགས། དོན་ཚན་འདི་ཨ་ནི་གུ། ལགས། མ་པ་ང་གིས་ཞུ་མི་འདི་ལགས། ད་ནཱ་ལས་ཡར་བཀྲ་ཤིས་གཡང་རྩེ་གི་མི་སེར་གྱིས་སྦེ་ད་བཙག་འཐུ་གྲུབ་སྟེ་ཡར་བྱོན་ནི་ཨིན་པས། ཨ་ནི་འབདཝ་ད་ལུ་རྒྱལ་ཡོངས་ཀྱི་གནས་ཚད་རྐྱངམ་ཅིག་སྤྱི་ཚོགས་ནང་ལུ་ཞུ་ཆོག་པས་པ་ལགས། ཨ་ནི་ལོགས་སུ་སྦེ་ཁོང་ལུ་ག་དེ་སྦེ་ཅིག་ནཱ་ལས་དཀའ་ངལ་སེལ་ནི་ཨིན་ན་ཨ་ནི་ཅིག་ གསུང་གནང་བ་ཅིན། ལགས་བཀའ་དྲིན་ཆེ་ལགས། ད་ང་གིས་ཞུ་མི་འདི་ད་ང་བཅས་ར་བཀྲ་ཤིས་གཡང་རྩེ་གི་ཏེ་རྫོང་ཁག་གཅིག་གི་ཏེ་ཡར་རྒྱས་གོང་འཕེལ་དང་དེ་ལས་མི་སྡེ་གི་དཀའ་ངལ་ཚུ་ཏེ་ལྷག་པར་དུ་ཏེ་ད་ང་ར་གིས་ཏེ་ཁ་ཙ་ཁ་ཉིནམ་གོམས་འདྲིས་ལྟ་སྐོར་ནང་ལུ་འགྱོ་སྦེ་འབདཝ་ད་ལུ་ཏེ་ས་གནས་ཁག་གསུམ་དེ་ཅིག་གི་ནང་ལུ་དཔེ་འབད་བ་ཅིན་ཏེ་བུམ་ཐང་གླིང་ནང་འབད་བ་ཅིན་ཏར་ཕེལ་ལི་གི་ཡ་ཏ་ཏེ་གཏེར་མཚོ་རྒེད་འོག་ནང་ལུ་འབད་བ་ཅིན་ལྗང་ཕུ་ཟེར་མས། ཏེ་ཡ་ལང་རྒེད་འོག་ནང་འབད་བ་ཅིན་དུག་ཏི་མེ་ལོང་མཁར་ལས་ཕར་ད་ཏེ་ད་ལྟོ་ཚུན་ཚོད་ད་ཅི་ནཱ་མཉམ་རོགས་ང་བཅས་རྒན་ཤོས་ཀྱིས་གསུངས་དོ་བཟུམ་སྦེ་ཏེ་ལམ་མེད་པའི་གི་ས་ཁར་ད་ཁོང་ཕར་ཅིག་ཨ་ནི་གི་དཀའ་ངལ་འདུག་པ་ལགས། ང་བཅས་ར་རྒྱལ་ཁབ་ཀྱི་ཏེ་སྲུང་སྐྱོབ་འདི་སྒྲིང་སྒྲི་སྦེ་བཞག་དགོ་པ་ཅིན་ཏེ་ས་གནས་ཀྱི་ཉེན་ཁ་ཡོད་པའི་གི་ས་གནས་ཀྱི་ས་ཁོངས་ནང་ལས་ཕར་ཏེ་ང་བཅས་ར་ག་ཅི་ལོ་མི་སྡེ་འདི་ཚུ་ཏེ་སེམས་ཤུགས་བསྐྱེད་དེ་སྦེ་ཏེ་ཕར་ས་གནས་ནང་ལུ་སྡོད་བཅུག་དགོ་པའི་ཏེ་འགན་ཁུར་ཅིག་འབག་དགོཔ་འདུག་པ་ལགས། ཨ་ནི་དང་རིགས་བསྒྲེས་ཏེ་གི་སྦེ་ནང་ལས་ཕར་ཏེ་གོང་འཕེལ་གྱི་ཕྱག་ལཱ་གནང་བའི་གི་སྐབས་ལུ་དེ་ལས་རྒེད་འོག་ཚོགས་སྡེ་ཚུ་ཚོགས་པའི་གི་སྐབས་ལུ་ལོ་ལྔ་གི་འཆར་གཞི་ཚུ་བརྩམས་པའི་གི་སྐབས་ལུ་ཏེ་ང་ར་ཁ་ཐུག་ལས་སྲིད་བྱུས་དང་ལམ་ལུགས་འདི་ཚུ་ཏེ་ཕར་རྒྱལ་སྤྱི་གི་གནས་ཚད་ཁར་ལུ་ཡོད་པའི་གི་སྲིད་བྱུས་ལམ་ལུགས་འདི་ཚུ་ཁོང་ལུ་གོ་བརྡ་སྤྲོད་ཞིནམ་ད་དེ་ལས་ད་ཨ་ནི་བཟུམ་གྱི་ས་ཁོངས་ནང་ལས་ཕར་ཡོད་མི་གི་མི་སེར་ཚུ་ལུ་ད་སེམས་ཤུགས་བསྐྱེད་དེ་ཕར་སྡོད་བཅུག་ནི་གི་ཐབས་ལམ་འདི་ཚུ་ཏེ་ང་བཅས་ཁ་ཐུག་ལས་སྒྲིག་སྟེ་གི་སྦེ་ཏེ་སྲིད་བྱུས་དང་ལམ་ལུགས་འདི་ཚུ་གི་ཐོག་ཁ་ལས་སྦེ་ཏེ་ཕུལ་ནི་གི་ཁས་བླངས་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། དྲི་བ་ཡོད་པ་ཅིན། ང་ར་གི་དྲི་བ་འདི་ད་ལོ་ལྔའི་འཆར་གཞི་ནང་ལུ་ཏེ་ད་ང་ར་གི་ཏེ་ད་འདེམས་ངོ་མཉམ་རོགས་ཀྱི་ཏེ་ལོ་ལྔ་འཆར་གཞི་སྒྲུབ་ནི་གི་ནང་ལུ་ཏེ་ད་གཞུང་དང་ཏེ་ས་གནས་གཞུང་དང་གཉིས་ཀ་གཉིས་གཅིག་ཁར་ཏེ་འབྲེལ་གཏོགས་འབད་དེ་གི་སྦེ་ཏེ་སྒྲུབ་ནི་གི་ཏེ་ད་ཁས་བླངས་ཅིག་ཕུལ་དེས་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ད་འདི་ག་དེ་སྦེ་ཅིག་ད་འཆར་གཞི་ཅིག་ག་དེ་སྦེ་བརྩམས་ཏེ་ཡོད་ག། ཏེ་ང་ར་གིས་འབད་བ་ཅིན་ཏེ་ད་རྩ་ཁྲིམས་ཆེན་མོ་གི་རྩ་ཚན་གསུམ་པ་གི་དོན་ཚན་གཉིས་པ་དང་འཁྲིལ་སྦེ་འབདཝ་ད་ལུ་འགལ་སྦེ་མཐོང་ཡི། ཏེ་ད་ཡང་ཅིན་ང་ར་ནཱ་ལས་མར་ཞུ་ནི་འཛོལ་སོཔ་འོང་། ཏེ་ད་འཛོལ་སོང་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ཏེ་དེ་མེན་པ་ཅིན་ད་འདི་ལུ་ག་དེ་སྦེ་འབྲེལ་གཏོགས་ཅིག་མཛད་ཚུགས་ག་ཟེར་བའི་གི་ཏེ་དྲི་བ་ལུ་ལན་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ལན་འདི་ཡིབ་ཆ་ཧ་ལམ་ད་ཅི་ཞུ་མི་འདི་ད་དོན་ཚན་ཅོག་ར་འཐདཔ་ཨིན་མས་ལགས། ས་གནས་གཞུང་དང་ཏེ་གཞུང་ལྟེ་བ་གི་བར་ན་ལུ་ཏེ་ཨ་ནི་འབྲེལ་གཏོགས་ཟེར་ཞུ་མི་འདི་ཏེ་ད་ང་ར་མི་སེར་གྱི་སྐུ་ཚབ་ཅིག་སྦེ་ཏེ་བཙག་འཐུ་གྲུབ་གྲུབ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་ལོ་ལྔ་གི་འཆར་གཞི་འདི་ད་ང་བཅས་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ཏེ་ས་གནས་གཞུང་གི་ནང་ལས་སྦེ་ཏེ་གྲུབ་སྟེ་འོང་དགོ་ནི་འདི་གིས་ཏེ་ང་ར་ཁ་ཐུག་ལས་ཏེ་ད་གཞུང་གི་སྲིད་བྱུས་འདི་ད་འདི་ཚུ་ཏེ་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་ལུ་ཏེ་མི་མང་ལུ་ང་ར་ཁ་ཐུག་ལས་ག་དེ་དྲག་དྲག་ཏེ་ལམ་སྟོན་སྤྲོད་ནི་གི་ཏེ་ཐབས་ལམ་སྲིད་བྱུས་དང་ལམ་སྟོན་འདི་ཚུ་ཏེ་སྤྲོད་ནི་གི་ཏེ་ཐབས་ལམ་གྱི་ཐོག་ཁ་ལས་ཅིག་ཨ་ནི་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་སོངམ་ད་ལུ་ད་ཅིག་ང་བཅས་ར་ད་ལྟོ་ས་གནས་ཀྱི་ནང་ལས་ཕར་ཏེ་གནམ་མེད་ས་མེད་ཅིག་ཏེ་ཁྱད་རིག་མ་པ་ང་ར་མཁསཔ་ཨིན་ཟེར་ཏེ་ཞུཝ་མེན། ཨིན་དེ་ར་འབད་རུང་ད་ལྟོ་ཨ་ནེམ་ཅིག་ཏེ་ཁྱད་རིག་གི་ཏེ་ཉམས་མྱོང་ཡོད་མི་མེད་ནི་འདི་གིས་ད་ཁོང་འཆར་གཞི་འདི་ཚུ་བརྩམ་པའི་གི་སྐབས་ལུ་ཁྱད་རིག་གི་རྒྱབ་སྐྱོར་འདི་ཚུ་ཏེ་ཕུལ་ནི་གི་རེ་བ་དང་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། ལགས་སོ། དྲི་བ་དྲི་བ་ཡོད་ག་ལགས། ལགས་སོ། བསོད་ནམས་ཚེ་རིང་། ལགས་སོ་ལགས། ནཱ་མདོ་སོ་ངག་དབང་བཀྲ་ཤིས་ཀྱི་ལུ་ཏེ་དྲི་བ་ཅིག་ཞུ་བ་ཅིན། ད་ང་བཅས་ར་གི་ད་རེས་ནངས་པ་ན་གཞོན་བུ་ཚ་བུམོ་འདི་ཚུ་མར་ཨོསི་ཊྲེ་ལི་ཡ་ལུ་འགྱོཝ་ཨིན་པས། ཏེ་ད་ཚོགས་སྡེ་གི་ཚོགས་སྡེ་འཐུས་མི་ཅིག་གི་ཚོགས་སྡེ་འཐུས་མི་ཅིག་འབདཝ་ལས་བརྟེན་ཏེ་གིས་ད་འདི་སྟབས་མ་བདེཝ་འདི་ག་དེ་སྦེ་སེལ་ཚུགས་ག་ཟེར་ཏེ་ཨ་ནི་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ཚུན་ཚོད་ང་གོམས་འདྲིས་ལྟ་སྐོར་ནང་འགྱོ་སྦེ་འབདཝ་ད་མང་ཤོས་ཅིག་ལུ་ད་རེས་ནངས་པ་ནཱ་གིས་གསུང་གནང་མི་གི་ག་ཅི་ལོ། ད་རེས་ནངས་པ་ན་གཞོན་ག་ར་མར་ད་འགྱོ་མི་ཨིན་ལགས། ཏེ་དེ་འབདཝ་ད་ང་འདི་ཏེ་མར་ལས་ལོག་འོང་མི་དེ་ཁར་ཨིན་ལགས། ཁོང་དགའ་ས་འདི་ང་མ་དགའ་མི་འདི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ང་མི་སེར་ལུ་ཏེ་ངེས་ཏིག་ཕྱག་ཞུ་ནི་གི་རེ་བ་ཨིན། འདི་གིས་ལོག་སྟེ་འོང་མི་ད་འདི་གི་ཐབས་ལམ་འདི་ཏེ་ད་མ་གཞི་ང་བཅས་ར་ནཱ་ན་གཞོན་ཚུ་ལུ་ཏེ་གཡོག་གི་ས་གོ་འདི་ཚུ་ད་ང་བཅས་ཀྱི་ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ལམ་ལུགས་ཀྱི་ཐོག་ཁ་ལས་ཏེ་གཡོག་གི་ས་གོ་འདི་ཚུ་བཟོ་སྟེ་སྤྲོད་དགོཔ་འདི་ཁག་ཆེ། འདི་དང་བསྟུན་བསྟུན་པའི་གི་ད་ཐབས་ལམ་འདི་ཚུ་ཏེ་ག་དེ་དྲག་དྲག་སྲིད་བྱུས་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་ཞིནམ་ད་ཏེ་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་སྟོན་ནི་གི་འགན་ཁུར་འདི་ཏེ་ང་བཅས་འབྲུག་པའི་མི་སེར་རེ་རེ་བཞིན་དུ་ལུ་ཕོག་པས། ལྷག་པར་དུ་ཡང་ང་བཅས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཕོག་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཁོང་མར་ད་འགྱོ་ནི་གི་ཐབས་ལམ་འདི་ངོ་མ་ཅིག་ང་བཅས་ཀྱི་གཡོག་གི་ས་སྟོང་དེ་ལས་ཁོང་ར་གི་ད་མི་ཚེ་ནང་ངེས་པར་མཁོ་བའི་གི་ད་ཁྱད་རིག་གི་སྦྱོང་བརྡར་འདི་ཚུ་ཏེ་ཐབས་ལམ་གྱི་ཐོག་ཁ་ལས་སྤྲོད་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ལགས། དུས་ཚོད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་མས། ད་ ད་སྐྱིད་པ་དབང་ཕྱུག་གི་ཁ་ཐུག་ལས་ཁས་བླངས་གསལ་བསྒྲགས་ལགས། ལགས་ལགས། སྤྱི་ཚོགས་ཐེངས་བཞི་པ་གནམ་ལོ་2023་རྒྱལ་ཡོངས་ཚོགས་སྡེ་གི་ཉིནམ་འདི་མགྱོགས་པ་ར་རན་དོ་ཟེར་ཞུ་ནི། དེ་གི་དོན་ལས་ད་རིས་དབྱིན་ཟླ་3པ་ལུ་རྩེད་འགྲན་འདི་ནང་ལུ་མི་མང་རྩེད་འགྲན་འདི་ནང་ལུ་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་ལས་ཁུངས་ཁག་གི་འགོ་དཔོན་དང་དེ་ལས་འབྲུག་མི་སེར་ག་ར་འདི་གི་ནང་དོག་ལས་བཀྲ་ཤིས་གཡང་རྩེ་མི་སེར་རྒྱལ་ཁབ་ཕྱི་ནང་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་འབྲེལ་གཟིགས་པ་བདེ་ལེགས་ཟེར་ཞུ་ནི་ཨིན། ད་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་འདེམས་ངོ་སྐྱིད་པ་དབང་ཕྱུག་འཇམ་མཁར་རྒེད་འོག་ལས་ཨིན་ཟེར་ཞུ་ནི་ཨིན། ཤེས་ཚད་ཐད་ཁར་ཞུ་བ་ཅིན་བཟོ་རིག་གི་མཐོ་རིམ་ཤེས་ཚད་ཁྱིམ་ཚང་རྒྱལ་ཁབ་མངའ་སྡེ་ཧ་རི་ཡ་ན་ལས་མཐར་འཁྱོལ་ཡི་ཟེར་ཞུ་ནི་ཨིན། ཉམས་མྱོང་ཐད་ཁར་ཞུ་བ་ཅིན་ལོ་ངོ་བཅུ་ཕྲག་གཉིས་གཞུང་ནང་ཕྱག་ཞུ་ཡི་ཟེར་ཞུ་ནི་ཨིན། ད་ང་ར་གིས་ཁྱེད་རང་ག་ར་ཁས་བླངས་གསལ་བསྒྲགས་འདི་བསྐྱར་ཞིབ་ཀྱི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ཨིན། དང་པ་ལུང་ཕྱོགས་འདྲ་མཉམ་གོང་འཕེལ་གྱི་སྲིད་བྱུས་བསྐྱར་ཞིབ་འབད་དེ་དེ་འཕྲལ་ལས་ར་ལག་ལེན་འཐབ་ནི། གཉིས་པ་གྲོང་གསེབ་གཞིས་ཆགས་ཀྱི་སྲིད་བྱུས་སྒྲིང་སྒྲིང་བཟོ་སྟེ་ལག་ལེན་འཐབ་ནི། གསུམ་པ་སོ་ནམ་ཞིང་ལམ་ཞིང་ཆུ་གཡུར་བ་གློག་མེ་ཨམ་དང་གློག་མེ་རཝ་ལ་སོགས་པའི་གཞི་རྟེན་མཁོ་ཆས་ཚུ་རྒེད་འོག་རང་སོའི་ས་གནས་ཀྱི་མི་སེར་ཚུ་གི་དགོས་མཁོ་དང་འཁྲིལ་སྔར་བ་ལྷག་པའི་རྒྱབ་སྐྱོར་ཕུལ་ནི་སྲིད་བྱུས་དང་ལམ་ལུགས་སྒྲིང་སྒྲིང་བཟོ་ནི། བཞི་པ་ས་གནས་གཞུང་གི་གནས་སྟངས་དང་འཁྲིལ་ཐབས་ལམ་ཐོབ་དགོ་པའི་སྲིད་བྱུས་བཟོ་ནི། ལྔ་པ་འཆར་གཞི་དང་འབྲེལ་བའི་ལས་སྣ་ཚུ་གི་འཆར་དངུལ་བགོ་བཤའ་གསརཔ་བཟོ་ནི། དྲུག་པ་བཟོ་རིག་གི་གནས་ཚད་རིན་བཀལ་ཡིག་སྣོད་འདི་ཤོག་ཚོང་བཟོ་ནི་དང་བཟོ་བཀོད་འདི་ས་གནས་དང་འཁྲིལ་ཏེ་གནས་དགོ་པའི་ལམ་ལུགས་དང་སྒྲིག་གཞི་ཚུ་ལེགས་བཅོས་འབད་ནི། བདུན་པ་འབྲུག་ནང་འཁོད་ཀྱི་དྲང་གྲགས་བཟོ་སྐྲུན་གྱི་ལཱ་ཚུ་སྤུས་ཚད་དང་ལྡནམ་སྦེ་འབད་ནི་གི་དོན་ལུ་ལྟ་རྟོག་དང་ཞིབ་དཔྱད་འབད་ནི་ཟུང་ཕྱོགས་མཐུན་འབྲེལ་སྒྲིང་སྒྲིང་བཟོ་ནི། ད་བརྒྱད་པ་ཕྱིར་ཚོང་དང་ནང་ཚོང་གི་སྲིད་བྱུས་བཅའ་དང་ཚོང་འབྲེལ་གྱི་འོང་འབབ་དང་ཁྲལ་མཐོ་དམན་གྱི་སྲིད་བྱུས་གསརཔ་བཟོ་ནི། ད་དགུ་པ་འོང་འབབ་དང་ཐོན་ཁུངས་ཅན་གྱི་རྒྱུ་དངོས་ཚུ་ཕྱིར་ཚོང་འབད་ནིའི་དོན་ལུ་སྲིད་བྱུས་བསྐྱར་ཞིབ་འབད་ནི། ཏེ་མཇུག་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཅའ་ཡིག་དང་བཅའ་ཁྲིམས་ཚུ་བསྐྱར་ཞིབ་འབད་དེ་ཞི་གཡོག་ཚུ་སྒྲིང་སྒྲིང་བཟོ་ནི། ཏེ་ངེའི་གོང་ལུ་ཞུ་དོ་བཟུམ་སྦེ་ངེའི་ཁས་བླངས་འདི་ཁས་བླངས་གསལ་བསྒྲགས་འདི་ག་ར་བསྐྱར་ཞིབ་ཀྱི་ཁས་བླངས་གསལ་བསྒྲགས་ཨིན་ཟེར་ཞུ་དོ་ལགས། ལགས། ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ན་ལགས། ལགས། དུས་ཚོད་ཨིན་རུང་ད་མཇུག་བསྡུ་གནང་ཡི། ད་དྲི་ལན་གྱི་རིམ་པ་འདི་ལགས། ལགས། བཀའ་དྲིན་ཆེ་ལགས། ད་ང་ར་གི་མཉམ་རུབ་ཀྱི་ཞི་གཡོག་ལྷན་ཚོགས་ཀྱི་བཅའ་ཡིག་དང་བཅའ་ཁྲིམས་འདི་ཚུ་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་སྒྲིང་སྒྲིང་བཟོ་ནི་ཟེར་གསུངས་གནངམ་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཞུ་ཡོདཔ་འདི་ཚུ་སང་ལང་སྟེ་གིས་འདུག། དེ་ནང་ལུ་བསྐྱར་ཞིབ་ལོགས་སུ་ཅིག་ཏེ་ག་དེ་སྦེ་ཡོདཔ་ཨིན་ན་དེ་ལས་ནཱ་གི་ལྷན་ཐབས་ཅིག་མི་སེར་ཡོངས་ཀྱིས་ཏེ་ང་བཅས་ར་གི་གཞུང་གཡོགཔ་ག་ར་གི་བསམ་པ་བཟོ་ནི་གི་དོན་ལུ་ཏེ་ག་དེ་སྦེ་ཡོདཔ་ཨིན་ན་ཅིག་ཞུ་ནི་མས་ཞུ་ནི། ལགས་སོ་ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་བཅའ་ཡིག་འདི་འདི་གི་ཐད་ཁར་ལྷོདཔ་ད་ལུ་ཏེ་ག་ར་གིས་མཁྱེན་ཟེར་ཞུ་ནི་མས། ད་ཞུ་མང་ཟེརཝ་ཅིག་ལགས། ད་ག་ར་ཏེ་ཞུ་ནང་ལས་དགོངས་ཞུ་སྟེ་བྱོན་མས་ཟེར་ཞུ་ནི། ཏེ་འདི་གི་དེ་ལས་ཏེ་མ་གཞི་བྱོན་ཏེ་འབད་རུང་ཏེ་ལོག་སྟེ་འཛུལ་ཞུགས་འབད་མི་ཡང་ཏེ་ཁོང་སྤྲོ་བ་བསྐྱེད་མི་ཡོད་ཟེར་ཞུ། ཨིན་རུང་ཏེ་ཡོད་མི་ཆ་ཁྱབ་འདི་ཏེ་ང་བཅས་ཀྱི་ཏེ་ཞུ་ཡོདཔ་འདི་ཚུ་ཏེ་གཞུང་ལྟེ་བ་ནང་བཞུགས་མི་ག་ར་ཏེ་ག་ར་ཤེས་ཚད་ཡོད་མི་ཙང་ཙང་ཨིན་ཟེར་ཞུ་ནི་མས། དེ་འབདཝ་ད་ལུ་ས་གནས་གཞུང་ནང་ལུ་ཏེ་བཞུགས་མི་འདི་ག་ར་ཏེ་ཉམས་མྱོང་ཅན་ཏེ་ཤེས་ཚད་ཡོད་མི་རེ་རེ་མ་གཏོགས་ཏེ་ཉམས་མྱོང་ཅན་འདི་ཚུ་ཡོད་ཟེར་ཞུ་ནི་མས། འདི་ཚུ་ལགས་ད་ག་ར་སླ་བསྲེ་སྦེ་ཏེ་ས་གནས་གཞུང་ནང་ཡང་ཏེ་ གང་ར་ཤེས་ཚད་ཡོད་མི་ཡང་ས་གནས་གཞུང་ལུ་ཏེ་བཞག། དེ་ལས་ཉམས་མྱོང་ཡོད་མི་ཡང་ཏེ་ཡར་གཞུང་ལྟེ་བ་ལུ་བཞག་སྦེ་འབད་བ་ཅིན་ཁོང་ཚུ་གིས་ཏེ་ག་ར་ཁེ་ཕན་མི་སེར་ལུ་དཀའ་ངལ་ཏེ་དེ་འཕྲལ་ལས་སེལ་ནི་གི་དེ་ལས་དེ་སྦེ་ང་གི་མནོ་བསམ་དེ་སྦེ་ཤར་མི་ཤར་ཏེ་གི་སྦེ་ཏེ་མཇིང་སྒྲིང་བཟོ་ནི་ཟེར་ཞུ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ། ལགས། ངག་དབང་བཀྲ་ཤིས་ལུ་ལགས། ལགས། མཉམ་རོགས་ལུ་ཞི་གཡོགཔ་གི་སྐོར་ལས་ཅིག་གསུངས་གནང་དེ་ལགས། ད་ཨ་ནི་རིགས་བསྒྲེས་ཏེ་གི་སྦེ་ཏེ་ང་གི་ཁ་ཐུག་ལས་ཆུང་ཀུ་ཅིག་ཞུ་གེ་ཟེར་ཞུ་ནི། ད་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལྟར་དུ་ཏེ་རྒྱལ་ཁབ་ནང་ཞབས་ཏོག་ལེགས་བསྒྱུར་གྱི་འགྱུར་བ་ཚུ་གོམ་པ་མདུན་དུ་སྤོ་བའི་ནམ་དུས་ལུ་ཏེ་སྤྱི་ཚོགས་ཀྱི་འཐུས་མི་རྣམས་ཀྱིས་སྔར་དང་མ་འདྲ་བའི་འགན་ཁུར་འབག་དགོཔ་ཡོད་མི་འདི་ད་ག་དེམ་ཅིག་སྦེ་ནཱ་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གི་ཐོག་ལས་ག་ཅི་ཅིག་ཐུགས་བཞེད་གནང་སྟེ་ཡོད་ག་ཅིག་བསམ་འཆར། ལགས་སོ་ལགས། ད་གལ་སྲིད་ཏེ་རྒྱལ་ཡོངས་བཀྲ་ཤིས་གཡང་རྩེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་ར་གནམ་ལོ་2003ལས་ཞི་གཡོག་ནང་ཟེར་ཡི་ཟེར་ཞུ་ནི་སྦེ། དེ་ཡང་ཤར་ཕྱོགས་རྫོང་ཁག་པདྨ་དགའ་ཚལ་དེ་ལས་མོང་སྒར་བཀྲ་ཤིས་སྒང་ཏེ་ཞུ་ནི། དེ་ཡང་ས་གནས་གཞུང་དང་གཅིག་ཁར་འབྲེལ་གཏོགས་དང་མཉམ་འབྲེལ་ཞུ་བའི་དུས་ནམ་འདི་ལུ་ཏེ་མི་སེར་གྱི་མ་པ་དཀའ་ངལ་མང་ཟེར་འདི་ཐོན་ཐོནམ་མེད་ལགས། ཨིན་དེ་ཟེར་ཅིག་འབད་རུང་ཏེ་དཀའ་ངལ་ཨ་ཙི་རེ་ཐོན་མི་འདི་ཚུ་ཏེ་དཀའ་ངལ་སེལ་ནི་གི་དོན་ལས་ཏེ་རྒྱལ་ཡོངས་རྫོང་ཁག་ཚོགས་སྡེ་གི་ཏེ་ཞལ་འཛོམས་ཚོགས་ས་འདི་ཏེ་རྒྱལ་ཡོངས་རྫོང་ཁག་ཚོགས་སྡེ་ཨིན་པས་ཟེར་ཞུ་ནི་སྦེ། དེ་འབདཝ་ད་ལུ་རྫོང་ཁག་ཚོགས་འདུ་ནང་གསུང་བཤད་ཏེ་འགྲོ་དོན་གནང་བའི་སྐབས་སུ་ལུ་ཏེ་དཀའ་ངལ་སེལ་མ་ཚུགས་མི་འདི་ཏེ་ཡར་གསུང་གྲོས་མཛད་ས་འདི་སྤྱི་ཚོགས་ནང་ཨིན་ཟེར་ཞུ་ནི་སྦེ། ཚོགས་ཁང་ཆེན་མོ་ནང་ཨིན་ཟེར་ཞུ་ནི་སྦེ། ཏེ་གལ་སྲིད་ང་བཙག་འཐུ་གྲུབ་འདྲཝ་འབད་བ་ཅིན་ཏེ་མི་སེར་གྱི་དཀའ་ངལ་འདི་སེལ་རེ་རེ་ང་གིས་ཤེས་ནི་འདི་གིས་སེམས་ཁར་ཤར་ནི་འདི་གིས་ཏེ་ང་ར་ཉམས་མྱོང་ཡོད་མི་ལོ་ངོ་བཅུ་ཕྲག་གཉིས་ཉམས་མྱོང་ཡོད་མི་འདི་ཏེ་ང་གིས་དེ་འཕྲལ་ར་ལག་ལེན་འཐབ་སྦེ་ཏེ་དཀའ་ངལ་སེལ་ནི་གི་དེ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ཀརྨ་དགེ་ཚུལ་ལུ་ལགས། དྲི་བ་ཐད་ཀར་ལན་ཕྲང་ཕྲང་ས་སྦེ་གསུང་གནང་བཏུབ་པ་ལགས། ལགས་སོ་ལགས། དྲི་བ་ཐད་ཀར་གྱི་དྲི་བ་ར་ཨིན་ལགས། ནཱ་ལས་ད་འཐུས་མི་མཉམ་རོགས་ཀྱིས་ད་སྲིད་བྱུས་བཟོ་ནི་དང་ད་དཔྱད་ཡིག་བཟོ་ནི་གི་ད་ཅི་ནཱ་ལས་གོང་ལས་ཏེ་ཁས་བླངས་གསལ་བསྒྲགས་ནང་ལུ་གསུངས་གནང་དེ་ལགས། ཏེ་ང་ར་གིས་ཤེས་མི་དང་མཐོང་མི་ནང་འབདཝ་ད་ལུ་ཏེ་སྲིད་བྱུས་བཟོ་ནི་དང་དཔྱད་ཡིག་བཟོ་ནི་འདི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་གཅིག་ཁར་ག་དེ་སྦེ་འབྲེལ་བ་ཡོད་ག་ཟེར། ད་རྒྱལ་ཡོངས་ཚོགས་སྡེ་གིས་འདི་བཅའ་ཁྲིམས་བརྩམ་ནི་མེན་པ་ལགས། ཏེ་ད་སྲིད་བྱུས་འདི་རོགས་རང་སོ་སོ་གི་ཏེ་ད་ལྷན་ཁག་གིས་བརྩམ་མས། ཏེ་དཔྱད་ཡིག་དང་སྒྲིག་གཞི་འདི་ད་རང་སོ་སོ་ད་ཁྲིམས་དང་འཁྲིལ་ཏེ་གིས་སྦེ་རང་སོ་སོའི་ལྷན་ཁག་དང་སྒྲིག་གཞི་གིས་སྦེ་འབདཝ་ད་ལུ་འདི་ནང་ལུ་ག་དེ་སྦེ་ཅིག་ཚུད་ཚུད་ག་ཟེར་བའི་གི་དྲི་བ་ཨིན་ལགས། ལགས་སོ་ལགས། ད་རྩ་ཁྲིམས་ཆེན་མོའི་དང་རྩ་ཚན་དང་འཁྲིལཝ་ད་ལུ་ལགས། སྲིད་བྱུས་དང་བཅའ་ཁྲིམས་བཅའ་ཡིག་འདི་ཚུ་འདི་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གིས་མ་པ་རོགས་བཟོ་མི་འདི་ག་ར་ཏེ་ལྷན་ཁག་ཨིན་པས་ཟེར་ཞུ་ནི་མས། དེ་འབདཝ་ད་ལུ་བསྐྱར་ཞིབ་འབད་ནི་གི་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ཕོག་མས་ཟེར་ཞུ་ནི་སྦེ་ཨིན་ལགས། ལགས། ལགས། དྲི་བ་ཞུ་ལགས། དོན་ཚན་བཞི་པ་དང་དེ་ལས་ཏེ་ད་ཁས་བླངས་གསལ་བསྒྲགས་ལུ་གསར་རྩོམ་འབད་ནི་གི་འདི་ནང་ཚུད་དེ་འདུག། ཨ་ནི་འབད་ནི་གི་དོགས་པ་ཞུ་ཞུཝ་ཨིན་ལགས། བཀའ་དྲིན་ཆེ་ལགས། ལན་མེད་རུང་བཏུབ་ལགས། ལགས། ད་གཞན་མི་ཡོད་ག་ལགས། གསར་རྩོམ་འབད་ནི་ཅིག་ཚུད་དེ་གི་སྦེ་འདུག། ད་ཨ་ནི་འདི་ག་དེ་སྦེ་ད་བསྐྱར་ཞིབ་འབད་ནི་འདི་ཨིན་མས་པ་ལགས། དེ་འབདཝ་ད་གསར་རྩོམ་འབད་ནི་འདི་འགན་ཁུར་ག་དེ་སྦེ་བསྣམ་ན་ཟེར་སྦེ་ལགས། ལགས། འདི་འགན་ཁུར་ག་དེ་སྦེ་འབག་ནི། བསྐྱར་ཞིབ་འདི་འདི་འགན་ཁུར་ཨིན་མས་པ་སྨོ་ཤིག་ལགས། ད་གསརཔ་བརྩམ་ནི་འདི་འགན་ཁུར་ག་དེ་སྦེ་བསྣམ། ད་གསརཔ་བརྩམ་ནི་གི་ཐད་ཁར་ལྷོདཔ་ད་ལུ་གལ་སྲིད་ཏེ་བཙག་འཐུ་གྲུབ་པ་ཅིན་ཏེ་ང་བཅས་རྫོང་ཁག་20གི་ཏེ་འཐུས་མི་གིས་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ཏེ་གསུང་གྲོས་གནང་བའི་སྐབས་ལུ་ཏེ་གཅིག་གིས་གཅིག་གི་རིག་པ་བཏོན་ཏེ་མཉམ་འབྲེལ་དང་གཅིག་སྒྲིལ་གྱི་ཐོག་ལས་ཏེ་གསརཔ་བརྩམ་ནི་གི་དེ་སྦེ་ཡོད་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་རྫོགས་པའི་མས། ཁས་བླངས་དང་ཁས་བླངས་གུ་ལུ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ ད་ལྟོ་གི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་དམིགས་བསལ་གྱི་དོན་ཚན་ཅིག་ཕུལ་འོང་། ད་ཨ་ནི་དོན་ཚན་འདི་གུ་གཞི་བཞག་ཞིནམ་ད་ལུ་སྐར་མ་4་གི་རིང་ལུ་གསལ་ཞུ་ཕུལ། ཏེ་དེ་ལས་ང་ར་དང་གཅིག་ཁར་ལུ་དྲི་ལན་གྱི་རིམ་པ་སྐར་མ་5་གི་རིང་ལུ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ཅིག་ང་བཅས་ར་ཏེ་ད་དོན་ཚན་འདི་གུ་ར་གསུང་དོན་ཚན་འདི་གུ་ར་ཐད་ཀར་དུ་ལན་ཨིན་རུང་དྲི་བ་ཨིན་རུང་ཏེ་གསལ་ཞུ་ཕུལ་ནི་ཨིན་རུང་དོན་ཚན་འདི་གུ་ར་ཐད་ཀར་དུ་གཟིགས་དཔ་འདྲཝ་ཅིག་འབད་བ་ཅིན་ཞུ་དགོཔ་བཅའ་དགོ་པའི་གི་གནད་དོན་འདི་ཉུང་སུ་ཅིག་སྦེ་འོང་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གཟིགས་བཀའ་དྲིན་བསྐྱང་གནང་། ད་གོ་རིམ་བཞིན་དུ་སྦེ་ར་ནཱ་ལས་ར་ཕུལ་གེ། ཀརྨ་རྒྱལ་མཚན་ཁ་ཐུག་ལས་གཅིག་གདམ་ཁ་གཟིགས་གནང་ལགས། ཨང་གྲངས་ལྔ་ཡོད། ལྔ་ནང་ལས་གཅིག་ལགས། དང་པ་འདི་ཞུ་ཆི་གེ་ལགས། ལགས། ཨང་གྲངས་དང་པ། ང་བཅས་ཨ་ནི་དེ་ནང་ལུ་སྟབས་བདེཝ་མ་བདེཝ་ག་ནི་ཡང་མེད། ཏེ་ད་ཅི་མ་གཏོགས་ཁ་མ་ཞུཝ་ལགས། ཨང་གྲངས་དང་པ་འདི་ཕྱིར་ཚོང་ཟེར་མས་ལགས། ཕྱིར་ཚོང་ཟེར། ཨ་ནི་ཚར་གཅིག་གཟིགས་འབད་ཞིནམ་ད་ལུ་སྐར་མ་4་གི་རིང་ལུ་གསལ་ཞུ་ཕུལ་གནང་ལགས། ལགས་སོ་ལགས། གནམ་མེད་ས་མེད་གལ་ཆེ་ཏོག་ཏོ་གི་གནད་དོན་ཅིག་མས་ལགས། ཕྱིར་ཚོང་ཟེརཝ་ད་ལུ་ཏེ་ད་ད་ལྟོ་ང་བཅས་ར་གི་གནས་ཚད་ནང་ལུ་འབདཝ་ད་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལས་ཏེ་ཕྱིར་ཚོང་འཐབ་ནི་འདི་ཏེ་ཉུང་སུ་ཅིག་སྦེ་ཏེ་ནང་འདྲེན་འབད་ནི་འདི་མང་སུ་ཅིག་སྦེ་འབདཝ་ད་ལུ་དཀའ་ངལ་ཅིག་འདི་འདུག་ཟེར་ཞུ་ནི་ལགས། ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལས་ཏེ་ཕྱིར་ཚོང་ག་ཅི་ར་འཐབ་སྟེ་འདུག་ཟེར་བ་ཅིན་དང་པ་གློག་མེ་མས་ལགས། གཉིས་པ་ཏེ་ད་ང་བཅས་ར་གི་ད་པ་ས་ཁ་དང་དེ་ལས་ཏེ་དགེ་ལེགས་ཕུག་འདི་ཚུ་ནང་ལས་ཕྱིར་ཚོང་འཐབ་བཏུབ་པའི་གི་རྡོ་རུག་འདི་ཚུ་ཨིན་མས་ལགས། དེ་ལས་གཞན་མི་ད་ང་བཅས་ར་གི་ཚོད་བསྲེ་གི་རིགས་འདི་ཚུ་དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་ཏེ་ད་རྡོག་མ་སྟག་རྡོག་འདི་ཚུ་གི་རིགས་འདི་ཚུ་ཕྱིར་ཚོང་འཐབ་སྟེ་འདུག་ཟེར་ཞུ་ནི་ལགས། ཚོད་བསྲེ་གི་རིགས་འདི་ཚུ་འབད་བ་ཅིན་ཏེ་ད་ང་བཅས་ར་དུས་དང་དུས་སུ་ལུ་ཏེ་ད་ཕུན་ཚོགས་གླིང་དེ་ལས་ཏེ་དགེ་ལེགས་ཕུག་དེ་ལས་ཏེ་བསམ་གྲུབ་ལྗོངས་མཁར་གྱི་ཏེ་ད་གོང་ཚད་རིན་བསྡུར་གྱི་ས་ཁོངས་འདི་ཚུ་ནང་ལུ་ཏེ་ད་གོང་ཚད་རིན་བསྡུར་གྱི་ཐོག་ཁ་ལས་སྦེ་ཏེ་ཕྱིར་ཚོང་འཐབ་སྟེ་འདུག་ཟེར་ཞུ་ནི་ལགས། དེ་གི་ཐད་ཁར་ལུ་ཏེ་ན་ཧིང་གཞེས་ཧིང་ཁམས་ཅིག་ཁར་ལུ་ཏེ་ད་ང་ར་ཕུན་ཚོགས་གླིང་ལུ་འགྱོ་སྦེ་བལྟཝ་ད་ལུ་ཚར་གཅིག་ཕྱིར་ཚོང་འཐབ་ས་གི་ས་ཁོངས་ནང་ལུ་ཏེ་གོང་ཚད་འགྲན་བསྡུར་འབད་སའི་ས་ཁོངས་ནང་ལུ་འགྱོ་སྦེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་ནུབ་ཕྱོགས་རྫོང་ཁག་འདི་ཚུ་ནང་ལས་ཐོན་བཏུབ་པའི་གི་ཐོན་མི་གི་ཚོད་བསྲེ་གི་རིགས་དང་འདི་ཚུ་འདི་ནང་ལུ་ཏེ་ད་ཕྱིའི་མི་འདི་ཚུ་ལུ་ཏེ་ད་གོང་ཚད་རིན་བསྡུར་གྱི་ཐོག་ཁ་ལས་སྦེ་ཕྱིར་ཚོང་འབད་ས་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ཤར་ཕྱོགས་རྫོང་ཁག་འདི་ཚུ་ནང་ལས་འབད་བ་ཅིན་ཏེ་བསམ་གྲུབ་ལྗོངས་མཁར་ལུ་ཏེ་ད་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཐོན་མི་གི་ཕྱིར་ཚོང་གི་རིགས་འདི་ཚུ་ག་ཅི་ཟེར་བ་ཅིན་ད་ཀེ་བ་གི་རིགས་དེ་ལས་ཏེ་ད་ང་བཅས་ཤིང་གི་རིགས་ནང་ལས་འབད་བ་ཅིན་ད་བཟོ་སྐྲུན་འབད་བའི་གི་ཏེ་ད་ལག་བཟོ་གི་རིགས་འདི་ཚུ་ཏེ་ད་ཕྱིར་ཚོང་འཐབ་སྟེ་འདུག་ཟེར་ཞུ་ནི་ལགས། ད་ལག་བཟོ་གི་རིགས་འདི་ཚུ་ཏེ་ད་ད་ལྟོ་ད་རེས་ནད་ཡམས་ཀྱི་སྐབས་ལུ་ཧེ་མ་ནད་ཡམས་ཀྱི་སྐབས་ལུ་ཚར་གཅིག་ཏེ་ད་ལེགས་ཤོམ་སྦེ་ཕྱིར་ཚོང་འཐབ་མ་ཚུགས་ཏེ་འབད་རུང་ཏེ་ལོག་ཤུལ་ལས་ཏེ་ད་ན་ཧིང་ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་ཏེ་ད་ལེགས་ཤོམ་སྦེ་ར་ད་རེས་ཚོང་ལམ་འདི་ལེགས་ཤོམ་སྦེ་ར་ཕྱིར་ཚོང་འཐབ་ཚུགས་ཏེ་འདུག་ཟེར་ཞུ་ནི་ལགས། ད་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་སྟབས་མ་བདེཝ་ཅིག་ག་ཅི་ཟེར་བ་ཅིན་ད་སྟབས་མ་བདེཝ་ཅིག་ད་ང་བཅས་ར་ལག་བཟོ་གི་ཐད་ཁ་ལས་འབདཝ་ད་ལུ་ད་ཕྱིར་ཚོང་འཐབ་ས་འདི་ད་བཀྲ་ཤིས་གཡང་རྩེ་ལས་ཀྱི་ཐོན་མི་གི་ད་ང་བཅས་ར་རྫོང་ཁག་ནང་ལས་ཐོན་མི་གི་ལག་བཟོ་གི་རིགས་དང་འདི་ཚུ་འབདཝ་ད་ལུ་ད་རྒྱ་གར་གྱི་རྒྱལ་ཁབ་ནང་ལུ་འདི་ཉོ་མི་མིན་འདུག་ལགས། ད་ནེ་པཱལ་གྱི་རྒྱལ་ཁབ་ནང་ལུ་འབདན་ཨ་ཙི་རེ་ཡོད་དོ་མས། ད་འགྱོ་ནི་ཚོང་བཙོང་ས་མང་སུ་ཅིག་སྦེ་ཏེ་ད་རྒྱ་ནག་གི་རྒྱལ་ཁབ་ལུ་བཏང་དགོཔ་འབདཝ་ད་ལུ་དེ་ནང་ལུ་ཏེ་ད་རྒྱུན་ལམ་འདི་ཏེ་ད་རྒྱ་ནག་རྒྱལ་ཁབ་དང་ང་བཅས་འབྲུག་རྒྱལ་ཁབ་གཉིས་ད་ཚོང་ལམ་གྱི་གན་ཡིག་གུ་ཆིངས་རྟགས་འདི་མེདཔ་ལས་བརྟེན་ཏེ་གིས་སྦེ་དེ་གི་སྟབས་མ་བདེཝ་ཅིག་འདུག་ཟེར་ཞུ་ནི་ལགས། དེ་ལས་ཅིག་ད་ང་བཅས་ར་གི་ད་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གིས་ཕྱིར་ཚོང་འབདཝ་ད་ལུ་ད་གོང་ཚད་འདི་ཕྱིའི་མི་འདི་ཚུ་གི་ག་ལགཔ་གི་ཐོག་ཁ་ལས་སྦེ་འགྱོ་དགོ་པས། ག་ལགཔ་གི་ཐོག་ཁ་ལས་འབདཝ་ད་ལུ་ད་གོང་ཚད་རིན་བསྡུར་གྱི་ཐོག་ཁ་ལས་འབདཝ་ད་ལུ་ཨོག་ཤཱན་སླབ་མས། སྤྱིར་བཏང་ལུ་ཨོག་ཤཱན་གྱི་ཐོག་ཁ་འབདཝ་ད་ལུ་ཏེ་ཕྱིར་ཚོང་གི་ཐད་ཁར་ལུ་ཨ་ཙི་ཙི་ལཱ་ཁག་འདུག་ཞུ་ནི་ལགས། ཏེ་དེ་ནང་ལུ་ཏེ་ད་ཁོང་མ་གོང་ཚད་རིན་བསྡུར་འབད་མི་འདི་ཚུ་མཁྱེན་ཆམ་འདྲཝ་ཅིག་འབད་བ་ཅིན་ཀེ་བ་ཀེ་ཇི་རེ་ལུ་ཏེ་ད་ལྟ་མ་ཀེ་ཇི་རེ་ལུ་ཏེ་དངུལ་ཀྲམ་10་ལས་བརྒལ་ཨ་ནེམ་ཅིག་ལས་བརྒལ་སེང་ནི་མེད་ཟེར་ཁོ་ར་ནང་དུ་མཁྱེན་ཆམ་འདྲཝ་ཅིག་འབད་བ་ཅིན་དེ་གི་སྟབས་མ་བདེཝ་ཅིག་ང་བཅས་ར་མི་སེར་སོ་ནམ་པ་ལུ་འདུག་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ན་ཧིང་གཞེས་ནིང་ག་དེམ་ཅིག་ཡང་མཁྱེན། ད་ཧེ་མ་འབད་བ་ཅིན་ཏེ་ད་ཞབས་ཏོག་དང་ཅ་ནམ་དང་ཞབས་ཏོག་གི་ཁྲལ་འདི་ཨིན་ཌི་ཡ་ལུ་དགོ་རྒྱ་གར་རྒྱལ་ཁབ་ལུ་དགོ་མ་བཙུགསཔ་ལས་བརྟེན་ཏེ་གིས་སྦེ་ང་བཅས་ར་གི་སོ་ནམ་གྱི་ཐོན་ཁུངས་འདི་ཚུ་ཏེ་ད་དགའ་ཏོག་ཏོ་སྦེ་རྒྱ་ཆེ་ཆེ་སྦེ་ར་ཚོང་འབྲེལ་འཐབ་ཚུགས་ཅི་ལགས། དེ་འབདཝ་ད་ལུ་ཏེ་ད་ན་ཧིང་གཞེས་ནིང་ཁམས་ཅིག་ཁ་ལས་ད་ཅ་ཆས་དང་ཞབས་ཏོག་གི་ཁྲལ་Goods and Service Tax འདི་རྒྱ་གར་རྒྱལ་ཁབ་ལུ་འགོ་བཙུགས་ཞིནམ་ལས་ཏེ་ང་བཅས་ར་གི་ནང་ལས་ཐོན་མི་གི་ད་ཕྱིར་ཚོང་གི་ཐད་ཁ་ལས་ཀེ་བ་དང་ཚལ་ལུ་འདི་ཚུ་ཏེ་ཨེ་པཱལ་འདི་ཚུ་ཏེ་ཕྱིར་ཚོང་འཐབ་མ་ཚུགས་པར་ ཚར་གཅིག་དཀའ་ངལ་བྱུང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་ཡང་ཏེ་ད་སྐབས་ཅིག་གི་དོན་ལུ་འབད་དེ་འབད་རུང་ཏེ་ལོག་ཤུལ་ལས་སེལ་ཚུགས་ཅི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ཕྱིར་ཚོང་གི་དོན་ལུ་ཏེ་ད་སྐར་མ་བཞི་གི་རིང་ལུ་གསལ་ཞུ་སྟེ་ཕུལ་ཚར་ཡི། ད་གཉིས་པ་འདི་དྲི་བ་དྲི་ནི་འདི་ང་ར་གི་བཀོད་ཁྱབ་ཨིནམ་ལས་བརྟེན་ཏེ་གིས་སྦེ་དྲི་བ་ཅིག་ལགས། ད་ད་རེས་ཀྱི་འདི་ནང་ལུ་གཙོ་བོ་ཚོང་ལམ་ལེགས་ཤོམ་སྦེ་མེད་པའི་གི་དཀའ་ངལ་ཕྱིར་ཚོང་ནང་ལུ་དཀའ་ངལ་སྦོམ་ཤོས་ཅིག་ཨ་ནི་མས་ལགས། ནཱ་གིས་གསུངས་གནང་སྟེ་བཀྲ་ཤིས་གཡང་རྩེ་གི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་རྒྱ་གར་རྒྱལ་ཁབ་ནང་འགྱོ་ས་མིན་འདུག། ནེ་པཱལ་ལུ་རྐྱངམ་ཅིག་ཨིན་མས་ཟེར། ཨ་ནི་བཟུམ་སྦེ་འབད་ཞིནམ་ད་ལུ་ཚོང་ལམ་ལེགས་ཤོམ་མེད་པའི་གི་དཀའ་ངལ་ཡོད་དེ་འབད་ས་ཅིག་རུང་རྒྱལ་ཁབ་ཚད་ཅིག་ར་འབདཝ་ལས་བརྟེན་ཏེ་གིས་སྦེ་ཡོད་ཚད་མེད་ཚད་བཙོང་ཚུགས་པའི་གི་ཏེ་གནས་སྟངས་ཅིག་དང་མི་སེར་གྱི་ཐོན་ཤུགས་ཡོད་ཚད་མེད་ཚད་བཙོང་ཚུགས་པའི་གི་ལམ་བདེ་ཏོག་ཏོ་ཅིག་མེད་པའི་གི་དཀའ་ངལ་འདི་ཏེ་ཞིབ་འཚོལ་དང་འཁྲིལཝ་ད་ལུ་དེ་སྦེ་ར་ཐོན་ཏེ་གིས་སྦེ་འདུག། ཏེ་འདི་སེལ་ཐབས་ཀྱི་དོན་ལུ་ག་ཅི་བཟུམ་མའི་གི་སྲིད་བྱུས་དང་འཆར་གཞི་ཅིག་ཏེ་གལ་ཆེཝ་སྦེ་གཟིགསཔ་སྨོ་ག་ལགས། གལ་ཆེཝ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཧེ་མ་ལས་གཟིགས་ཏེ་ཡོད་ག། ཧེ་མ་ལས་གཟིགསཔ་འདྲཝ་ཅིག་འབད་བ་ཅིན་ལོ་ལྔ་ཡི་རིང་ལུ་དེ་མཛད་གནང་ཡི་ག་ཟེར་མི་ཅིག་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ད་གོང་ལས་ནཱ་ལས་བཀྲ་ཤིས་གཡང་རྩེ་གི་སྐོར་ལས་གསུངས་གནང་མས། བཀྲ་ཤིས་གཡང་རྩེ་ནང་ལས་ཐོན་མི་གི་བཟོ་གྲྭ་གི་ཅ་ཆས་འདི་ཚུ་ཏེ་ད་ཕྱིར་ཚོང་འཐབ་སྦེ་འབདཝ་ད་ལུ་ཏེ་ད་སྟབས་མ་བདེཝ་ཅིག་ཡོད་མི་འདི་ད་ཚོང་ལམ་ཨ་ཙི་ཅིག་ཐག་རིང་ནི་འདི་གིས་ལགས། ད་དཔྱེ་འབད་བ་ཅིན་ཏེ་ད་ནཱ་ལས་ཕར་འབག་དགོ་པ་ཅིན་ཏེ་ད་སྤ་རོ་ཚུན་ཚོད་འབག་དགོ་པས། སྤ་རོ་ལས་གནམ་གྲུ་བརྒྱུད་དེ་གིས་སྦེ་ནེ་པཱལ། ནེ་པཱལ་ལས་བརྒྱུད་དེ་གིས་སྦེ་ལྷ་ས་ལུ་བཏང་སྦེ་འབདཝ་ད་ལུ་འདི་གི་སྟབས་མ་བདེཝ་ཡོད་ནི་འདི་གིས་ཏེ་ད་ཨ་ཙི་ཅིག་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་དཀའ་ངལ་འདི་མས་ལགས། ཏེ་ད་བཙོང་མ་ཚུགས་པའི་གི་ད་དེམ་འདི་ཚུ་གི་འདི་ད་དཀའ་ངལ་གནམ་མེད་ས་མེད་ཅིག་ང་གིས་ཡང་མ་མཐོང་ཟེར་ཞུ་ནི་ཨིན་ལགས། ཨ་ནི་དཀའ་ངལ་འདི་སེལ་ཐབས་ག་ཅི་ཟེར་མས་ལགས། ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ད་ང་བཅས་ར་ད་ནཱ་ལས་ཏེ་ད་ནགས་ཚལ་ལྷན་ཁག་ལས་འབད་དེ་འབད་རུང་ཏེ་ཆོག་ཐམ་འདི་ཚུ་ཏེ་ད་ཆོག་ཐམ་ཟེར་རུང་ཏེ་ད་ཚོང་ང་བཅས་ར་གིས་བཟོ་ཚར་ཏེ་ཡོད་པའི་གི་ཏེ་ད་ཅ་ནམ་གྱི་རིགས་འདི་ཚུ་ཏེ་ཚོང་ལམ་མགྱོགས་པ་འགྱོ་ཚུགས་ནི་གི་དོན་ལུ་ཆོག་ཐམ་འདི་ཚུ་མགྱོགས་པ་ཐོབ་སྟེ་གིས་སྦེ་ཏེ་གནམ་གྲུ་ནང་སྐྱེལ་འདྲེན་གྱི་དོན་ལུ་འབད་དེ་འབད་རུང་འདི་ཚུ་ལེགས་ཤོམ་སྦེ་མགྱོགས་པ་སྦེ་བཏང་ཚུགས་ནི་གི་ཐབས་ལམ་ཅིག་སྒྲིག་ཚུགས་པ་ཅིན་འདི་གིས་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ད་ཅི་ཀེ་བ་དང་ཚོད་བསྲེ་འདི་ཚུ་གི་སྐོར་ལས་ད་ཅི་ནཱ་གིས་གསུངས་གནང་དེ་ལགས། ནང་འཁོད་ཐོན་ཤུགས་དང་མི་སེར་སོ་ནམ་ལས་བརྟེན་ཏེ་གིས་སྦེ་འདི་ཚུ་ཀེ་བ་ལུ་གཞི་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་དངུལ་གྱི་འདི་ཐོབ་ཚད་འདི་ག་དེམ་ཅིག་མས་གོ་ཟེར་བ་ཅིན་ཀེ་བ་འདི་བཙོང་ཚར་ཞིནམ་ད་ལུ་ཟླ་ངོ་དྲུག་གི་རིང་ལུ་འདི་ཨིན་ཅི་མིན་ཅི་སྤྲོད་དགོ་པས། ཏེ་གན་ཡིག་ནང་ལུ་འདི་ཨིན་མས་ལགས། ཨིན་རུང་ནང་འཁོད་ཁ་སླབ་ད་འདི་ད་བདུན་ཕྲག་གཅིག་གི་ནང་ན་ར་སྤྲོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་འབདཝ་ད་ལུ་གན་ཡིག་དང་ནང་ན་གཉིས་ཁ་ནང་ན་ནང་འཁོད་ཀྱི་བློ་གཉིས་བལྟ་མ་བཏུབ་ནི་བརྟེན་ཏེ་གིས་སྦེ་མི་སེར་ལུ་དུས་ཚོད་ཁར་ལུ་ཏི་རུ་མ་ཐོབ་པའི་གི་དཀའ་ངལ་འདུག་ལགས། ཨ་ནི་ཚུ་ཁྲིམས་དང་སྲིད་བྱུས་ག་ཅི་བཟུམ་ཅིག་གི་སྐོར་ལས་བཅོ་ཁ་རྐྱབ་དགོ་པའི་གནས་སྟངས་ཟེར་མས་ལགས། ལགས་སོ་ལགས། འདི་ད་ནཱ་ལུ་འབད་ཟེར་ཏེ་ན་ཧིང་ཅིག་ང་ར་གི་ད་ལག་ཐོག་གི་ཉམས་མྱོང་སྦེ་འབདཝ་ད་ལུ་ད་ལྟོ་ནཱ་ལས་གསུངས་མི་འདི་བདེན་ལགས། ཏེ་དེ་འབདཝ་ད་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ག་དེ་སྦེ་བརྩམས་ཏེ་འདུག་ཟེར་བ་ཅིན་ཏེ་ད་ང་བཅས་ར་འབྲུག་བཟའ་བཅའ་ལས་འཛིན་FCB ཟེར་སླབ་མས་ལགས། ཨ་ནི་ལུ་ཏེ་སྔོན་སྦྱིན་གྱི་ཨེཌ་ཝཱནསི་བྱིན་ཏེ་གིས་སྦེ་ད་ཕྱིར་ཚོང་འཐབ་ཚརཝ་ཅིག་ད་རིས་ཡང་ཅིན་ནངས་པ་དེམ་ཅིག་ཁར་ར་ཏེ་ད་ཀེ་བ་ཚོང་འབྲེལ་འཐབ་མི་འབད་རུང་འདྲ་ཚོད་བསྲེ་ཚོང་འབྲེལ་འཐབ་མི་འབད་རུང་འདྲ་དེ་ཚུ་ལུ་དངུལ་འདི་ཞག་གཉིས་གསུམ་དེ་ཅིག་རྒྱབ་ཁར་ར་ཐོབ་སྟེ་གིས་འདུག་ཟེར་ཞུ་ནི་ལགས། དེ་ལས་ད་འགན་འཛིན་གྱི་ཐད་ཁར་མས་རྒྱ་གར་རྒྱལ་ཁབ་དང་མར་ཕྱིར་ཚོང་འཐབ་མི་དང་ང་བཅས་ར་རྒྱལ་ཁབ་ཀྱི་གཉིས་ཀྱི་བར་ན་གུ་འདི་ད་ཟླཝ་དྲུག་གི་ནང་འཁོད་ནང་ལུ་ཁོང་གི་དངུལ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྲོད་དགོ་པས། དེ་ཧེ་མ་ཚར་ཅིག་ང་བཅས་ར་འབྲུག་པའི་གི་དངུལ་ནང་སྤྲོད་དེ་འབད་རུང་བཏུབ་པས། དེ་ལོག་ཤུལ་ལས་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱ་གར་གྱི་དངུལ་རུ་པི་འདི་ཏེ་མར་ཕབ་འགྱོ་བའི་གི་ནམ་དུས་ལུ་ཏེ་རུ་པི་ནང་ར་ཟེར་བའི་གི་ང་བཅས་ཀྱིས་དེ་སྦེ་བཀའ་དྲིན་བསྐྱང་གནང་ཟེར་བའི་གི་ཞུ་ཡིག་ཕུལ་ཏེ་གིས་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལམ་ལུགས་ཚུ་ཚུལ་མཐུན་སྦེ་ར་ཡོད་དེ་འབད་ཟེར་ཅི་རུང་ད་ལྟོ་ཡང་ཏི་རུ་འདི་དུས་ཚོད་ཁར་མ་ཐོབ་པའི་དཀའ་ངལ་འདི་དེ་སྦེ་ར་འདུག། ལག་ལེན་གྱི་གནས་སྟངས་སྟབས་མ་བདེཝ་ཅིག་ཟེར་མས་ག་ལགས། ད་ཟླ་ངོ་དྲུག་གི་ནང་འཁོད་ནང་ལུ་གན་ཡིག་དང་ར་དེ་སྦེ་ཚུད་དེ་ཡོད་པ་ཅིན་ཟླ་ངོ་དྲུག་གི་ནང་ལུ་ཐོབ་འགྱོཝ་ཅིག་འབད་བ་ཅིན་ད་དེ་དཀའ་ངལ་ཅིག་མི་འོང་ནི་མས་ལགས། ཏེ་ཟླ་ངོ་དྲུག་གི་རྒྱབ་ཁ་ལས་འཇིག་འགྱོ་བ་ཅིན་ཏེ་ད་གན་ཡིག་དང་ཆིངས་ཡིག་གི་ལས་འགལ་འགྱོ་ཞིནམ་ལས་དེ་ལུ་དཀའ་ངལ་ཅིག་འདུག་ཟེར་ཞུ་ནི་ཨིན་ལགས། ལགས། གཅིག་འདི་ག་ཅི་འདུག་གོ་ཟེར་བ་ཅིན་ད་དོ་འགྲན་གྱི་དཀའ་ངལ་ལགས། གློག་མེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཆུ་གཏེར་ལས་བཏོན་པའི་གི་གློག་མེ་འདི་ཕྱིར་ཚོང་འཐབ་དོ་བ་ལགས། ད་རྒྱལ་ཁབ་གཞན་མི་ཚུ་ནང་ཉི་དྲོད་ལས་བཏོན་པའི་གི་གློག་མེ་རླུང་ལས་བཏོན་པའི་གི་གློག་མེ་ལ་སོགས་པའི་གི་གནས་སྟངས་གློག་མེ་ཅོག་ར་འཐདཔ་སྦེ་གི་དོ་འགྲན་ལེ་ཤ་བྱུང་སྦེ་འབདཝ་ད་ལུ་ད་རིས་ང་བཅས་ར་གི་ཕྱི་ཁ་ལུ་ཕྱིར་ཚོང་འཐབ་ནི་གི་གནས་སྟངས་ལུ་གནོད་པ་སྦོམ་ཤོས་ཅིག་འདི་ཡོད་པའི་གི་གནས་སྟངས་ཅིག་འདུག། འདི་སེལ་ཐབས་སེལ་དགོཔ་འདྲཝ་ཅིག་འབད་བ་ཅིན་ཡུན་བརྟན་གྱི་འཆར་གཞི་ག་ཅི་བཟུམ་ཅིག་ཁག་ཆེ་ལགས། གློག་མེ་ཕྱིར་ཚོང་འབད་བའི་གི་འབདཝ་ད་ལུ་ཏེ་ད་དོ་འགྲན་གྱི་ནང་ལུ་ད་ཨིང་སྐད་ནང་འབད་བ་ཅིན་ཀམ་པི་ཊི་ཊིབ་མར་ཀེཊ་སླབ་མས། དེ་ནང་ལུ་དཀའ་ངལ་ཡོད་པའི་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་ཚ་གྱང་ཅིག་འདི་ཨིན་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ནང་ལུ་གློག་མེ་བཟོ་སྐྲུན་འབད་བའི་གི་ནམ་དུས་ལུ་ད་གོང་ཚད་འདི་ག་དེ་དྲག་དྲག་མར་ཕབ་འབད་དེ་གིས་སྦེ་བཟོ་ནི་གི་ཅིག། བཟོ་སྐྲུན་འབད་བའི་ནམ་དུས་ལུ་བཟོ་སྐྲུན་གྱི་གོང་ཚད་ར་ཡར་འགྱོ་འགྱོཝ་ཅིག་འབད་བ་ཅིན་ང་བཅས་ར་ཕྱིར་ཚོང་འཐབ་ད་ལུ་ཏེ་གོང་ཚད་གནམ་མེད་ས་མེད་སྦོམ་སྦེ་བཏང་སྟེ་གིས་སྦེ་ཕྱིའི་རྒྱལ་ཁབ་ཁོ་ར་ཅིག་འབད་བ་ཅིན་ད་ང་བཅས་ར་གི་གློག་མེ་འདི་འགྱོ་ས་གི་ལམ་འདི་གཅིག་ར་ཨིན། རྒྱ་གར་རྒྱལ་ཁབ་ལུ་ཨིན། རྒྱ་གར་རྒྱལ་ཁབ་འདི་ནང་ལུ་ཏེ་ང་བཅས་ནཱ་ལས་ཕྱིར་ཚོང་འབད་མི་གི་གློག་མེ་བ་འདི་ཁོང་ར་གི་མར་གྱི་ནང་འཁོད་ནང་གི་ཐོན་མི་གློག་མེ་ལས་འབདཝ་ད་ལུ་གོང་ཚད་མཐོཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་གློག་མེ་འདི་ག་ཏེ་བཙོང་ནི་ཟེར་མི་གི་དྲི་བ་ཡང་འདི་ཨིན། ང་གི་ཚ་གྱང་ཡང་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ ད་རིས་ཀྱི་འདི་ནང་ལུ་གོང་ཚད་གནམ་མེད་ས་མེད་མཐོ་དྲགས་སྦེ་ཡར་སོང་པས་ཟེར་མས་ག་ལགས། ནང་འཁོད་བཟོ་སྐྲུན་འབདཝ་ད། ད་ལྟོ་གི་འབདཝ་འབདཝ་ད་ལུ་ཏེ་ད་གློག་མེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་ཐད་ཁར་བལྟ་སྦེ་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་200་དེ་ཅིག་ཡར་སོ་སྦེ་འབདཝ་ད་ལུ་གོང་ཚད་འདི་ཡར་སེང་འགྱོ་ནུག་ཟེར་ཞུ་ནི་ལགས། ཨ་ནི་གི་ཐབས་ལམ་ཅིག་ག་ཅི་ད་སྲིད་བྱུས་ཀྱི་ཐོག་ལས་ར་འགྱོ་དགོ་ནི་མས་པ་ལགས། ད་ཐབས་ལམ་འདི་ད་ཏེ་ད་སྲིད་བྱུས་ཀྱི་ཐོག་ཁ་ལས་འབད་འབདཝ་ད་ལུ་ཐབས་ལམ་འདི་ད་ཧེ་མ་ར་ཏེ་ད་གཞུང་དང་གཞུང་ཆིངས་ཡིག་བཀོད་སྦེ་འབདཝ་ད་ལུ་ཏེ་ད་འགོ་དང་པ་གི་ད་DPR་སླབ་མི་ཨ་ནི་གི་ཐད་ཁར་ཧེ་མ་ར་ཏེ་ད་འདི་ལུ་གོང་ཚད་ག་དེམ་ཅིག་འགྱོ་ནི་ཨིན་ན་གི་ཐད་ཁ་ལས་འབད་འབད་འབད་དེ་རུང་ཏེ་ལེགས་ཤོམ་སྦེ་བརྩམས་ཏེ་གིས་འབད་བ་ཅིན་ལེགས་ཤོམ་འོང་ནི་མས་ཞུ་ནི་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་གོ་སྐབས་འདི་གཉིས་པ་བསོད་ནམས་བསྟན་འཛིན་ལུ་ཕུལ་གེ་ལགས། ཨང་གྲངས་དང་པ་འདི་གདམ་ཁ་འབད་ཚར་ཡི། གཉིས་པ་གསུམ་པ་བཞི་པ་ལྔ་པ་བཞི་ཡོད་ལགས། གཉིས་པ་ལགས། གཉིས་པ་ལགས། གོ་རིམ་སྦེ་ར་ཨིན་ན་ལགས། གཉིས་པ་གི་དེ་ནང་ལུ་ཨང་གྲངས་གཉིས་པ་འདི་ད་ནི་འགྱུར་བ་ག་ནི་ཡང་མེད་ལགས། ཤེས་རིག་གི་སྤུས་ཚད་ཟེར་མས་ལགས། ཤེས་རིག་གི་སྤུས་ཚད། ལགས། ད་ང་ར་གིས་ད་ལྟོ་ཞུ་ཚུགས་མི་འདི་ཡང་ད་ཤེས་རིག་གི་སྤུས་ཚད་ར་ཨིན་ཟེར་ཞུ་ནི་ཨིན་ལགས། ད་ཆུང་ཚད་རྟ་དང་མ་འདྲེས་ན་སྦོམ་ཚད་སྒ་ཆས་རྐྱབ་མི་ཤེས་ཟེར་ཆུང་ཀུ་ཅིག་སྒང་ལས་ར་ཏེ་ང་ར་གི་ཏེ་ཤེས་བྱ་འདི་ལྷབ་ཅི་ལྷབ་ཅི་ར་འོང་སྟེ་གིས་སྦེ་ཨ་ནེམ་ཅིག་ཕོག་རྐྱབ་རྐྱབ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་ད་ལྟོ་ཤེས་རིག་གི་གནས་སྟངས་འདི་ད་ལྟོ་སྐབས་སུ་བབས་པའི་དུས་ལུ་ག་དེ་སྦེ་ཡོདཔ་ཨིན་ན། ཏེ་འདི་གི་དཀའ་ངལ་ག་དེ་སྦེ་ཡོདཔ་ཨིན་ན། སེལ་ཐབས་ག་དེ་སྦེ་ཡོདཔ་ཨིན་ན། ཏེ་འདི་གི་སྐོར་ལས་ཞུ་གེ་ཞུ་ནི་ཨིན་ལགས། གཙོ་བོ་ར་མ་གཞི་སྔོན་མ་གི་ཤེས་རིག་འདི་ད་ད་ལྟོ་ལྷབ་པའི་གི་རིག་རྩལ་ཨ་ཙི་ཅིག་ད་མི་འདྲ་ཡི་ཞུ་ནི། འདི་མ་འདྲཝ་མི་འདི་ཡང་ད་རྫོགསཔ་ཨིན་པས་ཟེར་ཞུ་ས་ད་པོ་ལས་ར་མེན་ལགས། ཡར་རྒྱས་གནམ་མེད་ས་མེད་གོང་ལས་གོང་དུ་འཕེལ་ཏེ་གིས་སྦེ་ང་བཅས་ར་གི་ད་རེས་ནངས་པ་སློབ་ཕྲུག་འབད་རུང་འདྲ་ཏེ་རིག་རྩལ་ག་བཟུམ་ཅིག་འབད་དེ་གིས་འབད་རུང་ལེགས་ཤོམ་སྦེ་རྟགས་གསལ་བཀལ་ཚུགས་པས་ཟེར་ཞུ་ནི་ཨིན་ལགས། ཨིན་དེ་གིས་འབད་རུང་འདི་ནང་ལུ་ང་བཅས་ར་གི་ཤེས་རིག་གི་ཏེ་སྤུས་ཚད་ཟེརཝ་ད་ལུ་འདི་ནང་ལུ་ལྷབ་ནི་དང་སྒྲིག་རྐྱངམ་ཅིག་མེན་པར་འདི་ནང་ལུ་སྒྲིག་ལམ་འདི་ཚུ་ཡང་ཚུདཔ་མས་ཟེར་ཞུ་ནི། ཨ་ནི་གི་ཐད་ཁར་ལྷོདཔ་ད་ལུ་ད་ག་དེ་སྦེ་ར་ང་བཅས་ཀྱིས་འབད་ཚུགས་དོ་ག་ཟེར་བའི་གི་ཐེ་ཚོམ་ཅིག་འོང་ནི་ཨིན་པས། ཨ་ནི་འབད་ནི་འདི་གིས་འདི་ལུ་ཡང་གནམ་མེད་ས་མེད་དཀའ་ངལ་ཅིག་འདུག་ཟེར་ཞུ་ནི་ཨིན་ལགས། ཨིན་དེ་གིས་འབད་རུང་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ལུ་ད་སློབ་གྲྭ་ཅིག་བ་ཅིག་ལེགས་ཤོམ་ཏེ་སྤུས་ཚད་ཀྱིས་འབད་རུང་གནམ་མེད་ས་མེད་ལེགས་ཤོམ་འགྱོ་སྟེ་གིས་སློབ་གྲྭ་རྐྱངམ་ཅིག་མེན་པར་གཙུག་ལག་སློབ་སྡེ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་ཁྱད་དེ་གིས་ཡོད། འདི་ལུ་ཡང་དཔྱད་བཟང་པོ་ཅིག་ང་བཅས་ར་སྔོན་མ་འབདན་ཏེ་ང་བཅས་བསྟེན་མི་གི་སློབ་དཔོན་འདི་ཚུ་ག་ར་རྒྱ་གཞུང་ལས་ཨིན་ཟེར་ཞུ་ནི། ད་ལྟོ་འབད་བའི་སྐབས་ལུ་ག་ར་ང་བཅས་ནཱ་འབྲུག་གི་ཚང་སྟེ་གིས་ཡོད་ཟེར་ཞུ་ནི། ཨ་ནི་གི་རྟགས་མཚན་གནམ་མེད་ས་མེད་ལེགས་ཤོམ་ཅིག་འདི་ནང་ལུ་ར་བསྟན་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་གཙུག་ལག་ཤེས་ཡོན་གྱི་ལྷབ་ས་གི་ནང་ལུ་ཡང་ལྷབ་ནི་གི་ས་གོ་འདི་ཡང་སྔོན་མ་རྐང་ལུམ་མཐོ་རིམ་ཤེས་ཚད་ཅིག་ར་ཨིན་ཟེར་ཞུ་ནི། ད་རེས་ནངས་པ་མང་རབས་ཅིག་ཐོན་ཏེ་ཡོད། ཨ་ནི་ཡང་ཏེ་རྟགས་མཚན་ལེགས་ཤོམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ད་དཀའ་ངལ་འདི་གཙོ་བོ་ར་ང་བཅས་ར་གི་སྐྱོང་ཐབས་ཀྱི་གཙོ་བོ་ར་ང་བཅས་ཤེས་རིག་འདི་ག་དེ་སྦེ་སྐྱོང་ནི་ཨིན་ན། ཏེ་ལེགས་ཤོམ་སྦེ་བཟོ་ནི་ཨིན་ན་གི་ཏེ་ལེགས་ཤོམ་འདི་ང་བཅས་ཐུགས་བསམ་བཞེས་དགོཔ་འདི་ཁག་ཆེ་དྲགས་འདུག་ཟེར་ཞུ་ནི། ད་ང་གིས་ཞུ་མི་འདི་གཙོ་བོ་ར་སྔོན་མ་ང་བཅས་ཀྱིས་ལྷབ་མི་དང་ད་ལྟོ་གི་འགྱུར་བ་འགྱོ་མི་འདི་ནང་ལུ་མ་པ་གང་ཟག་འདི་གཅིག་ར་འོང་ཟེར་མནོཝ་མས་ལགས། ཐུར་ཐར་ཐོར་སངས་རྒྱས་ནི་གི་འདི་ར་ཨིན་ལགས། དེ་འབདཝ་ད་ལུ་ཕྱག་ལཱ་མཛད་ཐངས་ཀྱི་ཁྱད་པར་སོ་སོ་སློབ་དཔོན་གྱི་ཁྱད་པར་ཅིག་མེན་ན་ཟེར་ཏེ་མནོ་བསམ་དེ་སྦེ་བཏངམ་མས། ད་མ་གཞི་གི་བཅུད་བསྡུ་སྟེ་གི་འདི་ཏེ་ཤེས་རིག་གི་སྤུས་ཚད་འདི་ད་ལྟོ་ལེགས་ཤོམ་སྦེ་ར་འདུག། ད་གལ་སྲིད་ང་གིས་བཙག་འཐུ་རེ་གྲུབ་ཡར་སོངམ་འབད་བ་ཅིན་འདི་ནང་ལུ་སྲིད་བྱུས་ལམ་ལུགས་བཟོ་དགོ་པའི་གནས་སྟངས་འདི་ཏེ་རང་བཞིན་གྱིས་ར་ད་ལྟོ་འདི་ལེགས་ཤོམ་འདུག། ཨིན་དེ་གིས་འབད་རུང་ཏེ་ཡང་བསྐྱར་ལེགས་ཤོམ་བཟོ་ནི་གི་གནས་སྟངས་ལུ་ང་ར་གིས་ག་དེ་དྲག་དྲག་ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་དང་པ་འདི་ང་བཅས་ར་གི་སྔོན་མ་སློབ་གྲྭ་ནང་ལས་ཕར་ལྷབ་ནི་གི་ཏེ་འབྲི་དེབ་འདི་ཚུ་ཡིག་ཚད་འདི་ཚུ་ག་དེ་སྦེ་ཡོད་རུང་ཏེ་ཤེས་རིག་གི་ཚོགས་སྡེ་ཤེས་རིག་ཚོགས་སྡེ་འདི་གཞི་བཙུགས་འབད་དེ་གི་འདུག་ལགས། ཨ་ནི་འབད་དེ་གི་ཡོད་རུང་འདི་ནང་ལས་ད་རུང་ཨ་ཙི་ཅིག་ལེགས་བཅོས་ལེགས་ཤོམ་སྦེ་འབད་དགོ་པའི་གི་གནས་སྟངས་ཅིག་ཏེ་གཞུང་གིས་མཛད་མཛདཔ་འོང་ནི་མས། འདི་ནང་ལུ་ཡང་ད་རུང་ཧེང་སྐལ་འདི་ལུ་ཡང་འདི་མེདཔ་བཟོ་སྟེ་གི་སྦེ་ད་རུང་ཧེང་སྐལ་ལེགས་ཤོམ་བཟོ་ནི་གི་ཏེ་འཆར་གཞི་རྣམ་པ་སྣ་ཚོགས་བརྩམས་ཏེ་གི་འདུག་ཟེར་ཞུ་ནི། འདི་ནང་ལུ་ང་ར་གི་ཁོངས་ལས་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་འདི་ལུ་འཆར་གཞི་ལེགས་བསྒྱུར་སྔར་བ་ལྷག་སྦེ་ལེགས་ཤོམ་བཟོ་ནི་གི་དོན་ལུ་ཏེ་ང་ར་ལས་ཁས་བླངས་ཕུལ་དོ་ཟེར་ཞུ་ནི། ལགས། དོན་དུམ་གྲ་ཅིག་ཡོད་ལགས། ལགས་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ར་ཤེས་རིག་འདི་ད་ང་བཅས་ཀྱིས་སླབ་སྲོལ་ཡོད་མས། སློབ་དཔོན་རྟག་ཏུ་མ་བྱོན་ན་ཁྱི་སྐྱེ་བ་500་ལེན་ཟེར་དོ་བཟུམ་སྦེ་གཙོ་བོ་ར་ཤེས་རིག་གི་སྤུས་ཚད་བཟོ་དགོ་པ་ཅིན་སློབ་དཔོན་འདི་ར་ལས་ཟེར། སློབ་དཔོན་ང་བཅས་ཆུང་སུ་ཅིག་སྒང་ལས་ར་སློབ་དཔོན་གྱིས་ལེགས་ཤོམ་སྦེ་སྐྱོང་སྟེ་གི་ཏེ་སྐྱོང་པ་ཅིན་ཏེ་སྦོམ་འགྱོ་བའི་སྐབས་ལུ་རང་བཞིན་གྱིས་ར་ད་ཅི་ཞུ་དོ་བཟུམ་སྦེ་ཏེ་སྐྱོང་ར་སྐྱོང་ཚུགས། དེ་ནང་ཁུལ་ནང་ལས་ང་བཅས་ཀྱི་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་འདི་ཤེས་རིག་གི་སྤུས་ཚད་འདི་ཏེ་གཞན་དང་མ་འདྲ་བའི་གི་ཨིན། འདི་ནང་ལུ་ག་ར་སྒྲིག་ལམ་དང་གཅིག་ཁར་སྦེ་མཐུན་ཏེ་གི་སྦེ་ཤེས་རིག་ལྷབ་པའི་གི་ནམ་དུས་ནང་ལུ་འདི་ཏེ་གཡང་ས་བག་ས་འབད་དགོཔ་རྩ་དང་སྤུ་ལས་ར་མེད། ཕྱི་ཁ་ལས་ཕར་བྱོན་ཏེ་གི་འབད་རུང་ང་བཅས་ནཱ་ལས་ཕྱག་དཔེ་གཟིགས་མི་འདི་ཚུ་གིས་ཡང་ལས་ཡང་དུ་ལེགས་ཤོམ་སྦེ་ར་ཏེ་མཛད་པའི་གི་གནས་ཚུལ་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཐེ་ཚོམ་ད་སྤུས་ཚད་མེད་པའི་གི་ཐེ་ཚོམ་འདི་མིན་འདུག། ཨིན་དེ་གི་འབད་རུང་ལེགས་བསྒྱུར་འབད་ནི་གི་ང་བཅས་ར་གི་འགན་ཁུར་ཕོགཔ་ལས་བརྟེན་ཏེ་གི་སྦེ་འདི་ལེགས་ཤོམ་སྦེ་ཏེ་ཐུགས་བསམ་བཞེས་དགོ་པའི་གི་འདུག་ཟེར་ཞུ་ནི་ལགས། ལགས། ད་ང་ར་གི་དྲི་བ་འདི་ཤེས་རིག་གི་སྤུས་ཚད་ལུ་འདི་ཏེ་དཀའ་ངལ་མིན་འདུག། ད་ལེགས་བསྒྱུར་གྱི་ནང་ཟེར་གསུངས་གནང་འདི་ལགས། ད་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་གཞུང་གཡོག་ནང་ལས་དགོངསམ་ཞུ་མི་གི་གྱངས་ཁ་རྩིཝ་འདྲཝ་ཅིག་འབད་བ་ཅིན་མང་ཤོས་ར་སློབ་དཔོན་གྱི་ས་གོ་ནང་ལས་ཐོན་ཏེ་གི་སྦེ་འདུག་ལགས། འབྲུག་རྒྱལ་ཁབ་ནང་སློབ་དཔོན་མ་ལང་མི་གི་དཀའ་ངལ་འདི་སློབ་དཔོན་ལས་བརྟེན་པའི་གི་གདོང་ལེན་འདི་སྦོམ་སྦེ་ར་འདུག། ད་ཨ་ནི་འདི་ཤེས་རིག་གི་སྤུས་ཚད་ལུ་ཐོ་མ་ཕོགཔ་སྦེ་ནཱ་གིས་ཆ་འཇོག་འབདཝ་ཨིན་ན་ཟེར་ལགས། ལགས་ལགས། ད་མ་གཞི་ཕྱི་རྒྱལ་ལས་ཕར་འབད་བ་ཅིན་སློབ་དཔོན་གནམ་མེད་ས་མེད་ལེགས་ཤོམ་སྦེ་ཏེ་བརྩི་བཀུར་འབད་དེ་གི་སྦེ་གུས་ཞབས་ཀྱི་ཐོག་ལས་སྦེ་བཞག་སྟེ་གི་འདུག། ང་བཅས་ནཱ་ཡང་དེ་སྦེ་ར་ཡོད་ཟེར་ཞུ་ནི། ད་སྤུས་ཚད་ལུ་ཐོ་མ་ཕོགཔ་ཅིག་སྦེ་ད་ཕྱི་ཁར་བྱོན་མི་གིས་བྱོན་ཆོག་ཟེར་ཞུ་ནི། ཏེ་རང་དབང་གི་ཁེ་དབང་ཡོད། སློབ་དཔོན་འབདན་ག་འབད་དེ་གི་འབད་རུང་ཕྱི་ཁར་བྱོན་མི་གིས་བྱོན་ཆོག། ནཱ་བྱོན་མི་གིས་བྱོན་ཆོག། འབདཝ་ད་ལུ་ཐབས་ལ་མཁས་པ་འདི་རང་གིས་ར་བསྟེན་དགོ་ཟེར་ཞུ་ནི། ད་ལྟོ་ཚུན་ཚོད་ཐོ་སྦོམ་ཤོས་ཅིག་ཕོག་པའི་གི་གནད་དོན་འདི་མེད། ཏེ་ང་གིས་ཧོངས་ལས་འབད་བ་ཅིན་དེ་སྦེ་མི་མཇལ་ཟེར་ཞུ་ནི། ལགས། ད་གཅིག་འདི་ག་ཅི་འདུག་གོ་ཟེར་བ་ཅིན་སློབ་དཔོན་འདི་ཚུ་ཆོས་ཚན་དང་འབྲེལ་བའི་གི་ཤེས་ཡོན་མེད་མི་ད་མང་ཤོས་ར་དཀའ་ངལ་ཨ་ནི་ནང་ཚུདཔ་མས་པ་ལགས། ག་ཅི་སྦེ་ཟེར་བ་ཅིན་རྫོང་ཁ་སྟོན་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་དང་འབྲེལ་བའི་གི་ཤེས་ཡོན་འདི་ཁྱད་ཚད་མེད། ཏེ་དེ་བཟུམ་སྦེ་ར་ཚན་རིག་སྟོན་དགོཔ་འདྲཝ་ཅིག་འབད་བ་ཅིན་ཚན་རིག་དང་འབྲེལ་བའི་གི་ཏེ་ཡོདཔ་ཅིག་ང་བཅས་ར་སློབ་དཔོན་མ་ལངམ་ལས་བརྟེན་ཏེ་གི་སྦེ་ད་རེས་ནངས་པ་ཨིནམ་འདྲཝ་ཅིག་འབད་བ་ཅིན་ཨིང་སྐད་ཤེས་མི་ཚུ་གིས་རྫོང་ཁ་སྟོན། ཡོདཔ་ཅིག་རྫོང་ཁ་སློབ་དཔོན་ནང་ག་ཨིང་སྐད་སྟོན་དགོ་པའི་གི་གནས་སྟངས་འདུག་ཟེར་ར་ཏེ་ལོ་རྒྱུས་དེ་སྦེ་ར་ཐོནམ་མས། ཏེ་ནཱ་གིས་ད་མི་སེར་གྱི་སྐུ་ཚབ་ཅིག་སྦེ་ཐོན་ནི་གི་ལྕགས་རི་ཅིག་འབདཝ་ད་དེ་བཟུམ་མའི་གི་གནས་སྟངས་ཅིག་མ་གཟིགས་པས་ན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་སློབ་དཔོན་གྱི་ཆེ་ཚད་ད་ཐད་ཀར་དུ་སྦེ་བསྟེན་མ་ཚུགས་མི་གི་དཀའ་ངལ་འདི་སྔོན་མ་ལས་ར་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་འབད་ཚུགས་དང་མ་ཚུགས་ཀྱི་ཁྱད་པར་འདི་ནང་ལུ་ཆགསཔ་ཨིན་ཟེར་ཞུ་ནི་ལགས། ཏེ་འདི་སློབ་དཔོན་ལུ་རྐྱངམ་ཅིག་མེན། གཞུང་གཡོག་ནང་ལུ་ཡོད་ཟེར་ཞུ་ནི་གི། རང་ལྷབ་པའི་སློབ་དཔོན་གྱི་འདི་ར་ཐད་ཀར་དུ་གསུང་བཀའ་དྲིན་བསྐྱང་གནང་ལགས། ལགས་ལགས། སློབ་དཔོན་གྱི་འདི་ལགས། ད་ཨ་ནི་དཀའ་ངལ་སེལ་ཐབས་ཅིག་ག་དེ་སྦེ་མཛད་ནི་ལགས། ཨ་ནི་ཅིག་ལགས། གསུང་། མ་པ་ད་དྲང་སྟེ་ཞུ་ཞུ་མི་དེ་འབད་རུང་ད་ནཱ་གི་དྲི་བ་དང་འཁྲིལ་ཏེ་ཞུ་གེ་ཟེར་ཞུ་ནི། ད་སློབ་དཔོན་གྱི་ཐད་ཁར་ལྷོདཔ་ད་ལུ་ཏེ་གཙོ་བོ་ར་སློབ་དཔོན་འདི་རང་གི་ཆེ་ཚད་དང་འཁྲིལ་ཏེ་གི་མེད་མི་འདི་ཏེ་སྔོན་མ་ཨ་ཙི་ཅིག་མ་ལང་པའི་དཀའ་ངལ་ཨིན་པས། ད་རེས་ནངས་པ་སློབ་དཔོན་ད་ཕར་སྦྱོང་བརྡར་འབད་བའི་གི་ནང་ལུ་སློབ་དཔོན་ལངམ་སྦེ་ར་འདུག་ཟེར་ང་ར་གིས་དེ་སྦེ་འགྱོཝ་མས། འདི་ནང་ལུ་འདི་དཀའ་ངལ་ཆེ་ཚད་དང་ལྡན་པའི་གི་དཀའ་ངལ་འདི་སྦོམ་ཤོས་ཅིག་ད་ལྟོ་སྐབས་སུ་བབ་པའི་དུས་ལུ་འདི་མིན་འདུག་ཟེར་ཞུ་ནི་ལགས། ལགས། ད་ད་རེས་སྤྱིར་བཏང་བཀྲ་ཤིས་གཡང་རྩེ་ལུ་གཞི་བཞག་སྟེ་གི་སྦེ་ད་རེས་ནཱ་ལུ་ཡོད་པའི་བེ་གླིང་སློབ་གྲྭ་ལུ་གཞི་བཞག་སྟེ་གི་སྦེ་ཞུ་གེ་ལགས། ད་སློབ་གྲྭ་འདི་ལུ་གཞི་བཞག་སྟེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་སློབ་གྲྭ་མཉམ་སྡེབ་ཟེར་འབད་ཞིནམ་ད་ལུ་ཡོདཔ་ཅིག་སློབ་གྲྭ་འདི་ཚུ་ཁག་གཅིག་ཁར་བསྡུ་སྟེ་གི་སྦེ་གཅིག་ཁར་བཏབ་པའི་གི་གནས་སྟངས་ཅིག་འདུག་ལགས། ད་ཡོདཔ་ཅིག་ཧེ་མ་ད་ཡོདཔ་ཅིག་ད་སློབ་གྲྭ་ཆེ་བ་འདི་ཚུ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ང་བཅས་ར་སློབ་འབྲིང་རིམ་འདི་ཚུ་ཡང་བཙུགས་ཏེ་གི་སྦེ་ལ་ལུ་ཅིག་འབྲིང་རིམ་གྱི་ས་གོ་འདི་ནང་ལུ་ད་སློབ་གྲྭ་ཆུང་བ་འདི་ཚུ་ཡང་བཙུགས་པའི་གི་གནས་སྟངས་འདུག་ལགས། ད་ཨ་ནི་མེདཔ་ལས་ཨ་ནི་འབདཝ་ལས་བརྟེན་ཏེ་གི་སྦེ་རང་རང་སོ་སོ་གི་ཐོབ་དབང་ཡོད་པའི་གི་ཤེས་ཚད་འདི་ལེགས་ཤོམ་སྦེ་མ་ཐོབ་པའི་གི་དཀའ་ངལ་འདུག། སློབ་གྲྭ་མཉམ་སྡེབ་ལས་བརྟེན་པའི་དཀའ་ངལ་སེལ་ཐབས་ག་ཅི་ཟེར་མས་ལགས། ལགས། མ་པ་ང་བཅས་ཀྱི་སློབ་གྲྭ་ད་ནཱ་བཀྲ་ཤིས་གཡང་རྩེ་བཟུམ་ཅིག་འབད་བ་ཅིན་ད་སློབ་གྲྭ་ག་ར་གཅིག་ཁར་སྦེ་ཐོན་མི་གི་ནང་ལུ་སློབ་གྲྭ་མང་སྦེ་འགྱོ་མི་གི་ཡང་ལེ་ཤ་ར་ཡོད། ད་ཨིན་དེ་ད་ཚར་གཅིག་ནཱ་གིས་གསུང་གནང་བ་ཅིན་དྲི་བ་ཅིག་མདོར་བསྡུས་ཅིག་སྦེ་ད་ང་ཨ་ཙི་ཅིག་ལེགས་ཤོམ་སྦེ་ཧ་མ་གོ་སོང་། ལགས། ད་ཨ་ནི་སློབ་གྲྭ་འདི་ཚུ་གཅིག་ཁར་བསྡབས་ཏེ་བ་སྨོ་ལགས། ད་ད་རིས་ང་བཅས་ར་སློབ་གཞི་རྟེན་མཐུན་རྐྱེན་འབད་རུང་འདྲ་མི་སློབ་ཀྱི་གནས་སྟངས་ལས་འབད་དེ་འབད་ཟེར་ཞུ་རུང་འདྲ་སློབ་གྲྭ་ཚུ་གཅིག་ཁར་བསྡབས་ཏེ་བ་སྨོ་ལགས། ད་ཡོདཔ་ཅིག་སློབ་གྲྭ་ཆུང་བ་འདི་ཚུ་ཡང་འབྲིང་རིམ་ནང་འབག་འོང་། སློབ་གྲྭ་འདི་ཚུ་གཅིག་ཁར་སྦེ་ལགས། སློབ་གྲྭ་གི་ས་གོ་འདི་ཚུ་ཨ་ནི་གི་མཉམ་སྡེབ་ལས་བརྟེན་ཏེ་གི་སྦེ་ཚུལ་མཐུན་གྱི་ཡོན་ཏན་ཐོབ་ཚུགས་པར་ལཱ་ཁག་ཡོདཔ་སྦེ་བཤདཔ་ཨིན་པས་ལགས། ཨ་ནི་དཀའ་ངལ་སེལ་ཐབས་ཅིག་ག་ཅི་ཟེར་མས་ཟེར། ལགས་ལགས། བཀའ་དྲིན་ཆེ་ལགས། མ་གཞི་གི་ང་བཅས་ག་ར་གཅིག་ཁར་སྦེ་ལྷབ་པའི་གི་ནམ་དུས་ནང་ལུ་ཤེས་རིག་གི་བརྡ་ཅིག་ཐོན་དོ་བཟུམ་སྦེ་སྤུས་ཚད་འདི་ཨ་ཙི་ཅིག་མར་འགྱོ་ནི་གི་ད་སྲིད་མི་འདི་དུས་ད་ཀ་བའི་གུ་ལུ་གནགཔ་རེ་རེ་གཉིས་མེད་པ་འདི་རྩ་ལས་ར་མི་འབྱུང་ཟེར་ཞུ་ནི། རྩ་མེད་བཏང་ནི་འདི་འབད་ཚུགས་ར་མི་ཚུགས། དེ་འབདཝ་ད་ལུ་གཞུང་གིས་བསམ་འཆར་དེ་སྦེ་བཏང་སྟེ་གི་སྦེ་བཀྲ་ཤིས་གཡང་རྩེ་རྫོང་ཁག་ལུ་ཡང་དེ་སྦེ་ར་བསྡོམས་ཏེ་གི་ཡོད་ཟེར་ཞུ་ནི། ཨིན་དེ་གི་འབད་རུང་འདི་ནང་ལུ་ང་ར་གིས་འབད་བ་ཅིན་དཀའ་ངལ་གནམ་མེད་ས་མེད་སྦོམ་ཅིག་འདི་ཐོན་དོ་མེད། འདི་ནང་ལུ་སློབ་གྲྭ་སློབ་ཕྲུག་སྐྱོང་མི་སློབ་དཔོན་བསྟེན་མི་འདི་ནང་ལུ་བདག་འཛིན་འབད་མི་ག་ར་འདི་ལངམ་སྦེ་ར་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ད་ལྟོ་གནམ་མེད་ས་མེད་དཀའ་ངལ་གནམ་མེད་ས་མེད་འདྲ་འདི་ཐོན་དོ་མེད། ཨ་ཙི་རེ་འདི་བྱུང་སྟེ་གི་ཡོད། དེ་ང་བཅས་ར་གི་རྩ་བ་གསུམ་ལུ་ཕྱག་ཞུ་བའི་གི་ནམ་དུས་ནང་ལུ་ད་ཨ་ཙི་རེ་སྟབས་བདེ་མ་བདེ་ཐོན་འོང་ཟེར་ཞུ་ནི་ལགས། ལགས། ཤེས་རིག་གི་སྤུས་ཚད་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་དོ་འགྲན་འདི་ཁག་ཆེ་ལགས། འབྲུག་རྒྱལ་ཁབ་ནང་ད་ཚུན་ཚོད་དོ་འགྲན་འདི་སྒེར་གྱི་སློབ་གྲྭ་ཚུ་གིས་ར་འབད་དེ་གི་སྦེ་ཡོད། ད་རིས་སྒེར་གྱི་སློབ་གྲྭ་ཚུ་ནང་ལུ་ད་ཡོདཔ་ཅིག་ང་བཅས་ར་ད་གཞུང་གི་ཁ་ཐུག་ལས་སློབ་གཉེར་གྲུབ་རམ་འདི་མེད། ད་ཕར་བཏང་ནི་གི་ལམ་ལུགས་ཅིག་མེད་སྦེ་འབདཝ་ད་ལུ་སྒེར་གྱི་སློབ་གྲྭ་འདི་ཚུ་མང་ཤོས་སྒོ་བསྡམ་དགོ་པའི་གནས་སྟངས་དང་སྟབས་མ་བདེཝ་སྡོད་ནི་གི་སྦེ་འདུག། དེ་གིས་ཤེས་རིག་གི་སྤུས་ཚད་ལུ་གནོད་པ་ཡོདཔ་བཟུམ་སྦེ་གཟིགས་མས་ག་ལགས། ཡོདཔ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་གཟིགས་མས། ལགས། མ་གཞི་གི་ད་གཞུང་གིས་ད་ང་བཅས་ད་ལྟོ་ ལྟ་དྲངས་ཏེ་གི་སྦེ་ཞུ་དགོ་པས། རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་འདི་ཕོགཔ་ཨིན་ཞུ་ནི། ད་ཤེས་རིག་གི་སྤུས་ཚད་འདི་ད་སྒེར་གྱི་སློབ་གྲྭ་རེ་སྒོ་བསྡམ་འགྱོ་བའི་གི་ནམ་དུས་ནང་ལུ་ད་གཞུང་གི་སྐྱོང་ཐངས་ཀྱི་ཁྱད་པར་ཅིག་ག་དེ་སྦེ་འགྱོ་ནི་ན་ཨ་ནི་ལུ་སྲིད་བྱུས་ལམ་ལུགས་འདི་ཚུ་ད་སོ་སོ་སྦེ་བཟོ་དགོ་པའི་གནས་སྟངས་འདི་ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཕོག་པས། འདི་ནང་ལུ་ལྟ་རྟོག་འབད་ནི་འདི་ཚུ་ཡང་ཕོག་པས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཨ་ཙི་རེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཨ་ཙི་རེ་ད་ནོར་བ་འཛོལ་བ་འདི་ད་སྤུས་ཚད་གུ་ཨ་ཙི་རེ་འདི་ཕོག་དོ་འོང་། དེ་འབདཝ་ད་ལུ་ཡུན་བརྟན་གྱི་ནང་ལུ་འདི་ད་ལེགས་ཤོམ་འགྱོ་བའི་མནོ་བའི་གི་རེ་བ་ར་ཡོད་ཞུ་ནི་ལགས། ལགས། ད་དྲི་བ་དྲིཝ་འདྲཝ་ཅིག་འབད་བ་ཅིན་ལན་འདི་མི་ཐོབ་ནི་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་དུས་ཚོད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས་ལགས། ད་ཨང་གྲངས་གསུམ་པ་བསོད་ནམས་ཚེ་རིང་ལུ་གསུམ་པ་བཞི་པ་ལྔ་པ་ཡོད་ལགས། ལགས། ད་གོ་རིམ་སྦེ་ར་ཨིན་པས་ལགས། ད་རེས་གདམ་ཁ་འདི་མ་པ་ང་བཅས་ནཱ་ལས་གོ་རིམ་སྦེ་ཏེ་བཟོ་བཟོཝ་མེན་ལགས། ཨིན་རུང་གོ་རིམ་སྦེ་ར་གདམ་འཐུ་མཛད་གནང་ཡི། འདི་སྟབས་མ་བདེཝ་ག་ནི་ཡང་མེད་ལགས། ལགས། ཁྲལ་བསྡུ་ལེན་ཟེར་མས་ལགས། ཊེགསི་གི་བསྡུ་ལེན་འབད་ནི་གི་ལགས། ད་རེས་ཀྱི་གནས་སྟངས་དཀའ་ངལ་ཐབས་ལམ་ཊེག་སེ་ཤཱན། ལགས། ཁྲལ་བསྡུ་ལེན། ཏེ་ད་ནི་སྐོར་ལས་ད་རེས་ཀྱི་གནས་སྟངས་དཀའ་ངལ་དང་ཐབས་ལམ། ད་ནི་སྐོར་ལས་ད་ང་གིས་ཨེགསི་ཊེམ་པོར་སྦེ་ཞུ་དགོཔ་ཨིན་པས་ལགས། ཏེ་དྲང་སྟེ་ཞུ་དགོ། ཨ་ནི་ཁྲལ་འདི་སྐོར་ལས་ང་ཨ་ནི་ང་ལེགས་ཤོམ་སྦེ་མི་ཤེས་ཟེར་ཞུ་ནི། ཨིན་རུང་ཏེ་ང་གིས་ད་ག་དེ་ཅིག་ཤེས་ཤེསཔ་ཅིག་འདི་སྐོར་ལས་ཞུ་གེ་ཟེར་ཞུ་ནི། ད་རེས་ཁྲལ་གྱི་གནས་སྟངས། ད་རེས་ང་བཅས་ཀྱི་དཔལ་འབྱོར་གྱི་ན་ཧིང་གཞེས་ལོ་གཉིས་དེ་ཅིག་ཧེ་མ་ཀོ་བིཌ་ལས་བརྟེན་ཏེ་གིས་གཞུང་གི་ཟད་འགྲོ་མ་ཧེ་བཟུམ་ཅིག་མི་སེར་གྱིས་སྐྱིད་སྡུག་སྦེ་འབྲུ་50གནང་སྟེ་གིས་ཏེ་ང་བཅས་ར་གི་ད་རེས་འབདཝ་ད་ལུ་ཏེ་གཞུང་ལུ་མ་དངུལ་མེད་པར་ཡོད་པའི་གི་མ་དངུལ་མེད་པའི་གི་དཀའ་ངལ་དེ་སྦེ་ཡོད་ཟེར་ཏེ་ང་བཅས་ཀྱིས་ག་ར་གིས་མཁྱེན་ས་ཨིན་པས། ཏེ་འདི་ད་གཞུང་ལུ་མ་དངུལ་མེད་པ་ལས་བརྟེན་ཏེ་ང་བཅས་ར་གི་གོང་འཕེལ་གྱི་ལཱ་ག་ཅི་ར་འབད་རུང་ཏེ་འབད་མ་ཚུགས་པར་ཐ་ན་ང་བཅས་ར་གི་ཀ་རེནཊ་ཕའི་ནེན་སིང་འདི་ཡང་ཏེ་འབད་མ་ཚུགས་པའི་གི་ཏེ་དེ་སྦེ་གི་གནས་སྟངས་གུ་ལྷོད་དེ་འདུག་ཟེར་ཞུ་ནི་ལགས། ད་ཏི་རུ་གཞུང་ལུ་ཏི་རུ་མིན་འདུག་ཟེརཝ་ད་ལུ་ད་དེ་སྦེ་སྡོད་པ་མི་བཏུབ་པས། ཏེ་ཏི་རུ་འདི་རང་གིས་ཟད་འགྲོ་བཏང་ནི་གི་དགོ་ར་དགོ། ད་འདི་ག་ཏེ་ལས་འབག་དགོ་ནི་སྦེ་ཟེར་བ་ཅིན་ཕྱི་ལས་བསྐྱི་སྟེ་གིས་ནཱ་ཕྱི་ལས་བསྐྱི་སྟེ་རོགས་ལས་གནང་སྦྱིན་ལེན་ཏེ་གིས་འདི་ད་ང་བཅས་ར་རྒྱལ་ཁབ་ཀྱིས་གནམ་མི་ཐོབ་སྨོ། ཏེ་ཁྲལ་འདི་ད་ཏེ་ང་བཅས་རྒྱལ་ཁབ་ཀྱི་མ་དངུལ་འདི་ཏེ་ཁྲལ་ལས་བརྟེན་ཏེ་ར་ཏེ་བཟོ་དགོཔ་འོང་། ཏེ་འདི་ལས་བརྟེན་ཏེ་གིས་ཏེ་ད་རེས་སྐབས་ཅིག་ལུ་ཏེ་ཁྲལ་ཡར་སེང་ཡར་སོང་བའི་གི་ཏེ་གནས་སྟངས་ང་བཅས་ག་ར་གིས་ནཱ་བཞག་སྤྱི་ཚོགས་ནང་ལུ་དེ་སྦེ་གྲོས་གཞི་གྲུབ་མི་འདི་ག་ར་ང་བཅས་ཀྱིས་མཁྱེན་ས་ཨིན། ད་ཏེ་ད་ཁྲལ་གྱི་ག་ཅི་ལོ་ནཱ་ཁང་གླ་གི་ཁྱིམ་གྱི་ང་བཅས་ཀྱི་པོརོ་པར་ཊི་ཊེགསི་རང་གི་པོརོ་པར་ཊི་ཊེགསི་དེ་ཡར་སེང་འབདཝ་ཨིན་པས། དེ་ལས་ཏེ་ག་རི་ཉོ་ནི་གི་ཁྲལ་དེ་ག་ར་ཡར་སེང་འགྱོཝ་ཨིན་པས། ག་ཅི་ལས་བརྟེན་ཏེ་ར་འབད་རུང་ཁྲལ་འདི་ད་ཡར་སེང་ཡར་སོང་ནུག། ཡར་སེང་འབད་ད་ལུ་འདི་འབད་འབད་དགོ་པས། ཏེ་ཁྲལ་སེང་ཡར་སེང་མ་འབད་བ་ཅིན་ང་བཅས་རྒྱལ་ཁབ་ལུ་ཏི་རུ་ག་ཏེ་ལས་འོང་ནི། ཏེ་འདི་འབད་འབད་དགོ། ཏེ་འདི་ཏེ་ང་བཅས་ཀྱི་མི་སེར་གྱིས་ཁྲལ་བཏབ་ཚུགས་རུང་མ་ཚུགས་རུང་ཏེ་བཏབ་མི་ཚུགས་པས་ཟེརཝ་ད་བཞག་ནི་ཅིག་དང་བཏབ་ཚུགས་པས་ཟེརཝ་ད་བཏབ་ནི་ཅིག་དེ་འགྱོ་མི་བཏུབ་འོང་། ཏེ་ག་ར་ཅོག་རུང་ཏེ་ཁྲལ་འདི་བཏབ་ར་བཏབ་དགོ་འོང་ཟེར་ཞུ་ནི། ཏེ་ད་རེས་ཀྱི་ཏེ་ཐབས་ལམ་འདི་ད་འདི་ཁྲལ་འདི་གི་ཐབས་ལམ་འདི་ཞུ་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་དགོཔ་ཏི་རུ་ཨིན་པས། ཏེ་ཏི་རུ་མི་སེར་ལུ་ཧེ་མ་ལས་ཁོང་ར་གི་འོང་འབབ་ག་ནི་ཡང་མིན་འདུག་ས་གི་འདི་ལུ་བྱེམ་བརྩིས་ཏེ་གིས་མ་གོ་ཐོན་པའི་འདི་སྲོལ་འདི་མིན་འདུག། ཏེ་ང་བཅས་ར་ཏེ་འདི་རྒྱལ་ཁབ་ཀྱི་མ་དངུལ་བཟོ་ནི་གི་དོན་ལུ་འདི་ང་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་བཟོ་གྲྭ་འཕྲུལ་ཁང་ཨིན་ཌསི་ཊི་རི་ཡ་ལའིཛ་འབད་དགོ་ཟེར་ཞུ་ནི། ཏེ་ཨིན་ཌསི་ཊི་རི་ཡ་ལའིཛ་འབད་ད་པ་ཅིན་བཟོ་གྲྭ་འཕྲུལ་ཁང་བཙུགས་ད་པ་ཅིན་ཏེ་རང་གི་དགོཔ་ཏི་རུ་འདི་ཅ་ལ་འདི་ཚུ་ཕྱི་ལས་ཉོ་མ་དགོ་པར་རང་གི་ནང་ན་བཟོ། ཏེ་རང་མགོ་རང་འདྲོངས་ཐེབས་ཏེ་གིས་ཏེ་ཅ་ལ་ཐེབས་རང་གིས་བཟོ་མི་འདི་ཕྱི་ཁར་བཙོང་སྟེ་གིས་ཏི་རུ་ཐོབ། གཞུང་གིས་འདི་ལུ་ཁྲལ་ཐོབ། མི་སེར་གྱིས་ཏི་རུ་འོང་འབབ་འབོར་ཆེ་ཏོག་ཏོ་བཟོ་ཚུགས། གཞུང་ལས་ཁྲལ་ལེགས་ཤོམ་སྦེ་བཙུགས་ཚུགས་ཟེར་ཞུ་ནི། ད་རེས་ད་ལྟོ་ང་བཅས་མི་སེར་གྱིས་ཁྲལ་བཏབ་མ་ཚུགས་མི་འདི་ཁོང་ལུ་ག་ཅི་ལོ་འོང་འབབ་མེད་པ་ལས་བརྟེན་ཏེ་ ང་བཅས་ཀྱིས་ནམ་ཅིག་གི་ཚེ་ང་བཅས་མི་སེར་གཞུང་གིས་བཟོ་གྲྭ་འཕྲུལ་ཁང་ཚུ་ཨིན་ཌ་སི་ཊི་ལེནཌ་སྦོམ་སྦེ་བཙུགས་ད་པ་ཅིན་ཏེ་ཨིན་ཌ་སི་ཊི་ལེནཌ་ཟེར་ཞིནམ་ང་བཅས་ཀྱི་སྒེར་སྡེ་གོང་སྒེར་སྡེ་ཚུ་གིས་བཙུགས་མ་ཚུགས་རུང་ཕྱིའི་རྒྱལ་ཁབ་གཞི་བཙུགས་ཕྱི་རྒྱལ་མ་རྩ་གཞི་བཙུགས་ཟེར་ foreign direct investment བཙུགས་ཏེ་གིས་ང་བཅས་ཀྱི་ནང་ལུ་ག་ཅི་ལོ་ལགས་ལགས་མཇུག་ར་ཏེ་ ལགས། འདི་ཚུ་ཚང་ཟེར་ལགས། ད་ང་བཅས་ཚིག་མཇུག་བསྡུ་ནི་གི་གོ་སྐབས་རྐྱངམ་ཅིག་ཕུལ་དོ་ལགས། ད་ང་ར་གི་དྲི་བ་འདི་ད་ནཱ་གིས་གསུངས་མི་ཨིན་པས་ལགས། ཁྲལ་གྱི་སྐོར་ལས་གནམ་མེད་ས་མེད་ཅིག་མི་མཁྱེན་ཟེར། ཁྲལ་གྱི་སྐོར་ལས་མ་མཁྱེནམ་འདྲཝ་ཅིག་འབད་བ་ཅིན་ང་བཅས་ར་ཚོགས་སྡེ་ནང་ལུ་ཁྲལ་དང་འབྲེལ་བའི་གི་བསྐྱར་ཞིབ་བཅའ་ཡིག་ཚུ་གི་གོ་བ་ལེན་དགོཔ། དེ་ནང་ལུ་རྒྱབ་སྣོན་ཕུལ་དགོཔ། གཞུང་ལུ་སྟབས་བདེཝ་མ་བདེཝ་གི་གྲོས་དོན་ཕུལ་དགོ་པའི་གི་གནས་སྟངས་ལེ་ཤ་ཅིག་ར་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཁྲལ་ལས་བརྟེན་པའི་དཀའ་ངལ་སེལ་ཐབས་ཀྱི་འགན་ཁུར་འདི་ནཱ་གིས་ག་དེ་སྦེ་བསྣམ་ན་ཟེར་མི་ཅིག་ལགས། ད་ལྟོ་འདི་ད་ཅི་ང་གིས་ལེགས་ཤོམ་སྦེ་མི་ཤེས་ཟེར་མི་འདི་ད་ལྟོ་མ་ཤེསཔ་སྨོ་ལགས། ད་ནཱ་ལས་ཡར་ལྷོད་སོངམ་འདྲཝ་ཅིག་འབད་བ་ཅིན་མ་ཤེས་མི་ལྷབ་སྟེ་གིས་ཤེས་པའི་གི་གོ་སྐབས་ཡོད་ཟེར་ཞུ་ནི་ལགས། འདི་སྟབས་མ་བདེཝ་མི་ཐོན་ཟེར་ཞུ་ནི། ལགས། ད་ཅི་སྟབས་མ་བདེཝ་འདི་འབྲུག་གི་ཁྲལ་གྱི་བཅའ་ཡིག་ལུ་གཞི་བཞག་སྟེ་ཞུ་གེ་ལགས། ང་གིས་ཁྲལ་གྱི་བཅའ་ཡིག་ལུ་གཞི་བཞག་སྟེ་ཞུ་གེ། ཨ་ནི་ནང་ལུ་བསྟར་སྤྱོད་ཟེར་ད་ང་བཅས་ལག་ལེན་འཐབ་པའི་གི་ནམ་དུས་འདི་ལུ་ཚེས་གྲངས་འདི་ག་དེ་སྦེ་འདུག་གོ་ཟེར་བ་ཅིན་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་ཁང་ནང་ལུ་ཕུལ་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ལག་ལེན་འཐབ་དགོ་ཟེར་མས་པ་ལགས་ཁྲལ་གྱི་འདི། ཏེ་དེ་འབདཝ་ད་ཨ་ནི་ལག་ལེན་འདི་འགོ་བཙུགས་ད་ཞིནམ་ད་ལུ་ད་ལས་ཁོང་ར་ནང་འཁོད་ལུ་གསུང་གྲོས་གནང་ནི་འདུག། ཚོགས་སྡེ་ནང་ལུ་ཕུལ་ནི་འདུག། ཚོགས་སྡེ་གི་གྲོས་བསྡུར་ཁ་སྐོང་འདི་ཚུ་ཚུར་ལེན་ནི་འདུག། ཨ་ནི་སྦེ་འབདཝ་ད་ལུ་གྲོས་བསྡུར་མ་འབདཝ་ལས་ར་ལག་ལེན་འདི་འགོ་བཙུགས་སྦེ་འབད་ཞིནམ་ད་ལུ་མཇུག་གྲོས་བསྡུར་འདི་འབད་ཚར་སྦེ་སྟབས་མ་བདེཝ་འདུག་ཟེར་བའི་སྒང་ལས་ཁྲལ་ལས་བརྟེན་པའི་གི་བྱ་ཐབས་བདེཝ་མ་བདེཝ། ཁྲལ་ཡར་སེང་འབད་ད་ལུ་བརྟེན་ཏེ་གོང་ཚད་ཡར་སེང་འབད་ད་ཨ་ནི་བཟུམ་མའི་གི་གནས་སྟངས་སྟབས་མ་བདེཝ་གི་གནས་སྟངས་ལེ་ཤ་ཅིག་ར་ཡོདཔ་སྦེ་གོ་མས་ལགས། ད་ཨ་ནི་འབདཝ་ད་ལུ་འབྲུག་གི་ཁྲལ་གྱི་བཅའ་ཡིག་བསྟར་སྤྱོད་ལས་བརྟེན་པའི་དཀའ་ངལ་འདི་སེལ་ཐབས་ག་དེ་སྦེ་ཟེར་མས་ལགས། འབྲུག་གི་ཁྲལ་གྱི་ཁྲིམས་ཡིག་བསྟར་སྤྱོད་འབད་བའི་གི་སྐོར་ལས་ལོ་ལགས། འོང་ལགས། ད་ཨ་ནི་ལག་ལེན་འདི་དངུལ་རྩིས་བློན་པོ་གིས་ཚོགས་ཁང་ནང་ཕུལ་བའི་ནམ་དུས་ལས་འགོ་བཙུགས་དགོ་པས་ལགས། མར་ལུ་ཁྲལ་གྱི་བཀལ་ནི་འདི། དེ་འབདཝ་ད་ཕུལ་ཚར་ཞིནམ་ད་ཡང་ཚོགས་ཁང་ནང་ལུ་གསུང་གྲོས་གནང་ནི་འདུག། རྒྱལ་ཡོངས་ཚོགས་སྡེ་ནང་ཕུལ་ཏེ་གིས་སྦེ་གསུང་གྲོས་གནང་ནི་འདུག། ཨ་ནི་འབདཝ་ད་ཡོདཔ་ཅིག་གསུང་གྲོས་ར་མཐིལ་ཕྱིནམ་སྦེ་མ་འགྱོ་ལས་བསྟར་སྤྱོད་འགོ་བཙུགས་འབདཝ་ད་དཀའ་ངལ་ཡོདཔ་སྦེ་གནས་སྟངས་དེ་སྦེ་མཐོངམ་ཨིན་པས། འདི་སྟབས་མ་བདེཝ་ཅིག་ག་དེ་སྦེ་ཐུགས་བསམ་བཞེས་མས། ད་འདི་བཅའ་ཡིག་འདི་ཆ་འཇོག་མ་འབདཝ་ལས་བསྟར་སྤྱོད་འབད་བ་ཅིན་འདི་བསྟར་སྤྱོད་འདི་འབད་མི་ཆོག་པས་ཏེ་ལགས། འདི་དང་པ་མར་ལས་ཚོགས་ཁང་གོང་འོག་གཉིས་ནང་ལས་གྲོས་ཆོད་བཏོན་ཞིནམ་ལས་ཐག་ཆོད་ཨ་ནི་འབད་ཞིནམ་ལས་འབྲུག་མངའ་བདག་གི་ཞབས་ལས་འདི་གིས་གྲོས་དགོ་པས། འདི་ག་ནི་མ་གྲོས་ལས་འདི་མར་བསྟར་སྤྱོད་འབད་དོ་ཟེར་ག་ལས་འདི་ཨ་ནི་འདི་ནོར་བ་ཅིག་ཨིན་པས་ལགས། འདི་འབད་མི་ཆོག་ཟེར་ཞུ་ནི། ལགས་ལགས། ད་ད་རེས་ཀྱི་ནང་ལུ་ཁྲལ་འདི་ལས་བརྟེན་པའི་དཀའ་ངལ་སྦོམ་ཤོས་ཅིག་ག་ཅི་འདུག་གོ་ཟེར་བ་ཅིན་ཁྲལ་ལས་ཟུར་བའི་གི་གནས་སྟངས། ཁྲལ་མ་བཏབ་པར་སྡོད་མི་གི། ཁྲལ་མ་བཏབ་པར་སྡོད་མི་མས་པ་ལགས། ཁྲལ་ལས་ཟུར་ཏེ་གིས་སྦེ། ད་ཁྲལ་འདི་ཚུ་མ་བཏབ་པར་སྡོད་མི་དེ་ག་ཅི་འདུག་ཟེར་བ་ཅིན་ཨ་ཙི་དགོངས་ཡངས་སྦེ་བཞག་པའི་གི་ལས་སྡེ་ཚུ་ནང་ལུ་ད་ཨ་ནི་ཁྲལ་ལས་ཟུར་ཏེ་གིས་སྦེ་ཁྲལ་མ་བཏབ་པར་སྡོད་མི་གནས་སྟངས་འདི་ཏེ་སྟབས་མ་བདེཝ་སྦོམ་ཤོས་ཅིག་དེ་ཨ་ནི་ཨིན་པས་ལགས། ད་ཨ་ནི་འབདཝ་ད་ཁྲལ་མ་བཏབ་མི་ཚུ་ཁྲལ་བཏབ་ཚུགསཔ་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་དང་སྲིད་བྱུས་ད་ལྟོ་ཡང་བརྩམས་ཏེ་གིས་སྦེ་འདུག། འདི་ཚུ་ཡོད་དེ་འབད་ས་ཅིག་རུང་སྒྲུབ་མ་ཚུགས་པས་པ་ལགས། དེ་གི་གནས་སྟངས་ཅིག་ག་ཅི་ཟེར་མས་ལགས། ད་ཁྲལ་མ་བཏབ་པར་སྡོད་པ་ཅིན་འདི་ཁྲིམས་ལས་འགལ་དགོ་པས་ད་པ་ལགས། ད་ཁྲལ་མ་བཏབ་པར་སྡོད་པའི་ཟེར་འདི་དེ་སྦེ་བཞག་ནི་དགོངས་ཡངས་བཞག་ནི་འདི་རྒྱལ་ཁབ་ནང་ལུ་སེལ་ག་དེ་མེད། ཏེ་ང་བཅས་ནཱ་འབད་རུང་ཁྲལ་འདི་ཨིན་ཅི་མིན་ཅི་བཏབ་དགོ་ལགས། ཁྲལ་མ་བཏབ་པ་ཅིན་འདི་ཁྲིམས་ཕོག་པས་ལགས་འདི། ལགས། འདི་ཁྲིམས་ཕོག་སྟེ་འབད་ས་ཅིག་རུང་ད་ལྟོ་བསྟར་སྤྱོད་ལེགས་ཤོམ་སྦེ་འབད་མ་ཚུགས་པར་ཁྲལ་ལས་ཟུར་སྡོད་མི་འདི་དེ་སྦེ་ར་འདུག་པ་ལགས། ཨ་ནི་འབདཝ་ད་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་བཟུམ་ཅིག་ཚུགས་མས་ལགས། མེན་ཁོང་ཟུར་སྡོད་མི་ཚུགས་ལགས་འདི། འདི་ཁྲལ་འདི་བཏབ་ར་བཏབ་དགོ། ཏེ་ཟུར་སྡོད་པའི་ཟེར་འདི་ཁྲལ་ཡང་ཆ་བཏང་ནི་འདི་ཁྲིམས་ལས་འགལ་ཡོད་ལགས། མེན་འདི་ལགས། ཁྲལ་ར་བཏབ་ར་བཏབ་དགོ་ལགས། ད་ཅི་ཁྲལ་བསྡུ་བའི་གི་ནམ་དུས་འདི་ལུ་ཁྲལ་བསྡུ་མི་ཚུ་གི་ཁ་ཐུག་ལས་ངན་ལྷད་འབདཝ་ལས་བརྟེན་ཏེ་གིས་སྦེ་ད་ཁྲལ་གྱི་ནང་ལུ་བརྒྱ་ཆ་ལས་50་དེ་ཅིག་ཕབ་འདྲཝ་ཅིག་འབད་བ་ཅིན་སྟབས་བདེ་དུ་སོང་ཞིནམ་ད་ལུ་དེ་ནང་ལས་ཏི་རུ་ཨ་ཙི་རང་ལེན་འབད་སྦེ་བརྒྱ་ཆ་མར་ཕབ་འབད་བའི་གི་གནས་སྟངས་མང་ཤོས་ར་ད་ང་བཅས་ར་སྒོ་ར་སྒོ་ནང་ལས་འཛུལ་བའི་གི་གནས་སྟངས་ཚུ་ནང་ལུ་འབད་ང་བཅས་ཨ་ནི་ཁྲལ་ལས་བརྟེན་པའི་གི་ལཱ་འབད་མི་ཚུ་གིས་ངན་ལྷད་འབད་བའི་གི་གནས་སྟངས་ཚུ་དེ་གིས་སྦེ་འདུག་པ་ལགས། ད་ཁྲལ་མ་བཏབ་མི་ཚུ་ལུ་ག་དེ་སྦེ་བཏབ་ནི་ཨིན་ན་བསྟར་སྤྱོད་འབད་མི་འདུག། ཁྲལ་བསྡུ་མི་ཚུ་ལུ་ངན་ལྷད་ཀྱི་བསྟར་སྤྱོད་འབད་ནི་གི་གནས་སྟངས་ཅིག་ག་ཅི་བཟུམ་ཅིག་མས་ལགས། ངན་ལྷད་ད་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་འདི་གཙོ་བོ་ར་ད་གཞུང་སྐྱོང་ལེགས་བསྒྱུར་ཟེར་ཏེ་ད་ནངས་པ་གི་ཨ་ནི་ཅིག་འདུག། ཏེ་ངན་ལྷད་འདི་ཨིན་པས། ཨ་ནི་ངན་ལྷད་འདི་འབད་མི་ཚུ་འདི་ད་འདི་ནད་སྦོམ་ཤོས་ཀེན་སར་འདི་ཨ་ནི་མས་ལགས། ད་མར་ལུ་སྒོ་རའི་ཁ་ལུ་ཁོ་ཁྲལ་བསྡུ་ནི་ཚང་མ་ཁྲལ་འདི་ཕྱེད་ཁོང་ར་བཟའ་བཞག་སྦེ་ཏེ་རྒྱལ་ཁབ་ལུ་ཏེ་ཁོང་ལཱ་གཞུང་ག་ཅི་ལཱ་གཞུང་འབད་མི་ག་ལཱ་འབད་མི་སྨོ། ཏེ་ངན་ལྷད་ཀྱི་ལཱ་འབད་མི་ཚུ་འདི་ཏེ་ད་རེས་ཨེ་སི་སི་གིས་བཟུང་སྟེ་འདུག། བཟུང་ཡང་བཟུང་དགོ། ཏེ་འདི་ ངན་ལྷད་ཀྱི་ལཱ་འབདཝ་ཨིན་ཟེར་ག་ལས་ད་རུང་འདི་ལུ་ཐབས་ལམ་ག་ཅི་དགོ་ཟེར་ག་ཅི་འོང་ནི་དེ་ལགས། ད་ཏེ་ངན་ལྷད་ལཱ་འབད་མི་ཚུ་འདི་ཏེ་བཟུང་ཞིན་ན་ཏེ་ཁྲིམས་བཏང་དགོཔ་མེན་ན་ལགས། ཏེ་ང་འབད་བ་ཅིན་དེ་སྦེ་མནོ་ཡི་ལགས། ལགས། ད་འོང་འབབ་ཁྲལ་ལུ་གཞི་བཞག་སྟེ་གིས་སྦེ་མཇུག་དྲི་བ་ཅིག་ཞུ་གེ། འོང་འབབ་ཀྱི་ཁྲལ་བཟུམ་ཅིག་ལུ་གཞི་བཞག་འདྲཝ་ཅིག་འབད་བ་ཅིན་ད་རེས་ཡོངས་འབྲེལ་གྱི་ཐོག་ལས་ང་བཅས་ར་ཨིན་ཊར་ནེཊ་བརྒྱུད་དེ་གིས་སྦེ་ཨོན་ལའིན་སྦེ་བཏབ་ནི་གི་ལམ་ལུགས་ཅིག་བཙུགས་ཏེ་ཡོད་རུང་འདི་ད་ལྟོ་ཡང་མཐར་ཕྱིན་མ་འགྱོ་བར་ཞིན་ན་ལུ་ཨོན་ལའིན་ཡང་འབད་དགོ་པས་མར་ཡང་འགྱོ་དགོ་པའི་གི་གནས་སྟངས་ཅིག་འདུག། ད་ཨ་ནི་ཚུ་འབདཝ་ད་ཨ་ནི་ཚུ་གི་དཀའ་ངལ་སེལ་ཐབས་ཅིག་ག་ཅི་ཟེར་མས་ལགས། ཏེ་ཨོན་ལའིན་གྱི་ཁྲལ་འབད་ནི་འདི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ཧེ་མ་འབད་བ་ཅིན་ཏེ་ཨོན་ལའིན་མེདཔ་འབདཝ་ད་ལུ་ཡིག་ཚང་གི་སྒོ་ཁ་ལུ་རྒྱུག་རྒྱུག་ས་འགྱོ་དགོ་པས། ད་རེས་ཨོན་ལའིན་འདི་ཁྲལ་བཏབ་ནི་འདི་ལེགས་ཤོམ་ཡར་སོང་སྟེ་འབད་རུང་ལགས། དེ་འབདཝ་ད་ཨོན་ལའིན་ནང་ཁྲལ་ལེགས་ཤོམ་སྦེ་ཨོན་ལའིན་འདི་ལཱ་འབད་མི་བཏུབ་པས་པ་ཏེ་ལགས། ལགས། ཏེ་ཨོན་ལའིན་འདི་ལཱ་འབད་མ་བཏུབ་མི་འདི་ཏེ་ཕར་ལགས། ཨིན་ཊར་ནེཊ་གི་ཨ་ནི་ལགས། ལགས། ཨ་ནེམ་ཅིག་སྦེ་དུས་ཚོད་ཚང་སོ་ཡི་ལགས། ད་ཡོདཔ་ཅིག་གནད་དོན་གུ་འགྱོ་དོ་བ་ལགས། ཚིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་མཇུག་བསྡུ་ནི་གོ་སྐབས་ཕུལ་ཡི་ལགས། ད་ངག་དབང་བཀྲ་ཤིས་ལུ་ཨང་གྲངས་བཞི་པ་དང་ལྔ་པ་ལགས། ལགས། ད་ཤོ་ཚོང་སྦེ་ཨང་བཞི་པ་ནང་། བཞི་པ་ར་ལགས་སོ། ཚར་གཅིག་བཏབ་ད་འབད་གེ་ལགས། ཨང་གྲངས་བཞི་པ་འདི་ལོ་ལྔ་འཆར་གཞི་ཟེར་མས་ལགས། ལོ་ལྔ་འཆར་གཞི། ལགས། བཀའ་དྲིན་ཆེ་ལགས། ད་ངེ་གི་དོན་ཚན་འདི་ཏེ་ལོ་ལྔ་གི་འཆར་གཞི་ཨིན་པས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལོ་ལྔ་གི་ཏེ་འཆར་གཞི་འདི་ཏེ་གོང་འཕེལ་གྱི་ཏེ་ལཱ་འདི་ཏེ་གྲུབ་འབྲས་ཐོན་དགོ་པ་ཅིན་ཏེ་འཆར་གཞི་གི་མ་འདི་ཏེ་ལོ་ལྔ་གི་འཆར་གཞི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ར་ལོ་ལྔ་གི་འཆར་གཞི་འདི་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་དབང་ཚད་ཕྱིར་སྤེལ་གྱི་ཏེ་ལམ་ལུགས་འདི་འགོ་བཙུགས་ཞིནམ་ལས་ཚུར་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་འཆར་གཞི་ག་ཅི་ར་བརྩམས་ཏེ་འབད་རུང་ཏེ་ང་བཅས་ས་གནས་ཀྱི་ས་ཁོངས་ནང་ལས་ད་མི་སྡེ་གི་ནང་ལས་ཏེ་སྤྱི་འོག་ནང་ལུ་སྤྱི་འོག་ནང་ལས་སྦེ་རྫོང་ཁག་རྫོང་ཁག་ལས་བརྒྱུད་དེ་སྦེ་ཏེ་ང་བཅས་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ལོ་ལྔ་གི་འཆར་གཞི་འདི་དེ་སྦེ་བརྩམས་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཧེ་མ་བཟུམ་སྦེ་ཏེ་བགོ་བཀྲམ་འབད་བའི་གི་ལམ་ལུགས་འདི་ཡང་ཏེ་གཞུང་ལས་ཏེ་མ་དངུལ་བགོ་བཀྲམ་འབདཝ་མེནམ་ཞིནམ་ད་ང་བཅས་ར་མར་ལས་མི་སེར་གྱི་ཏེ་དགོས་གལ་དང་བསྟུན་ཏེ་ཏེ་མར་ལས་མི་སེར་གྱིས་ག་དེ་སྦེ་ཞུ་བ་ཕུལ་ག་ད་འདི་དང་བསྟུན་བསྟུན་པའི་གི་ཏེ་མ་དངུལ་བགོ་བཀྲམ་འདི་ཚུ་ཡང་འདི་ལས་བརྟེན་ཏེ་སྦེ་ཏེ་ཐོབ་ནི་གི་གོ་སྐབས་འདི་འདི་ལས་བརྟེན་ཏེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ད་ལྟོ་གི་ཏེ་གནས་སྟངས་ནང་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་འཆར་གཞི་གི་ལས་སྣ་འབད་རུང་དེ་ལས་གྲུབ་འབྲས་འབད་རུང་ཏེ་ད་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ཏེ་ཐོན་ཐོནམ་མེད་ལགས། ད་ལྟོ་ཚུན་ཚོད་ཏེ་གནས་སྟངས་ལེགས་ཤོམ་སྦེ་ར་འགྱོ་སྟེ་ཡོད། ད་ནི་ལས་ཕར་ད་ཏེ་ད་ང་ར་གི་ཁ་ཐུག་ལས་ད་སྲིད་བྱུས་དང་ལམ་ལུགས་འདི་ཚུ་ཏེ་ཨ་ཙི་རེ་ཏེ་སྟབས་མ་བདེཝ་ཡོད་མི་ཚུ་ཏེ་བསྒྱུར་བཅོས་འབད་དེ་སྦེ་ཏེ་ད་འཆར་གཞི་གི་བགོ་བཀྲམ་དང་ཕུ་ཟེར་རུང་ད་ཧེ་མ་འཆར་གཞི་གི་མ་དངུལ་འདི་ཚུ་བགོ་བཀྲམ་འབད་བའི་གི་སྐབས་ལུ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་འཆར་གཞི་བགོ་བཀྲམ་གྱི་ལས་རིམ་ཅིག་བཟོ་སྟེ་འདུག་པ་ལགས། ད་ལས་རིམ་འདི་ད་འཆར་གཞི་བགོ་བཀྲམ་འདི་གཞི་ག་ཅི་ལུ་བཞག་སྟེ་སྦེ་འཆར་གཞི་བགོ་བཀྲམ་འབདཝ་སྨོ་ཟེར་བ་ཅིན་ཏེ་གཅིག་མི་རློབས་ཀྱི་ཏེ་གྱངས་ཁ་ཚད་གཞི་འདི་བལྟཝ་མས་ལགས། གཅིག་ས་ཆ་གི་ཏེ་རྒྱ་ཚད་འདི་བལྟཝ་མས་ལགས། ད་དེ་སྦེ་འབདཝ་ད་ལུ་ད་ཁྲེ་ཁྲེ་སྐབས་ཏེ་ད་དགོ་ས་ལུ་ཏེ་ཨ་ཙི་ཆད་དོ་བཟུམ་སྦེ་ཏེ་མ་དགོ་ས་ལུ་ཨ་ཙི་ལྷག་དོ་བཟུམ་སྦེ་ཏེ་ང་ར་གིས་འདི་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་ར་གལ་སྲིད་ཏེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ད་ལོ་ལྔ་གི་འཆར་གཞི་འདི་བརྩམ་པའི་གི་སྐབས་ལུ་ད་ཅི་ང་ར་ཁས་བླངས་གསལ་བསྒྲགས་ནང་ཡང་ཕུལ་ཡི་ལགས། ཏེ་ད་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་བགོ་བཀྲམ་མ་འབད་བའི་གི་སྔར་ལས་ཏེ་གཞུང་ལུ་དྲན་གསོ་ཟེར་རུང་ཏེ་རྒྱབ་སྐྱོར་ཟེར་རུང་ཏེ་ང་བཅས་མཉམ་འབྲེལ་གྱི་ཏེ་གྲོས་བསྟུན་འདི་ཚུ་ཏེ་ལས་ཁུངས་དང་ལས་སྡེ་དང་རྫོང་ཁག་ས་གནས་གཞུང་དང་ཏེ་མི་སེར་གྱི་འཐུས་མི་ཅིག་འབད་བ་ལས་ཏེ་མི་སེར་དང་གཅིག་ཁར་ཏེ་ཁྲེ་ཁྲེ་ཏེ་གྲོས་བསྟུན་འབད་དེ་ཏེ་གཞུང་ལུ་ཞུ་བ་ཕུལ་ནི་ཟེར་ད་ཅི་ཁས་བླངས་གསལ་བསྒྲགས་ནང་ཞུ་མི་འདི་ཡང་ཅིག་དོན་ཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་མ་དངུལ་འདི་བགོ་བཀྲམ་འབདཝ་ད་ལུ་ད་གོང་འཕེལ་འགྱོ་ཚར་མི་གི་ལུང་ཕྱོགས་དང་ཏེ་གོང་འཕེལ་མ་འགྱོ་བར་ད་ལྟོ་འགྱོ་སྒང་ཡོད་མི་གི་ཏེ་ས་གནས་ས་ཁོངས་འདི་ཚུ་ཨ་ཙི་སོ་སོ་སྦེ་ཏེ་ངོས་འཛིན་འབད་ཞིནམ་ད་ཏེ་གོང་འཕེལ་འདི་འདྲ་མཉམ་སྦེ་བཏང་ནི་གི་ཏེ་གོ་སྐབས་ཅིག་ཏེ་ཨ་ནཱ་མཇལཝ་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་མི་སེར་གྱིས་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་ར་ཁ་ཐུག་ལས་འདི་ད་གཞུང་གི་སྲིད་བྱུས་དང་ལམ་ལུགས་འཆར་གཞི་འདི་ཚུ་ད་གོང་འཕེལ་གྱི་ལས་སྣ་དང་འབྲེལ་བ་ཡོད་པའི་གི་སྲིད་བྱུས་དང་ལམ་ལུགས་འདི་ཚུ་ ཅི་ལྕོགས་གང་ལྕོགས་སྦེ་ཏེ་ཕྱག་ཞུ་ནི་གི་ཏེ་ཁས་བླངས་དང་གཅིག་ཁར་ཏེ་ད་ང་ར་ཧེ་མ་ཏེ་རྒེད་འོག་ནང་ལུ་ཏེ་བདག་སྐྱོང་འགོ་དཔོན་སྦེ་སྡོད་པའི་སྐབས་ལུ་ཏེ་ལོ་ལྔ་ད་ལྟོ་འཆར་གཞི་12པ་གི་འཆར་གཞི་འདི་བརྩམས་པའི་སྐབས་ལུ་ཏེ་ང་སྤ་རོ་ཟླ་བ་ཁ་ཏེ་རྡོ་མཁར་རྒེད་འོག་ནང་ལུ་བདག་སྐྱོང་འགོ་དཔོན་སྦེ་ཨིན། ཏེ་ང་ར་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ། ཏེ་གོང་འཕེལ་གྱི་ལས་སྣ་ཚུ་ནང་ལས་ཕར་ཏེ་འཆར་གཞི་ལོ་ལྔ་གི་འཆར་གཞི་ནང་ལས་ཕར་ཏེ་ད་ཕྱག་ཞུ་ནི་གི་ཏེ་གོ་སྐབས་ཐོབ་ཅི། ད་དུས་ཅི་བཀྲ་ཤིས་གཡང་རྩེ་ལུ་ཡང་ཏེ་ག་དེམ་ཅིག་སྦེ་གོ་སྐབས་ཐོབ་པ་ཅིན་ཏེ་ཕྱག་ཞུ་ནི་གི་རེ་བ་དང་སྨོན་ལམ་གཅིག་ཁར་བཀའ་དྲིན་ཆེ་ལགས། ལགས། ད་དྲི་བ་འདི་ཕུལ་གེ་ལགས། ད་ད་རིས་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་འཆར་གཞི་འདི་ཚུ་བརྩམས་སྦེ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་གི་སྦེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་གི་སྦེ་འདུག་ག་ཟེར་བ་ཅིན་འདི་ལཱ་ཁག་ཨིན་མས་ཟེར། ལ་ལུ་ཅིག་ནང་ཡོདཔ་སྦེ་འདུག། ལ་ལུ་ཅིག་ནང་མེདཔ་སྦེ་འདུག་ཟེར་གསུངས་གནང་སྟེ་འབད་ལགས། ད་ཨ་ནི་སྦེ་འབདཝ་ད་ལུ་སྲིད་བྱུས་བསྐྱར་ཞིབ་ཀྱི་ནང་ལུ་ལོ་ལྔ་གི་འཆར་གཞི་འདི་བགོ་བཀྲམ་འབད་བའི་གི་ནམ་དུས་འདི་ལུ་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཡོངས་ཚོགས་སྡེ་འདི་ཚོགས་སྡེ་བཙུགས་ཏེ་ར་ཡོད་པ་ལགས། མི་ངོམ་གྱི་ངོ་ཚབ་འདི་བཙུགས་ཏེ་ར་ཡོད། ད་འབད་བ་ཅིན་ནཱ་ལས་བཟུམ་ཅིག་ར་འབད་རུང་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་མ་ཆད་པར་ར་ཡོད་པ་ལགས། ད་ཨ་ནི་སྦེ་འབདཝ་ད་སྐྱོན་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ཁ་ཐུག་ལས་ཏེ་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་མ་མཛད་པའི་གི་གནས་སྟངས་ཅིག་སྦེ་གཟིགས་གཟིགསཔ་ཨིན་ན་ལགས་ནཱ་གིས། ལགས་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་ངོ་མ་ཅིག་ཏེ་ང་བཅས་ཨ་ནི་རྒྱལ་ཁབ་ཀྱི་རང་བཙན་དང་བདེ་སྲུང་དེ་ལས་མི་སེར་གྱི་ཞི་བདེ་སྒྲུབ་ནི་འདི་ཨིན་པ་ལགས། ད་ཨ་ནི་འབདཝ་ད་ཞི་བདེ་འདི་སྒྲུབ་དགོ་པ་ཅིན་ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་དགོཔ་འདི་ཁག་ཆེ་ལགས། ད་ང་ད་ལྟོ་ཚུན་ཚོད་གོམས་འདྲིས་ལྟ་སྐོར་ནང་ག་ཏེ་འགྱོ་སྟེ་འབད་རུང་མི་སེར་ལུ་ཞུ་བ་ཨ་ནི་ར་ཕུལ་དོ་ལགས། ད་འདི་ཕྱག་ཞུ་མི་གི་ད་ཕྱག་ཞུ་ཐངས་ལུ་རག་ལས་ཟེར་ཞུ་ནི་ཨིན་ལགས། ད་ང་ཨ་རྟག་ར་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ལྟ་བའི་གི་མིག་ཏོ་ཁ་ལུ་སེམས་ཅན་རྟ་འདི་ཏེ་རྟ་སྦེ་ར་མཐོང་སྟེ་ར་འབད་རུང་ཡང་ཁེ་ཀོ་གི་འདྲ་མཉམ་འདི་ཁུར་ཆ་བཀལ་བལྟཝ་ད་ལས་བརྒལ་མི་ཤེས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་ལུ་ཐད་ཀར་མི་སེར་གྱིས་ཏེ་འགན་ཁུར་ཅིག་བཀལ་ཏེ་ཁུར་ཆ་འདི་ཚར་ཅིག་བཀལ་ད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལས་བརྒལ་ཏེ་ང་བཅས་ཕྱག་ཞུ་ཐངས་འདི་མི་ཤེས། སྔར་ལས་ཞུ་མི་ཚུ་ལུ་ངེའི་ཁ་ཐུག་ལས་ཞུ་ནི་ག་ནི་ཡང་མེད་ལགས། ལགས། དེ་འབདཝ་ད་ནཱ་ལས་ཕར་གྱི་གོ་སྐབས་འདི། ད་ནཱ་ལས་ཕར་འབད་ཚུགས་པའི་གི་གནས་སྟངས་ཅིག་གཟིགས་གཟིགསཔ་འོང་ནི་མས་ལགས། ད་ཨ་ནི་སྦེ་འབད་བ་ཅིན་ད་བར་ན་གི་སྟབས་མ་བདེཝ་ད་ཀོ་བིཌ་19བཟུམ་ཅིག་འབད་བ་ཅིན་ཧེ་མ་ལས་གྲ་སྒྲིག་འབདཝ་མིན་ནུག་པ་ལགས། དེ་གི་ནང་ལུ་ལོགས་སུ་སྦེ་འཆར་གཞི་བརྩམས་ཏེ་གི་སྦེ་མིན་འདུག། འཆར་དངུལ་བཞག་བཞགཔ་སྦེ་གི་མིན་འདུག། ཨིན་རུང་ཨ་ནི་བཟུམ་མའི་གི་གནས་སྟངས་ཅིག་ཐོན་མཐོངམ་ད་ལུ་ལོ་ལྔ་གི་འཆར་གཞི་འདི་ཚུལ་མཐུན་སྦེ་འགྱོ་ཐབས་ལུ་བར་ཆད་བྱུང་མི་མས་པ་ལགས། སྟབས་མ་བདེཝ་ཐོན་མི་མས་ལགས། ཨ་ནི་ཚུ་ཐོནམ་འདྲཝ་ཅིག་འབད་བ་ཅིན་གནས་སྟངས་འདི་ཚུ་ལས་བརྟེན་པའི་གི་ཐབས་ལམ་ཅིག་ག་ཅི་སྒྲིག་དགོ་པས་ཟེར་ཅིག་ལགས། ལགས། ད་སྟབས་མ་བདེཝ་ད་ལྟོ་ནཱ་གིས་གསུངས་དོ་བཟུམ་གྱི་ཏེ་གནས་སྟངས་ནང་ལྷོད་པའི་སྐབས་ལུ་ཏེ་ད་འབད་ས་གི་ལམ་འདི་མིན་འདུག་ལགས། ད་མེད་དེ་ར་འབད་རུང་ཡང་ང་བཅས་ར་གཞུང་དང་དེ་ལས་མི་སེར་དེ་ལས་ང་བཅས་ར་གི་འཐུས་མི་ཚུ་གི་ཁ་ཐུག་ལས་ཏེ་ཅི་ལྕོགས་གང་ལྕོགས་ཅིག་ཏེ་ཐབས་ལམ་ཟེར་རུང་ཡང་ཏེ་ད་དུས་ཚོད་དང་བསྟུན་པའི་གི་ཏེ་འབད་ཚུགསཔ་ཡོད་མི་འདི་ཏེ་གཙོ་རིམ་སྒྲིག་སྟེ་སྦེ་ཏེ་འབད། དེ་ལས་འབད་མ་ཚུགས་མི་འདི་ཏེ་ཤུལ་ལས་ཀྱི་ཐབས་ལམ་གྱི་དོན་ལས་སྦེ་ཏེ་ཐབས་ལམ་བཏོན་གནང་དགོཔ་འདི་ཚུ་འདི་ང་བཅས་ར་ཚུ་གིས་ར་ཐབས་ལམ་སྒྲིག་དགོ་ཟེར་ཞུ་ནི་ཨིན་ལགས། འཆར་གཞི་བགོ་བཀྲམ་འདི་ད་ཚོགས་འདུ་ནང་ལས་ད་ང་བཅས་ར་མི་སེར་དང་གྲོས་བསྟུན་འབད་དེ་གི་སྦེ་མཐའ་མའི་མཐའ་མཇུག་ལྷོདཔ་ད་ལུ་འཆར་གཞི་འདི་ཚོགས་འདུ་ནང་ལས་སྦེ་བཅའ་ཨིན་པས་ལགས། ཚོགས་འདུ་གི་ནང་ལུ་སྲིད་ཚོགས་ཅིག་ཨིནམ་ལས་བརྟེན་ཏེ་གི་སྦེ་རང་རང་སོ་སོ་གི་ཁས་བླངས་འདུག་ལགས། འབད་དགོཔ་ཨ་ནི་སྦེ་ཨིན་ཟེར་ཨ་ནི་སྦེ་འབད་ནི་ཨིན་ཟེར་མི་འདི་འདུག། ཨ་ནི་གཉིས་གྲུབ་འགྱོ་དགོཔ་ད་ལུ་སྲིད་ཚོགས་ཀྱི་ཁས་བླངས་འདི་དང་ལོ་ལྔ་གི་འཆར་གཞི་འདི་གཉིས་ཀྱི་བར་ན་མཉམ་འབྲེལ་འོང་ཐབས་པའི་གི་ཐབས་ཤེས་བཟང་པོ་ཅིག་ག་ཅི་གཟིགསཔ་མས་ལགས། ལགས། ད་ཚོགས་འདུ་གི་ཁས་བླངས་འདི་ཏེ་ད་ཁོང་ར་གི་ཁས་བླངས་ཨིན་པས་ལགས། ད་ཨ་ནི་ཁས་བླངས་འདི་ད་ང་བཅས་ར་ལོ་ལྔ་འཆར་གཞི་གི་ནང་ལུ་ལས་སྣ་ག་ཅི་ཚུད་དེ་ཡོད་གི་འབད་དགོ། ཨ་ནི་ཚུ་དང་གཅིག་ཁར་བལྟ་མ་མཐུནམ་འདྲཝ་ཅིག་འབད་བ་ཅིན་མ་དངུལ་ལས་བརྟེན་པའི་གི་བྱ་ཐབས་བདེཝ་མ་བདེཝ་གི་གནས་སྟངས་བྱུང་སྲིད་ནི་མས་པ་ལགས། ལགས། ད་ཨིནམ་ད་ལུ་ད་ཚོགས་འདུ་གི་ཏེ་གཞུང་སྐྱོང་ག་བྱོན་ཏེ་ར་འབད་རུང་ཡང་ཏེ་ཁོང་ར་གི་ཁེ་ཕན་བལྟ་སྟེ་གི་སྦེ་ཏེ་ནཱ་གིས་གསུངས་དོ་བཟུམ་སྦེ་ཐོན་སྲིད་འོང་ལགས། དེ་འབདཝ་ད་ང་བཅས་འདི་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ར་ད་མི་སེར་དང་གཞུང་གི་བར་ན་གི་ཏེ་ལྟ་རྟོག་པ་བཟུམ་སྦེ་ཏེ་ཁེ་ཕན་ཡོད་པ་ཅིན་རྒྱབ་སྐྱོར་ཕུལ་ནི། ཁེ་ཕན་མེདཔ་སྦེ་ཏེ་ཉེན་ཁ་ཡོདཔ་སྦེ་མཐོང་པ་ཅིན་ཏེ་གཞུང་དང་མི་དབང་མངའ་བདག་རིན་པོ་ཆེ་ལུ་ཏེ་དྲན་གསོ་ཕུལ་ནི་གི་འགན་ཁུར་ཡང་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ལགས། ད་འཆར་གཞི་12པའི་གི་ལོ་ལྔ་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་ད་མཇུག་བསྡུ་རན་མས་པ་སྨོ་ལགས། མཇུག་བསྡུ་རན་སྦེ་འབདཝ་ད་མཇུག་བསྡུ་རན་ཆེ་དེ་འབད་ཟེར་ཅི་རུང་ཡང་འཆར་གཞི་13པའི་གི་འདི་ད་2024ནང་མ་གཏོགས་འགོ་བཙུགས་ཚུགས་པའི་གི་གནས་སྟངས་མེད་ནི་མས་ལགས། ད་ཨ་ནི་འབདཝ་ད་ལགས་ཨ་ནི་བཟུམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་ར་ཡུན་བརྟན་གྱི་དོན་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་དོན་ལུ་ཐོ་ཕོག་ནི་བཟུམ་མའི་གི་གནས་སྟངས་གཟིགསཔ་མས། ཨ་ནི་འབདཝ་ད་འདི་གི་ཐབས་ལམ་ཅིག་ག་ཅི་གཟིགསཔ་མས་ལགས། ལེགས་ཤོམ་ཅིག་སྦེ་ཧ་མ་གོ་ལགས། ད་འཆར་གཞི་12པའི་གི་ལོ་ལྔའི་འཆར་གཞི་འདི་ད་མཇུག་བསྡུ་རན་ནི་པ་སྨོ་ཤིག་ལགས། ཨིན་རུང་ད་ལྟོ་ད་འཆར་གཞི་13པ་འདི་འགོ་བཙུགས་ནི་གི་འདི་2024ནང་ལུ་མ་གཏོགས་ད་ཡོདཔ་ཅིག་འགོ་བཙུགས་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ཨ་ནི་ལས་བརྟེན་ཨ་ནི་བཟུམ་སྦེ་ར་གེབ་ལུས་ཏེ་ཡར་སོང་པ་ཅིན་དཔལ་འབྱོར་གྱི་དོན་ལུ་ཐུགས་བསམ་ག་ཅི་བཞེསཔ་ཨིན་ལགས། ལགས་སོ་གོ་ཡི་ལགས། ད་འཆར་གཞི་12པ་འདི་ཏེ་ད་ཡོདཔ་ཅིག་ཧ་ལམ་མཇུག་བསྡུ་ནི་གི་ཏེ་ཟླཝ་དག་པ་ཅིག་ཨིན་པས། དེ་འབདཝ་ད་ང་བཅས་ཀྱི་ལོ་གཅིག་གི་ཏེ་མ་དངུལ་མཇུག་བསྡུ་ནི་གི་འདི་ཟླཝ་གཉིས་ར་ཨིན་པས་ལགས། ཨིན་ད་དྲུག་པའི་གི་ཏ་རིག་ཨིན་ད་དྲུག་པ་ནང་ལུ་མཇུག་བསྡུཝ་མས་ལགས། དེ་འབདཝ་ད་ད་འཆར་གཞི་གསུམ་པ་འདི་ད་ལྟོ་འཆར་གཞི་ར་མ་བརྩམ་མ་ཚུགས་པས་ཟེར་གསུངམ་ཨིན་མས་པ། 13པ་འདི། ད་ཨ་ནི་འབདཝ་ད་ལུ་ད་ལྷན་ཐབས་ཀྱི་ཏེ་གནས་སྐབས་ཀྱི་ཐོག་ལས་ཏེ་འཆར་གཞི་དང་ལས་སྣ་འདི་ཚུ་ཏེ་བར་ན་ཁོ་ལས་ཐབས་ཤེས་སྒྲིག་སྟེ་གི་སྦེ་ཏེ་སྒྲུབ་དགོ་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ང་བཅས་དོན་ཚན་ད་ག་རུ་ཅོ་རུང་གདམ་ཁ་རྐྱབ་དགོ་མི་འདི་དོན་ཚན་ལྔ་པ་འདི་ཨིན་མས་ལགས། ད་ད་རེས་གོ་རིམ་བཞིན་དུ་སྦེ་ར་ཡོད། ཏེ་དེ་འབདཝ་ད་ང་བཅས་གོ་སྐབས་འདི་ཏེ་ད་ཞུ་དོ་བཟུམ་སྦེ་ར་ཨིན་ཟེར་ཏེ་གི་སྦེ་ཞུ་དགོ་པས། ད་གོ་སྐབས་འདི་ཨ་ནི་སྦེ་ང་བཅས་རང་རང་སོ་སོ་གི་གདམ་ཁ་སྦེ་ར་ཕུལཝ་ཨིན་ལགས། ལྔ་པ་འདི་ཕྱིའི་མ་རྩ་གཞི་བཙུགས་ཟེར་མས་ལགས། FDI། ཕྱིའི་མ་རྩ་གཞི་བཙུགས། ལགས་སོ་ལགས། ད་ཕྱིའི་མ་རྩ་གཞི་བཙུགས་ལགས། ད་FDI མས་ལགས། ཏེ་FDI འདི་དང་པ་ར་ད་ལྟོ་གནས་སྟངས་ཀྱི་སྐོར་ལས་ཞུ་ནི་སྦེ་ཨིན་ལགས། ནི་གཉིས་པ་ཐད་ཁར་ལྷོདཔ་ད་ལུ་ཏེ་དཀའ་ངལ་ལ་གདོང་ལེན། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཏེ་སེལ་ཐབས་ཀྱི་ཞུ་ནི་སྦེ་ཨིན་ལགས། ད་ཕྱིའི་མ་རྩ་གཞི་བཙུགས་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་ཕྱིའི་མ་རྩ་གཞི་བཙུགས་ཡོད་ཟེར་ཞུ་ནི། འདི་ཏེ་ང་བཅས་དངུལ་ཕྱིའི་རྒྱལ་ཁབ་ཀྱི་ཏེ་ཏི་རུ་འདི་ཏེ་མར་ལས་གནངམ་ཨིན་ཟེར་ཞུ་ནི་མས། དེ་འབདཝ་ད་ལུ་ཏེ་ནཱ་འདི་ང་བཅས་ཀྱི་ཨིན་ཕ་ར་སི་ཊག་ཅར་ཨིན་མས་ལགས། ཏེ་ཨིན་ཕ་ར་སི་ཊག་ཅར་འདི་ཚུ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་རྐྱབ་ཨིན་ཟེར་ཞུ་ནི་མས་ལགས། གྲོགས་རམ་ཐོག་ལས་ལགས། ཏེ་འདི་འདི་ང་བཅས་ཀྱི་རྒྱལ་ཁབ་ལུ་ཏེ་གནམ་མེད་ས་མེད་ད་ལྟོ་དང་ཏེ་མ་འོངས་ལུ་ནཱ་ཕན་ཐོགས་ཤོས་ཅིག་ཨིན་མས་ཟེར་ཞུ་ནི། དཔེ་འབད་བ་ཅིན་ཏེ་ཟ་ཁང་སྦོམ་དེ་ལས་གཞན་དང་གཞན་ང་བཅས་ཀྱི་ཊུ་རི་ཛམ་གྱི་ཏེ་ལེ་ཤ་ཡོད་ཟེར་ཞུ་ནི་སྦེ། དེ་བཟུམ་སྦེ་རྒྱབ་སྐྱོར་གནང་གནང་གི་ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ད་དཀའ་ངལ་དང་གདོང་ལེན་འདི་དཔེ་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་ཏེ་གནམ་ལོ་2019ལས་ཏེ་22ཚུན་ཚོད་འདི་ད་ལྟོ་ཀོ་བིཌ་19གི་ནད་བཟུམ་མའི་གི་ཐོ་ཕོག་འབད་བ་ཅིན་འདི་ཏེ་རོགས་ཕྱིའི་མ་རྩ་གི་ཏེ་ལམ་ལུགས་དང་འཁྲིལཝ་ད་ལུ་ཏེ་ད་མི་ནཱ་དཔེ་འབད་བ་ཅིན་ང་བཅས་ག་ར་སྒེར་སྡེ་ཨིན་མས་ཟེར་ཞུ་ནི་མས། ཕྱིའི་མ་རྩ་ནང་ད་སྒེར་སྡེ་འདི་ཧོ་ཊེལ་ཏེ་ཟ་ཁང་འདི་ཚུ་འདི་ཏེ་ལོག་བཏབ་ནི་གི་འདི་ཏེ་ཨ་ཙི་དཀའ་ངལ་བྱུང་དོ་ཨིན་མས་ཟེར་ཞུ་ནི་མས། ཏེ་དཀའ་ངལ་སེལ་ཐབས་ལུ་ཏེ་ང་བཅས་ཀྱིས་གཙོ་གཙོ་ར་ཕྱིའི་མ་རྩ་འདི་དགོ་པས། ལེན་དགོ་པས། དེ་འབདཝ་ད་ལུ་ཕྱིའི་མ་རྩ་ལུ་བརྟེན་སྡོད་པ་ཅིན་ཏེ་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ནམ་མི་ལང་ཟེར་ཞུ་ནི་མས། ཏེ་ནམ་ལང་ནི་གི་དེ་ལས་འབྲུག་མི་རེ་རེ་བཞིན་འདི་གིས་འགན་ཁུར་ཕོག་པས་ཟེར་ཞུ་ནི་ལགས། ཏེ་ག་ཅི་སྦེ་ཞུ་བ་ཅིན་ལགས། ད་དཔེ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ས་གཞི་འབད་བ་ཅིན་ཏེ་ང་བཅས་ས་གཞི་འབད་བཏུབ་མི་གི་ཏེ་བརྒྱ་ཆ་ལས་འབད་བ་ཅིན་ཏེ་7%ཨིན་མས་ལགས། བརྒྱ་ཆ་7ཨིན་ཟེར་ཞུ་ནི་ཨིན་ལགས། ད་ཨེ་ཀར་ལས་འབད་བ་ཅིན་ད་འབུམ་དྲུག་དང་འབུམ་དྲུག་ལྷག་ཙམ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ཚུ་ལགས་ང་བཅས་མི་སེར་འདི་ཚུ་གིས་ག་ར་གིས་ཏེ་ག་ར་གིས་སོ་ནམ་གྱི་ལཱ་འབད་དེ་ཐོན་ཁུངས་ནང་ལས་ནཱ་ལས་བཟོ་འབད་བ་ཅིན་འོང་འབབ་འདི་ཚུ་བཟོ་འབད་བ་ཅིན་ཏེ་ང་བཅས་ཀྱི་ཕྱིའི་མ་རྩ་ལུ་ཏེ་གནམ་མེད་ས་མེད་བརྟེན་ནི་མེན་པར་ཏེ་ཉུང་སུ་སྦེ་བརྟེན་པ་ཅིན་ཏེ་དྲག་ནི་མས་ཟེར་ཞུ་ནི་ཨིན་ལགས། ད་གཙོ་གཙོ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་གྱིས་ཏེ་ཚ་གྱང་སྦོམ་ཤོས་ར་ཏེ་བཞེས་དགོཔ་འདི་ངེ་གི་གསོལ་འདེབས་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ནང་ཡོད་མི་ཏེ་རྒྱུ་དངོས་འདི་ཚུ་དང་འདི་ཚུ་ཕྱིར་ཚོང་འཐབ་ནི་དང་དེ་ལས་ཏེ་ང་བཅས་ནང་ནང་གི་ཏེ་ནང་དུ་ཏེ་ཞིང་ཆུ་དེ་ལས་ང་བཅས་ཀྱི་སྐམ་ཞིང་འདི་ཚུ་ག་ར་ང་བཅས་ཀྱིས་ད་ ད་ལག་ལེན་འཐབ་ག་ར་ཏེ་ང་བཅས་ཀྱི་འཚོ་བའི་གནས་སྟངས་འདི་ཡར་དྲག་འབད་བ་ཅིན་དེ་ལུ་ཏེ་ཕྱིའི་མ་རྩ་ལུ་བརྟེན་དགོཔ་འདི་ཉུང་སུ་ཅིག་ཐོན་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ་ལགས། ལགས། སྐར་ཆ་དག་པ་ཅིག་འདུག་ལགས། འདི་ཅིག་ར་ཨིན། ལགས་ལགས། ད་ཨ་ནེམ་ཅིག་ར་ཨིནམ་འདྲཝ་ཅིག་འབད་བ་ཅིན་ང་ར་གི་དྲི་བ་འདི་ད་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཏེ་འཛམ་གླིང་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་2017ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ང་བཅས་འབྲུག་རྒྱལ་ཁབ་འདི་ཕྱིའི་མ་རྩ་གཞི་བཙུགས་འབད་མི་གི་ལུང་གཤོང་ནང་ལས་ཉུང་ཤོས་ཅིག་མ་རྩ་གཞི་བཙུགས་འབད་མི་གི་ཉུང་ཤོས་ཅིག་ཨིནམ་སྦེ་བཀོད་དེ་གི་སྦེ་འདུག་ལགས། ཨ་ནི་སྦེ་འབདཝ་ད་ཨ་ནི་འདི་ད་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དང་བཅའ་ཡིག་སྒྲིག་གཞི་ཚུ་གིས་བཀག་མ་ཚུགས་པར་ལུས་ལུས་པའི་གི་གནས་སྟངས་ཅིག་སྦེ་གཟིགསཔ་མས་ག། ཡང་ཅིན་དེ་ནང་ལུ་སྟབས་བདེ་ཏོག་ཏོ་ཡོད་དེ་འབད་ཟེར་བཅུག་རུང་བཙུགས་མི་མེད་པའི་གནས་སྟངས་ཅིག་སྦེ་གཟིགསཔ་མས་ག། ཨ་ནི་གཉིས་ཅིག་ལགས། མ་པ་ཕྱིའི་མ་རྩ་གི་ཏེ་བཅའ་ཡིག་འདི་ཚུ་འདི་མ་པ་བཙུགས་ར་བཙུགས་དགོ་ཟེར་ཞུ་ནི་སྦེ་ལགས། ཏེ་བཙུགས་དགོ་ཞུ་མི་འདི་ཏེ་ང་བཅས་ཀྱི་ད་ལྟོ་ ལགས། བཅའ་ཡིག་འདི་འདུག་པ་ལགས། བཅའ་ཡིག་ད་ཕྱིའི་མ་རྩ་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་འདུག་པ། ཨ་ནི་གིས་བཀག་མ་ཚུགས་པའི་གི་གནས་སྟངས་ཅིག་སྦེ་གཟིགས་གཟིགསཔ་ཨིན་ན། ཡང་ཅིན་ད་ནཱ་ལས་ཕར་མ་པ་ར་གཞི་བཙུགས་འབད་མི་འདི་ཉུང་སུ་གི་གནས་སྟངས་ཅིག་སྦེ་གཟིགསཔ་མས་ག་ལགས། ཏེ་ངེའི་ཧོངས་ལས་འབད་བ་ཅིན་ཏེ་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ། དེ་གིས་འཐུས་པས་ཟེར་ཞུ་ནི་སྦེ་ཨིན་ལགས། ལགས། གཞན་མི་ད་གཅིག་འདི་ག་ཅི་འདུག་གོ་ཟེར་བ་ཅིན་2019ལུ་གཞུང་ལུ་ཕྱིའི་མ་རྩ་ལས་བརྟེན་ཏེ་གི་སྦེ་ཁྲལ་བཏབ་མི་འདི་ཐེར་འབུམ་ད་1531བཏབ་སྟེ་གི་སྦེ་ཡོདཔ་སྦེ་འདུག་པ་ལགས། ཨ་ནི་འབདཝ་ད་2018དང་ཕྱདཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་12ཀྱིས་མར་ཕབ་འགྱོཝ་སྦེ། ཨ་ནི་ཕྱིའི་མ་རྩ་གཞི་བཙུགས་ལས་བརྟེན་འོང་འབབ་བཟོ་མི་གི་ཁྲལ་འདི་བཏབ་མི་འདི་མར་ཕབ་འགྱོཝ་སྦེ་འདུག་པ་ལགས། ད་ཨ་ནི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་འབད་ད་དེ་འབད་ཟེར་བཅུག་རུང་དེ་ལས་བརྟེན་པའི་གི་འོང་འབབ་འདི་བཟོ་མ་ཚུགས་པའི་གི་གནས་སྟངས་ཅིག་སྦེ་གཟིགསཔ་མས་ལགས། ད་ཨ་ནི་འབདཝ་ད་ཕྱིའི་མ་རྩ་འདི་གཞི་བཙུགས་འབད་དེ་ལས་བརྟེན་ཏེ་འོང་འབབ་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཐབས་ཤེས་ག་ཅི་གཟིགསཔ་མས་ལགས། ད་ཕྱིའི་མ་རྩ་གི་ཏེ་གཞི་བཙུགས་ཀྱི་ད་ཐབས་ལམ་འདི་མ་པ་ཏེ་ང་བཅས་ཀྱིས་ཕན་རླབས་འདི་ཆེ་ནི་མས་ཟེར་ཞུ་ནི་ཨིན་ལགས། ད་ཕན་རླབས་འདི་ག་ཅི་སྦེ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ང་བཅས་ཀྱིས་ད་ཨ་ནི་ཕན་རླབས་བཙུགས་ཏེ་གི་སྦེ་འདུག་པ་སྨོ་ལགས། བཙུགས་ཏེ་གི་སྦེ་ཡོདཔ་ད་ཁྲལ་བཏབ་མི་འདི་གནམ་མེད་ས་མེད་མར་ཕབ་ཡར་སོ་ནུག་པ་ལགས། ད་ཁྲལ་བཏབ་མི་མར་ཕབ་ཡར་སོངམ་འདྲཝ་ཅིག་འབད་བ་ཅིན་འོང་འབབ་འདི་མར་ཕབ་འགྱོ་ཡི་གི་སྐྱོན་ནི་མས་པ་ལགས། ཨ་ནི་གི་གནས་སྟངས་སེལ་ཐབས་ཅིག་ག་ཅི་གཟིགསཔ་མས་ཟེར་ལགས། ལགས། མིན་འདུག་ག་ལགས། གནམ་མེད་ས་མེད་ཅིག་ཧ་མ་གོ་ཟེར་ཞུ་ནི། ལགས། ད་ཅིག་ཞུ་གེ་ལགས། ད་ང་བཅས་ཕྱིའི་མ་རྩ་གཞི་བཙུགས་འབད་མི་འདི་ཅིག་མང་ཤོས་ར་ཟ་ཁང་ཚུ་ནང་ཨིན་ཟེར་ད་ཅི་ནཱ་གིས་གསུངས་གནང་སྟེ་སྨོ་ལགས། ད་ད་རིས་ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གི་སྦེ་ད་ང་བཅས་ར་ཟ་ཁང་ཡོད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་པའི་གི་ལོ་རྒྱུས་དང་འདི་ཚུ་ཟ་ཁང་གི་ཇོ་བདག་ཚུ་གིས་བཀོད་དེ་ར་ཡོད་ལགས། ད་ཨ་ནི་འབདཝ་ད་ཕྱིའི་མ་རྩ་འདི་ལོག་སྟེ་གི་སྦེ་བཏབ་ཚུགས་པའི་གི་འོས་འབབ་མེདཔ་སྦེ་དེ་ནང་ལུ་གནས་སྟངས་སྟབས་མ་བདེཝ་ཐོནམ་སྦེ་ར་བཤད་དེ་གི་སྦེ་འདུག། འདི་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་གི་ཐུགས་འཆར་ག་ཅི་ཡོད་ལགས། ལགས་སོ་ལགས། འདི་གི་ཨ་ནི་སེལ་ཐབས་ཀྱི་དོན་ལུ་འདི་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་ལྟ་བཤལ་པ་འདི་ཚུ་ཏེ་ད་ལྟོ་ནད་ཡམས་ཀྱིས་སྦེ་ཐོ་ཕོག་སྟེ་འདུག་ཟེར་ཞུ་ནི་སྦེ། ཏེ་ལྟ་བཤལ་འདི་ནཱ་བཀྲ་ཤིས་གཡང་རྩེ་འབད་བ་ཅིན་ཏེ་གནམ་ལོ་2019ལས་ད་22ཚུན་ཚོད་འདི་ཏེ་ཕྱི་དུས་ཅིག་ཡང་ནཱ་མ་ལྷོད་པས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ལྟ་བཤལ་པ་འདི་ཚུ་ད་མངམ་འོང་ནི་གི་དེ་ལས་ད་ལས་ཕར་འདི་ཏེ་ང་བཅས་ཀྱི་ཌི་པཱརཊ་མེནཊ་ཊུ་རི་ཛམ་ཨིན་པས། ཏེ་འབྲུག་རྒྱལ་ཁབ་ཀྱི་ཏེ་ཊུ་རི་ཛམ་དེ་ལས་ཏེ་གཙོ་བོ་ར་ཏེ་ང་བཅས་ཀྱི་འོང་འབབ་མཐོ་ཤོས་བཟོ་མི་འདི་ཏེ་ཊུ་རི་ཛམ་ཨིན་ཟེར་ཞུ་ནི་སྦེ། འདི་གི་དེ་ལས་ཏེ་ང་བཅས་ཀྱིས་ཏེ་ཐབས་ཤེས་དང་གནས་སྐབས་སྒྲིག་སྟེ་གི་སྦེ་ཏེ་འདི་སེལ་ཐབས་ལུ་དཀའ་ངལ་སེལ་ཐབས་ལུ་ཏེ་ང་བཅས་ཀྱིས་གཙོ་བཏོན་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་མཁས་མཆོག་ཚུ་གིས་འབད་བ་ཅིན་ཕྱིའི་མ་རྩ་གཞི་བཙུགས་འདི་མང་སུ་སྦེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་མ་རྩ་གཞི་བཙུགས་འབད་མི་འདི་སྤྱི་སྙོམས་སྦེ་སྨོ་ཤིག་ལགས། རྒྱལ་ཁབ་ག་ཏེ་ལས་འོང་སྟེ་འབད་ཟེར་བཅུག་རུང་འདྲ། དེ་ནང་ལས་མི་ག་གིས་བཙུགས་ཏེ་འབད་ཟེར་བཅུག་རུང་འདྲ། སྤྱི་སྙོམས་སྦེ་སྙོམས་ཏོག་ཏོ་སྦེ་བཞག་དགོ་ཟེར་འདུག་པ་ལགས། བཞག་དགོཔ་སྦེ་དེ་སྦེ་བཀོད་དེ་གི་སྦེ་འདུག། ཨིན་རུང་ད་རིས་འོང་འབབ་ཀྱི་ཁྲལ་གྱི་ཁྲིམས་འབྲུག་གི་འོང་འབབ་ཀྱི་ཁྲལ་གྱི་ཁྲིམས་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱ་གར་དང་ ད་ང་བཅས་ར་རྒྱལ་ཁབ་འདི་གཉིས་ཀྱི་བར་ན་ལུ་རྒྱལ་ཁབ་གཉིས་ནང་ལུ་ཏེ་ཁོང་ར་གི་རྒྱལ་ཁབ་ནང་ལུ་ཁྲལ་གཉིས་བཏབ་དགོ་མི་གི་འདི་ཏེ་འདི་གིས་དེ་ལས་བརྟེན་ཏེ་གིས་སྦེ་ད་ཁོང་ར་རྒྱལ་ཁབ་ནང་ཡང་བཏབ་དགོ། ང་བཅས་ར་རྒྱལ་ཁབ་ནང་ལུ་ཡང་བཏབ་དགོ་པའི་གི་གནས་སྟངས་ཅིག་ལས་བརྟེན་ཏེ་གིས་སྦེ་ཕན་གནོད་སྦོམ་ཡོད་པའི་གི་གནས་སྟངས་ཅིག་མས་ལགས། ད་ཨ་ནི་ཁྲལ་གྱི་ཐོག་ལུ་ཐུགས་བསམ་ག་ཅི་འདུག་ལགས། སེལ་ཐབས་ཀྱི་དཀའ་ངལ་སེལ་ཐབས་ཅིག་ག་ཅི་ཟེར་མས་ལགས། འདི་གི་དོན་ལས་འབད་བ་ཅིན་འདི་ང་བཅས་ཀྱི་ད་བའི་ལེ་ཊ་རལ་པོ་ལི་སི་སླབ་མས་ལགས། འདི་ཚུ་ཏེ་ལེགས་ཤོམ་སྦེ་ཏེ་བལྟ་སྦེ་ང་བཅས་ཀྱི་ཏེ་ཚོགས་སྡེ་གི་ཏེ་འཐུས་མི་ཆ་ཁྱབ་ཀྱི་འགན་ཁུར་ཕོག་མི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་ང་ར་ཁ་ཐུག་ལས་དོན་ཚན་ཅིག་ཕུལ། ཏེ་དོན་ཚན་འདི་གུ་ཏེ་ང་ར་དང་གཅིག་ཁར་ལུ་དྲི་ལན་གྱི་རིམ་པ་འདི་ད་ཨ་ནེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་ད་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ར་ང་བཅས་ར་སྒྲིག་གཞི་འདི་གུ་བཀལ་ཏེ་གིས་སྦེ་ལམ་ལུགས་འདི་ཚུལ་མཐུན་སྦེ་ལག་ལེན་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་བར་ན་ལུ་བཀག་ཆ་འབད་དགོ་པའི་གི་གནས་སྟངས་དང་ཏེ་གཅིག་གིས་གཅིག་ལུ་ལོ་རྒྱུས་སླབ་དགོཔ་འདི་ཐོན་ར་མི་ཐོན་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབད་ནི་འདི་གིས་རིམ་པ་གཉིས་པ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་རིམ་པ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་རང་རང་སོ་སོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་ཞུ་ནི་གི་དུས་ཚོད་འདི་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་འདི་ཏེ་སྐར་མ་གཉིས་གཉིས་རེ་ཏེ་གོ་སྐབས་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་ནང་ལུ་སྐར་མ་གཅིག་ལངམ་ད་ལུ་ཏེ་དུས་ཚོད་ཀྱི་འགྲན་ཟླ་ཅིག་ཕུལ་འོང་ལགས། ད་ཅིག་ཁ་གསལ་སྦེ་ཞུ་དགོཔ་ཅིག་འདི་ད་ངེ་གི་དུས་ཚོད་འདི་ནང་ལུ་ཏེ་ཡོདཔ་ཅིག་དུས་ཚོད་མ་ཐོབ་ལས་བརྟེན་ཏེ་གིས་སྦེ་ཞུ་མ་ཚུགས། ང་བཅས་ཀྱིས་དུས་ཚོད་བདག་འཛིན་འབད་མི་འདི་ཏེ་ག་ཏེ་ལས་བཏོན་དོ་གོ་ཟེར་བ་ཅིན་ཏེ་ང་བཅས་ཀྱི་ལམ་ལུགས་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ར་ཏེ་ནཱ་ལས་མི་ངོམ་ཅིག་གདམ་འཐུ་འབད་དེ་ར་ཏེ་ང་བཅས་དུས་ཚོད་བདག་འཛིན་པ་འདི་ད་ལྟོ་ག་ཏེ་ར་འབད་དེ་འབད་ས་བཅུག་རུང་ཏེ་ཨ་ནི་འདི་ཏེ་ཁོང་ར་ཁ་ཐུག་ལས་ར་འགོ་འདྲེན་འཐབ་སྟེ་གིས་སྦེ་དུས་ཚོད་བདག་འཛིན་མཛད་གནང་མི་ཨིན་ཟེར་ཞུ་ནི། ཏེ་ཨ་ནེམ་ཅིག་ཏེ་ང་བཅས་ར་ག་ར་གིས་གསལ་ཏོག་ཏོ་སྦེ་མཁྱེན་དགོཔ་ལས་བརྟེན་ཏེ་གིས་སྦེ་ཏེ་ཁ་གསལ་རྐྱབ་སྟེ་གིས་སྦེ་ཞུཝ་ཨིན་ལགས། ལགས་ད་མཇུག་བསྡུ་གསལ་བཤད་འདི་ཏེ་གོ་སྐབས་འདི་གོ་རིམ་སྦེ་ར་ཕུལ་གེ། ཏེ་དང་པ་ར་ཨང་གྲངས་དང་པ་འདེམས་ངོ་ཀརྨ་རྒྱལ་མཚན་ལུ་ལགས། འབྱུང་ཡང་གང་དེ་དབྱིངས་ལས་འབྱུང་ཟེར་སླབ་དོ་བཟུམ་སྦེ་ཏེ་ཐིམ་ཡང་གང་དེ་དབྱིངས་ལུ་ཐིམ་དགོ་པས་ལགས། ཏེ་ད་ཁོ་གིས་སྦེ་འཇུ་ཡང་ང་ར་བསྡུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོང་ལས་ཏེ་ང་ར་གིས་ཞུ་ནི་ཕུལ་ཏེ་ཡོད་པའི་གི་ཁས་བླངས་11་འདི་ག་ར་ཏེ་ད་ང་བཅས་ར་གི་འབྲུག་གི་རྒྱལ་ཡོངས་ཚོགས་སྡེ་གི་འགན་དབང་དང་འཁྲིལ་ཏེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་སྒྲུབ་མ་ཚུགས་ནི་དང་འབད་མ་ཚུགས་ནི་གི་དེ་ཚུ་རྩ་དང་སྤུ་ལས་མི་སྲིད་ཟེར་ཞུ་ནི་ལགས། དེ་ཚུ་ག་ར་སྒྲུབ་ཚུགས་པའི་གི་ཁས་བླངས་ཙང་ཙང་འབད་བ་ལས་བརྟེན་ཏེ་གིས་སྦེ་ཏེ་ད་བྱ་སྟབས་མ་བདེཝ་དང་ནེམ་དེ་ཚུ་ག་ཅི་མི་འཐོན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ར་ཏེ་ད་སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་བཙག་འཐུ་འབདཝ་ད་ལུ་ཏེ་ང་བཅས་ར་མི་སེར་གྱི་ཏེ་ད་བཙག་འཐུ་གི་རིམ་པ་འདི་ནང་ལུ་ཏེ་ད་རང་གི་ཕམ་སྤུན་ཆ་ལྟ་ལྟོ་ཚང་གཉེན་ཉེཝ་གུ་བལྟ་སྟེ་མེན་པར་ཏེ་ད་ང་བཅས་ར་ལྕོགས་གྲུབ་ཡོད་པའི་གི་འཐུས་མི་འདི་ལུ་ཏེ་ཚོགས་རྒྱན་བཙུགས་པ་ཅིན་འདི་གིས་ར་ཕན་ཟེར་ཞུ་ནི་ཨིན་ལགས། ད་ཅི་ང་བཅས་ར་ནམ་ཅིག་ར་འབད་རུང་ཏེ་ད་ཚོགས་རྒྱན་བཙུགས་ནི་གི་དུས་སྐབས་ལུ་ལྷོདཔ་ད་ལུ་རང་དོན་རྐྱངམ་ཅིག་ལུ་བལྟ་སྟེ་གིས་ཁོའམ་མོ་གང་རུང་ཅིག་གིས་ཨ་ནི་འབད་ནི་མིན་འདུག་ཨ་ནི་བྱིན་ནི་མིན་འདུག་ཨ་ནི་བཅའ་ནི་མིན་འདུག་ཟེར་བའི་བལྟ་སྟེ་མེན་པར་ཏེ་ད་ང་བཅས་ར་མི་སེར་ལུ་ཞབས་ཏོག་ཞུ་ཚུགས་པའི་གི་འཐུས་མི་ཅིག་ལུ་ཏེ་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཟེར་རུང་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་གོང་ལས་འབྲེལ་ཡང་མ་འབད་ལགས། ཏེ་གི་ནཱ་འབྲེལ་མཐུད་པ་གིས་མ་བཏུབ་བཏུབ་སྦེ་མཛད་གནང་ཨིན། དེ་འབད་ས་ཅིག་རུང་ཏེ་ད་བཀྲ་ཤིས་གཡང་རྩེ་རྫོང་ཁག་ཏེ་གཡང་རྩེ་ཁྲོམ་ལས་ཏེ་ད་འདེམས་ངོ་སྦེ་ཏེ་ད་ད་རིས་ཐོན་ཏེ་ཡོད་མི་ཀརྨ་རྒྱལ་མཚན་ང་ར་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་གོ་སྐབས་འདི་གོ་རིམ་སྦེ་ར་ཕུལ་གེ། བསོད་ནམས་བསྟན་འཛིན་ལུ་ལགས། ལགས། རང་གི་ཡིད་ལ་རང་གིས་ཤེས་པར་བྱ་ཟེར་ཡོད་ལགས། ཨ་ནི་འབད་ནི་འདི་གིས་བཀྲ་ཤིས་གཡང་རྩེ་རྫོང་ཁག་ལས་ཏེ་ཨ་ནི་འབདཝ་ད་ཤོག་ཐེངས་གསུམ་བཅའ་མར་གཏོགས་དོ་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་རང་གི་དཀའ་སྡུག་འདི་ག་དེ་སྦེ་ཨིན་ན་རང་གི་གཡུས་ཁ་ལས་ཤེས་ནི་འདི་གིས་ན་ཟུག་འདི་རུ་ཏོ་ཁར་ཕོགཔ་ལས་བརྟེན་ཏེ་གིས་སྦེ་ལོག་ཅི་ལོག་ཅི་ར་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། གཙོ་ངོ་མ་ཅིག་རྒྱལ་ཡོངས་ཚོགས་སྡེ་གི་ནང་ལུ་ང་བཅས་ར་གི་མི་སེར་ཡོངས་ལུ་ཕན་ཐབས་ཅིག་ཡོད་པ་ཅིན་ཟེར་ང་ར་གི་ཁ་ཐུག་ལས་ཞབས་ཏོག་ཞུ་ནི་གི་ཏེ་ཨ་ནི་སྦེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། མ་གཞི་གི་མི་སེར་ཡོངས་དཀའ་སྡུག་ཕོག་པའི་གི་གནས་སྟངས་འདི་སེལ་ཐབས་འདི་དམིགས་བསལ་གྱི་ག་དེ་སྦེ་ཡང་འདུག་ཟེར་ཞུ་ནི། ཨིན་དེ་གིས་ར་འབད་རུང་ང་བཅས་རྒྱལ་ཡོངས་ཚོགས་སྡེ་གི་ནང་འབད་བ་ཅིན་ཡོངས་སུ་རྫོགས་སྦེ་ཕྱག་ཞུ་ནི་གི་གནས་སྟངས་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་ང་ཨ་ནི་འབདཝ་ད་ཤོག་ཐེངས་གསུམ་བཅའ་མར་གཏོགས་དོ་ཟེར་ཞུ་ནི། མ་གཞི་གི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ལྕོགས་གྲུབ་ཡོད་མི་ཅིག་ལུ་ར་ཏེ་ཚོགས་རྒྱན་འདི་གནང་དགོ། མི་སྡེ་ལུ་ཕན་ཐོགས་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་རུང་ད་གཞི་དང་འཁྲིལ་ཏེ་གིས་སྦེ་རྩོད་བསྡུར་གྱི་ལས་རིམ་ཨིནམ་ལས་བརྟེན་ཏེ་གིས་སྦེ་ང་ར་གི་ཚོགས་རྒྱན་འདི་ག་ར་ལྕོགས་གྲུབ་ཡོད་དེ་གིས་ར་འབད་རུང་འདི་ལུ་ར་བཙུགས་གནང་དགོ་ཟེར་ཞུ་ནི། ཏེ་ལྷག་མི་མི་ལུ་བལྟ་ཡ་རེ་ཟེར་སླབ་དོ་བཟུམ་སྦེ་གི་ང་ར་གི་མ་གཞི་གི་ ཚོགས་རྒྱན་འདི་ལྷང་དགོཔ་སྦེ་ཨིན། ཨིན་དེ་གིས་ར་འབད་རུང་ཏེ་དེང་སང་འདི་གི་འགྱུར་བ་དང་བསྟུན་ཏེ་གིས་ལུང་པ་ལུ་ཕན་ཐོགས་པའི་གི་གནས་སྟངས་ཅིག་འདེམས་ངོ་སྒྲིང་སྒྲི་ཅིག་ར་དགོ་ཟེར་ཞུ་ནི། ཨ་ནི་འབད་རུང་དེ་ལས་འདི་གི་དམིགས་བསལ་ང་ར་གི་ཁ་ཐུག་ལས་ད་རིས་ནཱ་བྱོན་གནང་མི་ཡོངས་ལུ་ད་ལྷག་པར་དུ་རྫོང་ཁག་20གི་མི་སེར་ཡོངས་དེ་ལས་ཕྱི་ཁ་ལས་ཕར་བཞུགས་མི་གི་མི་སེར་ཡོངས་གདོང་དེབ་ལས་ཕར་གཟིགས་མི་ཡོངས་ལུ་ད་ང་ར་གི་ཁ་ཐུག་ལས་ཏེ་བཀའ་དྲིན་བསམ་གྱིས་མི་ཁྱབ་པ་ཡོད། དེ་ལུ་གོ་སྐབས་གནང་བ་ཅིན་ང་ར་གིས་ཁོང་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཏེ་ཁས་བླངས་འདི་ང་ར་ལས་ཕུལ་དོ། ཏེ་མ་གཞི་གི་མ་འོངས་ལུ་ག་དེ་སྦེ་འགྱོ་ནི་གི་སྲིད་ཨིན་དེ་གིས་ར་འབད་རུང་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ཏེ་སྨོན་ལམ་གང་བཏབ་ཀྱི་ཐོག་ལས་སྦེ་མོ་བཏབ་རྩིས་བཏབ་ལེགས་ཤོམ་སྦེ་གནང་སྟེ་གིས་ཚོགས་རྒྱན་གནང་འོང་མནོ་བའི་གི་རེ་བ་དང་སྨོན་ལམ་བསོད་ནམས་བསྟན་འཛིན་ང་ར་གི་ཁ་ཐུག་ལས་ཏེ་གཡང་རྩེ་གི་མི་སེར་བསོད་བདེ་ཡོད་མི་མི་སེར་ཡོངས་ལུ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། གོ་སྐབས་འདི་ཨང་གྲངས་གསུམ་པ་བསོད་ནམས་ཚེ་རིང་ལུ་ལགས། མ་པ་ད་དུས་ཚོད་འདི་སྐར་མ་གཉིས་གཉིས་ད་ང་བཅས་འདྲ་མཉམ་སྦེ་ར་ཕུལ། ཨིན་རུང་དུས་ཚོད་ཀྱི་ཧེ་མ་ལས་སོང་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ད་ནཱ་བུ་གི་ཐུགས་འདོད་ཨིན་ལགས། ལགས་སོ་ལགས། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ང་གིས་ཚོགས་སྡེ་བཙག་འཐུ་ནང་ལུ་བཅའ་མར་གཏོགས་དགོ་མི་དོན་དག་འདི་ཡང་ཚོགས་སྡེ་ནང་ལུ་ཧེ་མ་འདས་པའི་གི་འཐུས་མི་ཚུ་གི་ལཱ་ཁག་འབད་མི་འདི་འབད་སྡོད་ནི་ཟེར་མནོ་སྟེ་གིས་ཐོནམ་མེན་པར་ཞིན་ན་ང་བཅས་ར་དཔལ་འབྱོར་གོང་འཕེལ་དང་གཞུང་སྐྱོང་ལེགས་སྒྱུར་འདི་ཚུ་གི་དོན་ལུ་ང་གིས་ཐབས་ལམ་གསརཔ་ཅིག་གྲོས་འབུལ་ཕུལ་ནི་ཟེར་མནོ་སྟེ་གིས་ཏེ་ཐོནམ་ཨིན་ཟེར་ང་ད་ཅི་ཞུ་ཡི། ཏེ་ད་རེས་ང་བཅས་ར་འབྲུག་མངའ་བདག་གི་བུ་ཞབས་ལས་གཞུང་སྐྱོང་ལེགས་སྒྱུར་གྱི་མཛད་རྣམ་ཨིན་པས། དེ་ལུ་རྗེས་སུ་ཡི་རང་དང་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་མི་སེར་གྱི་ཧོངས་ཏོ་ལས་འབད་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཁས་བླངས་ཡོད་ཟེར་ཞུ་ནི། ཏེ་གཞུང་སྐྱོང་ལེགས་སྒྱུར་འདི་ཡུན་བརྟན་སྦེ་གནས་དགོ་པ་ཅིན་གཞི་འདི་ཁྲིམས་ལུ་བཞག་དགོ་ཟེར་ཞུ་ནི། ཧེ་མ་ང་པུ་ལིསི་ནང་སྡོདཔ་ད་ལུ་པུ་ལིསི་གི་བཅའ་ཁྲིམས། བསྟན་སྲུང་དམག་སྡེ་གི་བཅའ་ཁྲིམས། དེ་ལས་བཙག་འཐུ་གི་སྲུང་སྐྱོབ་ཀྱི་བཅའ་ཁྲིམས་འདི་ཚུ་ང་གིས་སོ་སོ་གི་ཉམས་མྱོང་ཡོད་ཟེར་ཞུ་ནི། ཏེ་ཡར་ཚོགས་སྡེ་ནང་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་གཞུང་གི་ག་ཅི་ལོ་ཁྲིམས་གསརཔ་བཟོ་ནི་འཕྲི་སྣོན་རྐྱབ་ནི་གི་བསྒྱུར་བཅོས་འབད་ནི་གི་དེ་ལས་གཞུང་གི་མཛད་བྱ་ཚུ་བསྐྱར་ཞིབ་འབད་དེ་གིས་སྤྱིར་ང་བཅས་རྒྱལ་ཁབ་ཀྱི་མི་སེར་དང་སྒོས་སུ་བཀྲ་ཤིས་གཡང་རྩེ་གི་མི་སེར་ཚུ་ལུ་ཞབས་ཏོག་ཞུ་ནི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གོ་སྐབས་འདི་ཨང་གྲངས་བཞི་པ་ངག་དབང་བཀྲ་ཤིས་ལུ་ལགས། ལགས། ད་རེས་འདི་བཟུམ་གྱི་ཏེ་མི་མང་རྩོད་བསྡུར་གྱི་ལས་རིམ་ནང་གོ་སྐབས་བཟང་པོ་ཐོབ་མ་ཚད་ཞུ་སའི་ས་ཁོངས་ཡང་འདི་ནང་ལས་འདི་ནང་ར་འབདཝ་ལས་ང་ར་གིས་ཁག་ཆེ་བའི་གི་གཏམ་ཡང་བསྐྱར་ཟེར་དོ་བཟུམ་སྦེ་ཁག་ཆེ་བའི་གཏམ་དག་པ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་རའི་བཀྲ་ཤིས་གཡང་རྩེ་གི་རྒེད་འོག་བརྒྱད་ཀྱི་མི་སེར་ཆེ་འབྲིང་ཆུང་གསུམ་ཡོངས་ཀྱིས་ཏེ་ང་བཅས་འདེམས་ངོ་ལྔ་ཡི་གྲས་ལས་གཅིག་བཙག་འཐུ་གྲུབ་སྟེ་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཏེ་བཏང་ནི་ཨིནམ་ལས་ད་གལ་སྲིད་ང་ལུ་བློ་གཏད་ཡིད་ཆེས་བསྐྱེད་དེ་ཏེ་གདམ་འཐུ་གནངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་དམིགས་ཡུལ་གཙོ་བོ་བཅའ་ཡིག་དང་བཅའ་ཁྲིམས་གསར་བཞེངས་དང་འཕྲི་སྣོན་སྲིད་བྱུས་བསྐྱར་ཞིབ་དང་འབྲེལ་བའི་ཏེ་གཙོ་རིམ་ཅན་གྱི་འགན་འཁྲི་ཚུ་ག་དེ་དྲག་དྲག་འཐུས་ཤོར་མེད་པར་མཛད། ཏེ་ད་རེས་རྒྱལ་ཁབ་ནང་གཞི་བསྒྱུར་གྱི་ལས་རིམ་ལེ་ཤ་ཅིག་འོང་པའི་སྐབས་ལུ་ཡང་ཏེ་ང་རའི་ཁ་ཐུག་ལས་ཕྱག་ག་དེ་དྲག་དྲག་ཞུ་ནི་དང་ལྷག་པར་དུ་ཏེ་ང་བཅས་རའི་བཀྲ་ཤིས་གཡང་རྩེ་གི་མི་སྡེ་མི་སེར་ཡོངས་དོན་ལུ་མ་འོངས་གོང་འཕེལ་གྱི་ལས་རིམ་དང་ཏེ་འཕྲལ་གྱི་མི་སེར་གྱི་སྟབས་བདེཝ་མ་བདེཝ་ཚུ་ཏེ་དཀའ་ངལ་ག་བཟུམ་ཐོན་རུང་ཆ་རོགས་ག་དེ་དྲག་དྲག་ཏེ་ཁྱིམ་ཚང་གཅིག་གི་ཏེ་བཟའ་ཚང་བཟུམ་ཅིག་གི་འདུ་ཤེས་བསྐྱེད་དེ་ཏེ་ང་གིས་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་ཕུལཝ་ད་གཅིག་ཁར་ཏེ་མཇུག་ར། ལགས། ད་དུས་ཚོད་འདི་ཨ་ནེམ་ཅིག་སྦེ་དུས་ཚོད་འདུག་ལགས། ལགས། མཇུག་ར་ཏེ་ད་ང་བཅས་མི་དབང་མངའ་བདག་ཡབ་མེས་སྲས་གསུམ་དང་ཏེ་སྐུ་འཁོར་ལྷན་རྒྱས་ཀྱི་སྐུ་ཚེ་ལུ་བར་ཆད་མེད་པར་ཏེ་རྟག་པར་ཏེ་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་མི་སེར་གྱི་ཏེ་སྐྱིད་སྡུག་གི་ཕམ་སྦེ་བཞུགས་བཅུག་ཟེར་བའི་སྨོན་ལམ་ཕུལཝ་ད་གཅིག་ཁར་ཏེ་ད་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་འོག་ལུ་ཏེ་ད་གྲྭ་ཚང་འཕགས་པའི་དགེ་འདུན་གྱིས་ཡང་ཏེ་ང་བཅས་རྒྱལ་ཁབ་ཀྱི་ཞི་བདེ་གི་དོན་ལུ་ཏེ་སྐུ་རིམ་འདི་སྦེ་གནང་སྟེ་ཡོད་མི་འདི་ལུ་ཏེ་འདེམས་ངོ་ང་རའི་ཁ་ཐུག་ལས་ཏེ་ནཱ་ལས་ཕར་ད་ཡང་ཏེ་དེ་སྦེ་སྐུ་རིམ་འདི་ཚུ་གནང་སྟེ་ཏེ་རྐྱེན་དང་བར་ཆད་ག་ནི་ཡང་མེད་པར་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་བཅུག་ཟེར་བའི་སྨོན་ལམ་དང་གཅིག་ཁར་ཏེ་གསན་གནང་མི་དང་སྙན་གསན་གནང་མི་ག་ར་ལུ་ངེའི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་གོ་སྐབས་འདི་ཨང་གྲངས་ལྔ་པ་སྐྱིད་པ་དབང་ཕྱུག་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ཆོས་ཡོན་ཏན་ལྷབ་སྦྱང་འབད་བའི་དུས་ནམ་འདི་ལུ་འཇིག་རྟེན་གྱི་ལཱ་དང་བྱ་བ་ཚུ་ཡང་མི་སེར་གཅིག་ཁར་འབད་ཡི་ལགས། གཉིས་པ་སྒྲིག་གཡོག་ཡང་ཤར་ཕྱོགས་རྫོང་ཁག་ནང་ཕྱག་ཞུ་ཡི། གསུམ་པ་གནས་ཡུན་བཅུ་ཕྲག་གཉིས་ས་གནས་གཞུང་གཅིག་ཁར་འབྲེལ་གཏོགས་དང་མཉམ་འབྲེལ་ ཐོག་ལས་ཕྱག་ཞུ་ཡི་ཟེར་ཞུ་ནི། རང་ཉམས་མྱོང་ཅན་གྱི་མི་ངོམ་གྱིས་འཐུས་ཤོར་གང་དེ་ནམ་ར་འབད་རུང་གདོང་བཟང་སྟེ་ལྷག་བསམ་རྣམ་དག་སྒོ་ལས་དང་དད་དམ་ལྷོད་མེད་ཀྱི་སྒོ་ལས་འབྲུག་རྩ་བ་གསུམ་ལུ་འཕྲོ་མཐུད་ཕྱག་ཞུ་ནི་གི་དོན་ལུ་བཀྲ་ཤིས་གཡང་རྩེ་བསོད་ནམས་ཅན་གྱི་མི་སེར་ག་ར་གིས་ཉམ་ཆུང་རང་ལུ་ཚོགས་ཀྱི་རྒྱབ་སྐྱོར་གནང་སྟེ་བཙག་འཐུ་གྲུབ་ནི་གི་རེ་བ་སྨོན་ལམ་ཕུལ་ཨིན་ཟེར་ཞུ་ནི་སྦེ་ལགས་སོ་ལགས། ལགས། དུས་ཚོད་ཡོད་ལགས། ད་ཨ་ནེམ་ཅིག་སྦེ་མཇུག་བསྡུ་བ་ཅིན། ལགས། བཀའ་དྲིན་ཆེ། ད་དུས་ཚོད་ཡོད་ཨིན་རུང་ད་བཅུད་བསྡུ་ཙམ་ཅིག་སྦེ་གསུང་གནངམ་ཨིན་པས་ལགས། ལགས། ད་ད་རིས་ང་བཅས་ཀྱི་ལས་རིམ་གྱི་ཏེ་བཀོད་ཁྱབ་འདི་འདྲཝ་ཅིག་འབད་བ་ཅིན་ད་ཨ་ནེམ་ཅིག་སྦེ་སྐོར་ཐེངས་གསུམ་ཆ་ར་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ཨ་ནེ་སྦེ་འབདཝ་ད་ལུ་ད་རིས་ཏེ་ནཱ་ལུ་བཅའ་མར་གཏོགས་མི་གི་རྩོད་འགྲན་འབད་མི་གི་འདེམས་ངོ་ཚུ་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་བཞིན་དུ་སྒྲིག་གཞི་ལམ་ལུགས་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་མཛད། ཏེ་ལན་དང་འདི་ཚུ་ཡང་ང་བཅས་ཀྱིས་ཞུ་བཞིན་དུ་ཐད་ཀར་དུ་གསུངས་སྦེ་ཏེ་རྒྱབ་སྐྱོར་གང་དྲག་མཛད་གནང་མི་འདི་ལུ་ཏེ་ནཱ་ང་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་རིས་ང་བཅས་ཕུལ་ས་གི་ས་གོ་འདི་བཀྲ་ཤིས་གཡང་རྩེ་ལུ་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་རྫོང་བདག་གིས་གཙོས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་འདི་ཚུ་ཏེ་གནམ་མེད་ས་མེད་ཏེ་ག་ཅི་བ་ཏེ་ཁྱད་དུ་འཕགས་སྦེ་ར་མཛད་གནང་སྟེ་གིས་སྦེ་ཡོད། ཏེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་ད་རིས་འགོ་འདྲེན་འཐབ་རྩོད་ཀྱི་ས་གོ་འདི་མེ་གླིང་སློབ་གྲྭ་ལྟེ་བ་ནང་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་དབུ་འཛིན་གྱིས་དབུ་གཙོས་ཏེ་གིས་སྦེ་སློབ་དཔོན་དང་དེ་བཟུམ་སྦེ་ར་ཏེ་སློབ་ཕྲུག་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ནཱ་ལུ་འབད་དགོཔ་བཅའ་དགོཔ་ག་ཅི་ཡོད་ཟེར་ཏེ་གིས་སྦེ་ཏེ་ག་ཅི་ར་འབད་དེ་འབད་ཟེར་བཅུག་རུང་མཐུན་རྐྱེན་ག་ཅི་ར་འབད་དེ་འབད་ཟེར་བཅུག་རུང་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་མི་འདི་ལུ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ནཱ་ཉེན་སྲུང་འདི་ཁག་ཆེ། ཉེན་སྲུང་འདི་མཛད་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ཁྲིམས་སྲུང་སྡེ་ཚན་གྱི་ཁ་ཐུག་ལས་འབད་ཞིནམ་ད་ལུ་གཙོ་འཛིན་གྱིས་གཙོས་ཏེ་གིས་སྦེ་སྡེ་ཚན་གྱི་ཁ་ཐུག་ལས་དེ་ནང་ལུ་རྒྱབ་སྐྱོར་གང་དྲག་མཛད་གནང་སྟེ་གིས་སྦེ་ཡོད། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཏེ་ད་ང་བཅས་ར་གློག་མེ་འདི་ཡུན་བརྟན་སྦེ་སྡོད་དགོ་པས། དེ་གི་དོན་ལུ་ཏེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་གང་དྲག་མཛད་དེ་གིས་སྦེ་ཡོད། དེ་ལས་བཙག་འཐུ་གི་ཏེ་ངོས་ལེན་འགོ་དཔོན་དང་ཏེ་བཙག་འཐུ་འགོ་དཔོན་ཨིན་མས། ཏེ་དེ་བཟུམ་སྦེ་ར་དེ་ནང་ལུ་འབྲེལ་གཏོགས་ཡོད་པའི་གི་བཙག་འཐུ་ལྷན་ཚོགས་ཀྱི་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ད་སྟབས་བདེ་ཏོག་ཏོ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་སྟབས་བདེ་ཏོག་ཏོ་བཟོ་གནང་སྟེ་གིས་སྦེ་ཡོད། དེ་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་རྒྱུན་ཁག་ཆེ་ལགས། རྒྱུན་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་མིང་བསྒྱུར་བཅོས་འབད་དེ་གིས་སྦེ་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་ཟེར་ཧེ་མ་འབད་བ་ཅིན་DIT ཟེར་མི་འདི་ད་རིས་ཏེ་འབྲུག་གཞུང་འཕྲུལ་རིག་ལས་སྡེ་ཟེར་ཏེ་གིས་སྦེ་མིང་བསྒྱུར་བཅོས་འབད་དེ་གིས་སྦེ་འདུག། ཏེ་དེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་ཏེ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། དེ་ལུ་བཀའ་དྲིན་ཆེ་ལགས། ད་ད་རིས་དུས་ཚོད་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་སྦེ་སྤྱིར་བཏང་ང་བཅས་ཀྱི་རྩོད་བསྡུར་གྱི་ལས་རིམ་འདི་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་རྐྱངམ་གཅིག་གིས་སྦེ་ཏེ་དེ་སྦེ་བཟོ་བཟོཝ་རྩ་བ་ལས་ར་མེན་ཟེར་ཞུ་ནི། ཏེ་འདི་ག་ར་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཟོ་ཞིནམ་ད་ལུ་ཏེ་དེ་ནང་ལས་འབད་དགོཔ་བཅའ་དགོ་པའི་གི་རིམ་པ་ཚུ་མཉམ་འབྲེལ་འབད་དེ་གིས་སྦེ་བཟོ་སྟེ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ལྕོགས་གྲུབ་སྟོན་དགོ། ལྕོགས་གྲུབ་སྟོན་པའི་གི་ནམ་དུས་འདི་ལུ་མ་བཏུབ་འདྲཝ་ཅིག་འབད་བ་ཅིན་མི་བཏུབ་པས་ར་ཟེར་ཞུ་དགོ་ལགས། དེ་ལས་དེ་བཟུམ་སྦེ་ར་དོན་ཚན་ལས་འགལཝ་འདྲཝ་ཅིག་འབད་བ་ཅིན་འགལ་བས་ཟེར་ར་ཞུ་དགོ་ལགས། ལན་མ་ཕོགཔ་འདྲཝ་ཅིག་འབད་བ་ཅིན་མ་ཕོག་ཟེར་ར་ཞུ་དགོ་མི་འདི་ང་བཅས་ཀྱི་འགན་ཁུར་ཨིན་ལགས། ད་ཨ་ནི་མ་ཕོག་ག་ཨིནམ་སྦེ་ཏེ་གསུང་ཞུ་བཅུགཔ་འདྲཝ་ཅིག་འབད་བ་ཅིན་གདམ་ཁ་ག་དེ་སྦེ་མཛད་ནི་ལགས། དེ་གི་གདམ་ཁ་ག་དེ་སྦེ་སྤྲོད་ནི་ལགས། ཨ་ནི་ལུ་དམིགས་ཏེ་གིས་སྦེ་ང་བཅས་དམིགས་བསལ་གྱིས་ཏེ་ནཱ་ལས་སྦུག་ནཱ་ལས་ཕར་བར་འཛུལ་འབད་དེ་གིས་སྦེ་ཞུ་དགོ་མི་གི་གནས་སྟངས་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ད་ནངས་པ་ང་བཅས་ཀྱི་ལས་རིམ་འདི་ཏེ་རྩི་རང་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། གནངས་ཚེ་ནངས་པ་སློབ་དཔོན་འཆི་མེད་ཀྱིས་རྩི་རང་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ཏེ་གནངས་ཚེ་སློབ་དཔོན་ཚེ་རིང་རྡོ་རྗེ་གི་ཁ་ཐུག་ལས་འབད་ཞིནམ་ད་ལུ་མགར་ས་ལས་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་ཨ་ནི་འབད་ཞིནམ་ད་ལུ་ད་ལྟོ་ཚུན་ཚོད་ལྕོགས་གྲུབ་སྟོན་ཏེ་གིས་སྦེ་རང་མོས་དང་རྣམ་དག་ཟེར་ཏེ་ཚོགས་རྒྱན་འདི་བློ་གཏད་དང་འདི་བརྟན་ཐབས་ཀྱི་དོན་ལུ་བཙུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཕུལ་དོ། ཕུལཝ་ད་གཅིག་ཁར་ལུ་ལས་རིམ་དེ་སྦེ་གཟིགས་ཏེ་གིས་སྦེ་ར་ཡོད། ཏེ་ནཱ་ལས་ཕར་ར་འབད་དེ་འབད་ཟེར་བཅུག་རུང་ཏེ་ད་ཡོདཔ་ཅིག་དེའི་ནང་དོ་ཉིད་ལས་ད་རིས་ང་བཅས་ར་ད་འགྲེམས་ཐོག་ཚོགས་རྒྱན་བཏང་མི་ཚུ་གི་དོན་ལུ་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་ཚུ་འབད་འབདཝ་ད་དུས་ཚོད་ལྕོགས་གྲུབ་ག་ལུ་འདུག་ག་ག་དེ་སྦེ་ཨིན་ན་ཏེ་དེ་ཚུ་གནང་སྟེ་གིས་སྦེ་ཡོད་ཟེར་བའི་ལོ་རྒྱུས་གོ་ཡི། གོཝ་ལས་བརྟེན་ཏེ་གིས་སྦེ་ཁེ་ཕན་ནི་འབྱུང་དོ་ཡོདཔ་མས་མནོ་བའི་གི་ཚོར་སྣང་དེ་སྦེ་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཏེ་ལས་རིམ་གཟིགས་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ལགས།